ལགས་སོ། ཏེ་ལས་རིམ་གཟིགས་མི་ཡོངས་ལུ་ཏེ་བསོད་ནམས་སྟོབས་ཀྱིས་ངེའི་ཁ་ཐུག་ལས་ག་ཅི་ཏེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ་ལགས། ད་ང་བཅས་ར་འབྲུག་མི་ཡོངས་ཀྱིས་མ་མཁྱེནམ་དང་མ་གཟིགསཔ་ཅིག་ག་ནི་མེད་ཞུ་ནི་ལགས། ད་ང་བཅས་ར་གི་འབྲུག་གི་རྒྱང་བསྒྲགས་ཀྱི་ཁ་ཐུག་ལས་སྦེ་ཏེ་གཙོ་འཛིན་ཚུ་གིས་འབདཝ་ད་གི་མི་མང་རྩེད་འགྲན་འདི་ཡང་ཏེ་འབྲུག་གི་བཙག་འཐུ་ལྷན་ཚོགས་ཀྱིས་འགོ་འདྲེན་འཐབ་སྟེ་སྦེ་འདི་ཡང་ཕུལ་ཚར་ཡི། དེ་དང་འདྲཝ་སྦེ་ར་དེ་གི་ཤུལ་ཤུལ་ར་ཏེ་ད་རྫོང་ཁག་གི་ཏེ་འདེམས་ཁོངས་ཚུ་གི་བར་ན་གི་ཏེ་ངོ་ཚབ་ཚུ་གི་བར་ན་གི་ད་འདེམས་ཁོངས་ཀྱི་འགྲན་བསྡུར་ཟེར་ཏེ་དེ་སྦེ་གི་ལས་རིམ་ཚུ་འགོ་བཙུགས་ཏེ་གི་སྦེ་ད་དེ་ཡང་རྒྱང་བསྒྲགས་ཞུ་སྟེ་འགོ་བཙུགས་ཏེ་གི་སྦེ་ཞུ་ནི་ལགས། དེ་ང་བཅས་ཀྱིས་ད་མི་མང་ལུ་ཡང་བསྐྱར་ད་དྲན་གསོ་བཟུམ་ཅིག་སྦེ་ཞུ་དགོ་ནི་མས། དེ་སྦེ་ལས་རིམ་འགོ་འདྲེན་འཐབ་དགོ་མི་འདི་ཧེ་མ་སྦེ་འབད་བ་ཅིན་སྤྱིར་བཏང་གི་ག་ར་གིས་མཁྱེན་ལགས། འགོ་ཐོག་བཙག་འཐུ་འདི་ནང་ལུ་ད་ཚོགས་པའི་གི་གཙོ་འཛིན་དེ་ལས་གཙོ་འཛིན་འོགམ་གི་ཏེ་ཨ་ནི་གི་མི་མང་རྩེད་འགྲན་གཉིས་ལས་བརྒལ་མེད་ཞུ་ནི་ལགས། ཏེ་ཨིན་ཏེ་ར་འབད་རུང་དུས་ཅི་གི་སྦེ་འབདཝ་ད་ལུ་ང་བཅས་ར་གི་རྒྱང་བསྒྲགས་ཀྱི་ཁ་ཐུག་ལས་སྦེ་འགོ་འདྲེན་འཐབ་སྟེ་གི་སྦེ་ཁག་ཆེ་ཤོས་འདི་ག་ཅི་སྨོ་ཟེར་བ་ཅིན་ཏེ་མི་སེར་ཚུ་གིས་མཁྱེན་དགོཔ་འདི་ཚོགས་པའི་གི་ལྟ་བ་མཁྱེན་དགོཔ་འདི་ཁག་ཆེ་ཟེར་ལགས། ཚོགས་པའི་གི་གཙོ་འཛིན་ཡང་ཁག་ཆེ་ཟེར། དེ་གི་ནང་ལས་ཁག་ཆེ་ཤོས་འདི་ཏེ་ཚོགས་པའི་གི་ངོ་ཚབ་འདེམས་ངོ་ཚུ་ག་དེ་སྦེ་ཨིན་ན་ཁག་ཆེ་ཟེར་མནོ་སྟེ་གི་སྦེ་ཏེ་ང་བཅས་ཀྱིས་འགོ་འདྲེན་འཐབ་སྟེ་གི་སྦེ་འབདཝ་ད་ལུ་འབྲུག་གི་བཙག་འཐུ་ལྷན་ཚོགས་ཁ་ཐུག་ལས་རྒྱབ་སྐྱོར་གནང་སྟེ་གི་སྦེ་ཏེ་ང་བཅས་ཀྱི་ལས་རིམ་འདི་དེ་སྦེ་ཏེ་འགོ་བཙུགས་ཚུགས་མི་འདི་ལུ་ཏེ་འབྲུག་གི་བཙག་འཐུ་ལྷན་ཚོགས་ལུ་ཡང་ག་ཅི་བཀའ་དྲིན་ཆེ་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ང་བཅས་ཀྱི་དམིགས་ཡུལ་ངོ་མ་འདི་ཡང་ད་ང་བཅས་ར་གི་བཙག་འཐུ་འདི་རང་མོས་དང་རྣམ་དག་དྭངས་གསལ་གྱི་ཐོག་ལས་ཏེ་ལེགས་ཤོམ་སྦེ་ཏེ་མི་སེར་ཚུ་གིས་ལེགས་ཤོམ་སྦེ་མཁྱེན་ཏེ་གི་སྦེ་ཏེ་བཙག་འཐུ་གི་བྱ་རིམ་འདི་ལེགས་ཤོམ་འགྱོ་བཅུག་སྟེ་གི་དམིགས་གཏད་འབྲུག་མི་ཡོངས་ཀྱིས་ཡང་དེ་སྦེ་ཨིན། དེ་གི་ནང་ལས་ཡང་ཏེ་འབྲུག་གི་བཙག་འཐུ་ལྷན་ཚོགས་ཀྱི་ཡང་ཏེ་དམིགས་གཏད་འདི་ཡང་དེ་ཨིན་མས། དེ་གི་ནང་ལས་ཡང་ཏེ་ང་བཅས་ར་ཏེ་སྤྱི་འཐུས་དམ་པ་མི་དབང་མངའ་བདག་རིན་པོ་ཆེ་གི་ཐུགས་བཞེད་ཏེ་དེ་ཨིན་པ་ལས་བརྟེན་ཏེ་གི་སྦེ་ཏེ་ང་བཅས་ཀྱིས་ལས་རིམ་འདི་དེ་སྦེ་འགོ་འདྲེན་འཐབ་དོ་ཞུ་ནི་ལགས། ད་སྒྲིག་གཞི་གི་སྐོར་ལས་འདི་ད་ལས་རིམ་དངོས་གཞི་མ་ཕུལ་ཧེ་མ་ལུ་ནཱ་མཇལ་མི་གི་ངོ་ཚབ་བཞི་ཆ་ར་ལུ་ཏེ་དེ་བཟུམ་སྦེ་ར་ནཱ་སྐུ་མགྲོན་ལས་བརྩིས་ཏེ་གི་སྦེ་རྒྱབ་སྐྱོར་པ་ག་ར་ལུ་ང་བཅས་ཀྱིས་ཧིང་སངས་ས་སྦེ་ར་ཞུ་སྟེ་གི་སྦེ་ཡོད་ཞུ་ནི་ལགས། ཨ་ནི་འབད་རུང་ཏེ་འདི་སྦེ་དུས་ཚོད་འཕྲོ་བརླག་མ་བཏངམ་འབད་ཞིནམ་ལས་ད་ང་བཅས་ཀྱི་ལས་རིམ་ངོ་མ་འདི་དེ་སྦེ་འགོ་བཙུགས་གེ་ཞུ་ནི་ལགས། དེ་བཟུམ་ཅིག་ཁག་ཆེ་ཤོས་ཅིག་འདི་ད་ང་བཅས་ཀྱིས་ནཱ་ལས་རིམ་དེ་སྦེ་འགོ་འདྲེན་འཐབ་འབདཝ་ད་ལུ་ལ་ལུ་གི་ཐུགས་ཀྱི་དོགས་པ་ཅིག་འོང་དོ་མས་ལགས། ང་བཅས་ཀྱི་ལས་རིམ་འདི་ཚུ་དེ་སྦེ་རྒྱང་བསྒྲགས་ཞུ་མི་འདི་ཡང་རྒྱང་བསྒྲགས་ཞུཝ་ད་ལུ་ད་འདེམས་ཁོངས་ག་གིས་འདི་ཧེ་མ་ཚུདཔ་ཨིན་ན་ཆུ་ཚོད་5གིས་ཚུདཔ་ཨིན་ན་ལ་ལུ་ཆུ་ཚོད་7གྱི་ནང་ཚུདཔ་ཨིན་ན་ལ་ལུ་9གི་ནང་ཚུདཔ་ཨིན་ན་འདི་ཚུ་ག་ར་ཚོགས་པ་བཞི་ཆ་ར་གིས་ཡོངས་ཁྱབ་འབྲུག་ཆེན་འདི་ཚུ་གིས་ཡར་ལས་ཁ་ཤས་བདམས་ཐུབ་པའི་འདི་གིས་སྦེ་བཟོ་བཟོཝ་ཨིན་ཞུ་ནི་ལགས། འབྲུག་རྒྱང་བསྒྲགས་ཀྱིས་བཟོ་བཟོཝ་རྩ་དང་སྤུ་ལས་ར་མེན་ཞུ་དོ་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་འདི་ཡང་ཐུགས་ཁར་བསྣམས་ཏེ་གིས་སྦེ་བཀའ་དྲིན་བསྐྱང་གནང་ཟེར་ལགས། འདི་དྭངས་གསལ་གྱི་ཐོག་ལས་ར་ཏེ་ཚོགས་པ་གི་ཡོངས་ཁྱབ་འབྲུག་ཆེན་འདི་ཚུ་གིས་ཁ་ཤས་བདམས་ཐུབ་པའི་འདི་གིས་སྦེ་ཧིང་སངས་ས་སྦེ་འདི་གིས་སྦེ་ར་ཁ་ཤས་དང་འཁྲིལ་གེ་ཡང་ལ་ལུ་ཆུ་ཚོད་5ནང་ཨིན་མས། ལ་ལུ་7ནང་ཨིན་མས། ལ་ལུ་9ནང་ཨིན་མས་ཞུ་ནི་ལགས། འདི་མཁྱེན་དགོཔ་འདི་ཁག་ཆེ་ཞུ་ནི་ལགས། ལགས། ད་ནཱ་ལས་མར་ལུ་ད་ང་ལུ་འགན་ཁུར་ཁག་ཆེ་ཤོས་ཅིག་འདི་ད་ཚོགས་པ་གི་ཏེ་ངོ་ཚབ་བཞི་ཆ་ར་གི་ཏེ་ངོ་སྤྲོད་ཤེས་ཚད་ཉམས་མྱོང་འདི་ཞུ་ནི་གི་གོ་སྐབས་འདི་ང་ལུ་གནང་སྟེ་གིས་སྦེ་ཨ་ནི་འབདཝ་ལས་བརྟེན་ད་ང་གིས་ངོ་སྤྲོད་ལས་འགོ་བཙུགས་གེ་ཞུ་ནི་ལགས། ད་ཁ་ཅིག་གདམ་འཐུ་དང་འཁྲིལ་ཏེ་གིས་འབདཝ་ད་ལུ་ད་དེ་ཐང་གི་ནང་ལུ་ད་དང་པ་འདི་ཏེ་མི་སེར་དམངས་གཙོ་ཚོགས་པ་གི་ཏེ་ངོ་ཚབ་ཏེ་ནོར་བུ་དར་ལམ་ཨིན་མས་ཞུ་ནི་ལགས། ད་ཁོ་གི་ཤེས་ཚད་ཀྱི་དབང་དུ་བཏང་སྟེ་འབད་བ་ཅིན་ཏེ་ཚོང་འབྲེལ་གྱི་བདག་སྐྱོང་གི་ནང་ལུ་ཏེ་གཙུག་ལག་གོང་མ་གི་ཤེས་ཡོན་འདི་དེ་སྦེ་སྦྱངས་ཏེ་གིས་སྦེ་འདུག་ཞུ་ནི་ལགས། དེ་ལས་ལཱ་གཡོག་གི་ཉམས་མྱོང་དང་གོ་སྐབས་འདི་འབད་བ་ཅིན་ཏེ་མཇུག་ར་ཏེ་སྤྱི་ཚོགས་ཀྱི་ཏེ་འཐུས་མི་ཅིག་སྦེ་ཕྱག་ཞུ་སྟེ་གིས་སྦེ་ད་རེས་ལོག་སྟེ་གིས་སྦེ་ར་ད་ནཱ་ལུ་ད་རྩི་རང་གསེར་གྱི་ཐང་རྩི་རང་ཏེ་གི་ནང་ལས་ཏེ་ངོ་ཚབ་སྦེ་འཐོན་ཏེ་གིས་སྦེ་འདུག་ཞུ་ནི་ལགས། དེ་ལས་གཉིས་པ་འདི་གི་ཐད་ཁར་འབདཝ་ད་ལུ་འབྲུག་ཀུན་མཉམ་ཚོགས་པ་གི་ངོ་ཚབ་ཨིན་མས། ཌམ་བར་ཀུ་མར་གིམ་རི་ཨིན་མས་ཞུ་ནི་ལགས། ད་ཤེས་ཚད་ཀྱི་དབང་དུ་བཏང་སྟེ་འབད་བ་ཅིན་ཏེ་བརྡ་དོན་དང་བརྡ་བརྒྱུད་ཀྱི་ནང་ལུ་ཏེ་གཙུག་ལག་གོང་མ་གི་ཤེས་ཚད་སྦྱངས་ཏེ་གིས་སྦེ་འདུག་ཞུ་ནི། ད་རེས་ལཱ་གི་ཉམས་མྱོང་གི་དབང་དུ་བཏང་འབད་བ་ཅིན་འབྲུག་གི་རྒྱང་བསྒྲགས་ལས་འཛིན་གྱི་ནང་ལུ་ཏེ་རྩོམ་སྒྲིག་གི་འགོ་དཔོན་ཏེ་འགོམ་ཅིག་སྦེ་ཕྱག་ཞུ་སྟེ་གིས་སྦེ་ཏེ་ད་རེས་ཏེ་འབྲུག་ཀུན་མཉམ་ཚོགས་པ་གི་ངོ་ཚབ་སྦེ་འཐོན་ཏེ་གིས་སྦེ་འདུག་ཞུ་ནི་ལགས། དེ་ལས་གསུམ་པ་གི་ཐད་ཁར་འབད་བ་ཅིན་འབྲུག་མཉམ་རུབ་ཚོགས་པ་གི་ཏེ་ངོ་ཚབ་ཨིན་པས། ཏེ་འདི་ངོ་ཚབ་འདི་གི་མིང་འདི་འབད་བ་ཅིན་གར་ཇ་མན་རའི་ཨིན་མས་ཞུ་ནི་ལགས། དེ་ལས་ཤེས་ཚད་ཀྱི་དབང་དུ་བཏང་སྟེ་འབད་བ་ཅིན་བརྡ་དོན་འཕྲུལ་རིག་གི་ནང་ལུ་ཏེ་མཐོ་རིམ་ཤེས་ཚད་དེ་སྦེ་སྦྱངས་ཏེ་གིས་སྦེ་འདུག་ཞུ་ནི། དེ་ལས་ལཱ་གི་ཉམས་མྱོང་གི་དབང་དུ་བཏང་སྟེ་འབད་བ་ཅིན་ཏེ་སྒེར་སྡེ་གི་ནང་ལུ་ཏེ་བརྡ་དོན་འཕྲུལ་རིག་གི་བཟོ་རིག་འགོ་དཔོན་ཅིག་སྦེ་དེ་སྦེ་ཕྱག་ཞུ་སྟེ་གིས་སྦེ་ཏེ་ད་རེས་ཏེ་འབྲུག་མཉམ་རུབ་ཚོགས་པའི་ནང་ལུ་ངོ་ཚབ་སྦེ་དེ་སྦེ་འཐོན་ཏེ་གིས་སྦེ་འདུག་ཞུ་ནི། ད་མཇུག་འདི་ར་ཏེ་འབྲུག་ཕུན་སུམ་ཚོགས་པ་གི་ངོ་ཚབ་ཨིན་མས། ཏེ་མིང་འདི་འབད་བ་ཅིན་ཏེ་ཀེ་ཝལ་རམ་ཨ་དྷི་ཀ་རི་ཨིན་མས་ཞུ་ནི་ལགས། ཏེ་ཤེས་ཚད་ཀྱི་དབང་དུ་བཏང་སྟེ་འབད་བ་ཅིན་ཏེ་མཐའ་འཁོར་གྱི་ཤེས་ཚད་ཀྱི་ནང་ལུ་ཏེ་མཐོ་རིམ་ཤེས་ཚད་དེ་སྦེ་མཐར་འཁྱོལ་ཏེ་གིས་སྦེ་འདུག་ཞུ་ནི། ཏེ་ལཱ་གི་ཉམས་མྱོང་གི་དབང་དུ་བཏང་སྟེ་གིས་འབད་བ་ཅིན་ཏེ་སྒེར་གྱི་ཚོང་འབྲེལ་གྱི་ནང་ལུ་ཏེ་ལཱ་འབད་དེ་གིས་དེ་སྦེ་གི་ཐང་པ་ལུ་ད་རེས་ཏེ་འབྲུག་ཕུན་སུམ་ཚོགས་པ་གི་ཏེ་ངོ་ཚབ་སྦེ་དེ་སྦེ་འཐོན་ཏེ་གིས་སྦེ་འདུག་ཞུ་ནི་ལགས། ད་ངོ་སྤྲོད་ཀྱི་དབང་དུ་བཏང་སྟེ་འབད་བ་ཅིན་དེ་ཅིག་སྦེ་ཞུ་ཚར་ཡི་ཞུ་ནི། ད་ནཱ་ལས་མར་ང་བཅས་ཀྱི་ལས་རིམ་ངོ་མ་འདི་དེ་སྦེ་འགོ་བཙུགས་གེ་ཞུ་ནི། ཏེ་དང་པ་ར་ཏེ་འབྲུག་མི་སེར་དམངས་གཙོ་ཚོགས་པ་གི་ངོ་ཚབ་ལུ་ད་ ཚོགས་པ་གི་ལྟ་བ་ཨིན་རུང་འདྲ་ཏེ་འདེམས་ཁོངས་ཀྱི་ཁས་བླངས་ཨིན་རུང་སྐར་མ་གསུམ་དེ་དེ་སྦེ་ཕུལ་དོ་ཞུ་ནི་ལགས། ད་བཞེས་མི་འདི་ཚུ་ཞུ་ད་ལགས་ཁྱེད་སྦེ། ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ། དང་པ་ར་ང་བཅས་འབྲུག་བསྐྱར་བསྒྲགས་ལས་འཛིན་དང་དེ་བཟུམ་སྦེ་ང་བཅས་ཚོགས་འཐུས་ལྷན་ཚོགས་ཀྱི་དེ་བཟུམ་མའི་གི་ལས་རིམ་ང་བཅས་ལུ་བཟོ་གནང་མི་དེ་ལུ་ང་རའི་ཁ་ཐུག་ལས་ང་རའི་བཀའ་དྲིན་ཆེ་ཟེར་ཞུ་ནི་དང་འབྲེལ་ཏེ་མི་སེར་ང་བཅས་གསེར་གྱི་ཐང་རྩི་རང་དེ་གི་མི་སེར་ཚུ་གི་ཁ་ཐུག་ལས་ཏེ་2013གྱི་བཙག་འཐུ་དེ་ནང་ལུ་ང་ལུ་རྒྱབ་སྐྱོར་གནང་སྟེ་གི་སྦེ་དེ་བཟུམ་སྦེ་ང་བཅས་མི་སེར་དམངས་གཙོ་ཚོགས་པ་ལུ་རྒྱབ་སྐྱོར་གནང་སྟེ་གི་དེ་ལུ་གནང་སྟེ་གི་སྦེ་ང་བཅས་གཞུང་སྐྱོང་ནི་གི་གོ་སྐབས་དེ་བཟུམ་སྦེ་ང་ལུ་ཡང་ཏེ་འཐུས་མི་འབད་ནི་གི་གོ་སྐབས་གནང་མི་དེ་ལུ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ང་བཅས་མི་སེར་དམངས་གཙོ་ཚོགས་པ་གི་ཏེ་ལྟ་བ་འབད་བ་ཅིན་ཏེ་ང་བཅས་དབང་ཚད་ཕྱིར་སྤེལ་ལུ་གཞི་བཞག་སྟེ་གི་སྦེ་འབད་བའི་གི་ཏེ་ཚོགས་པ་ཅིག་ཨིན་ཟེར་ཞུ་ནི། དེ་ནང་ལུ་ཡང་ད་ཅི་2018ཀྱི་ནང་ལུ་འབད་བ་ཅིན་སྤྱི་མཐུན་བཅའ་ཁྲིམས་དང་དེ་ལས་གོང་འཕེལ་གྱི་སྲིད་བྱུས་ལུ་བསྙད་དེ་གི་སྦེ་ང་བཅས་ཀྱིས་ཏེ་དབང་ཚད་ཕྱིར་སྤེལ་ལུ་གཞི་བཞག་སྟེ་གི་སྦེ་ལཱ་འབད་མི་གི་ཚོགས་པ་ཅིག་ཨིན་ཟེར་ཞུ་ནི། ད་ང་བཅས་དུས་ཚོད་གནམ་མེད་ས་མེད་ཅིག་མིན་ནུག། དེ་འབདཝ་ལས་བརྟེན་ཏེ་གི་སྦེ་དུས་ཚོད་ཀྱི་ཁེ་ཕན་ལུ་བལྟ་སྟེ་གི་སྦེ་ང་བཅས་ཀྱི་ད་ཁས་བླངས་འདི་ཚུ་ནཱ་བུ་ལུ་ཞུ་སྦེ་བཞག་དགོ་པས་ཟེར་ཞུ་ནི། ད་ཁས་བླངས་འདི་ཚུ་ཞུཝ་ད་ལུ་ག་ར་ཞུ་ནི་གི་གོ་སྐབས་གནམ་མེད་ས་མེད་ཐོབ་ཡང་མི་ཐོབ་ནི་མས། ཁས་བླངས་སྦོམ་ཤོས་ནེམ་ཅིག་འབད་བའི་དོན་འབད་ལས་ཨ་ནི་འབདཝ་ལས་བརྟེན་ཏེ་གི་སྦེ་གཙོ་རིམ་སྒྲིག་སྟེ་གི་སྦེ་ནཱ་བུ་ལུ་ཞུ་དགོ་པས་ཟེར་ཞུ་ནི། ད་དང་པ་ར་ང་བཅས་ཀྱི་ཁ་ཐུག་ལས་རྒེད་འོག་གི་ཁས་བླངས་ཞུ་བ་ཅིན་དང་པ་ར་ང་བཅས་ཀྱིས་ད་ལྟོ་རྒེད་འོག་གོང་འཕེལ་ནང་བཞིན་ཡོད་མི་གི་མ་དངུལ་འདི་ཏེ་ས་ཡ་གཉིས་ལས་ས་ཡ་ལྔ་འབད་མི་གི་ཏེ་ང་བཅས་ཀྱིས་ཡར་སེང་འབད་བའི་གི་ཁས་བླངས་ནཱ་བུ་ལུ་ཞུ་དོ་ཟེར་ཞུ་ནི་ལགས། ཏེ་གཉིས་པ་གི་ཐད་ཁར་ལྷོདཔ་ད་ལུ་ཏེ་གནམ་གྲུ་གི་ཞབས་ཏོག་ང་བཅས་ཀྱིས་ད་བྱིན་ཏེ་གི་སྦེ་ལོ་བཞི་དེ་ཅིག་ཡར་སོང་། ཏེ་ཨ་ནི་འབདཝ་ལས་བརྟེན་ཏེ་གི་སྦེ་ད་ལྟོ་གནམ་གྲུ་གི་ཞབས་ཏོག་ཕུལཝ་ད་ལུ་གནམ་གྲུ་ཆགས་ས་གི་ས་གོ་མེད་པ་ལས་བརྟེན་ཏེ་གི་སྦེ་ཏེ་ང་བཅས་ཀྱི་རྒེད་འོག་205ནང་ལུ་ཧེ་ལི་ཀོབ་ཊར་ཆགས་ས་གི་ཧེ་ལི་པེཌ་རེ་རེ་རྒེད་འོག་ནང་ལུ་ཚུད་ནི་གི་ང་བཅས་ཁ་ཐུག་ལས་ཁས་བླངས་ཡོད་ཟེར་ཞུ་ནི། ད་དེ་བཟུམ་སྦེ་ང་བཅས་ཀྱི་རྒེད་འོག་རེ་རེ་ནང་ལུ་ལོ་ལྔ་གི་རིང་ལུ་ནང་ལུ་ང་བཅས་ཀྱི་ཁ་ཐུག་ལས་ས་ཡ་20འབད་མི་གི་ཏེ་ལས་འགུལ་ཅིག་བཟོ་ནི་ཨིན་ཟེར་བའི་གི་ཁས་བླངས་ནཱ་བུ་ལུ་ཞུ་དོ་ཟེར་ཞུ་ནི། ཏེ་དེ་བཟུམ་སྦེ་ང་བཅས་ཀྱི་ཝན་རྒེད་འོག་ཝན་པོརོ་ཌག་ཟེར་སླབ་སྟེ་གི་སྦེ་ཨ་ནི་ཡང་ང་བཅས་ཀྱི་ཁ་ཐུག་ལས་ཏེ་ང་བཅས་ཀྱི་རྒེད་འོག་འདི་ཚུ་ནང་ལུ་ཚུད་ནི་གི་ཁས་བླངས་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ང་བཅས་ཀྱི་ཨེམ་བུ་ལེནསི་གི་ཞབས་ཏོག་ཡང་རྒེད་འོག་རེ་རེ་ནང་ལུ་ཕུལ་ནི་གི་ཏེ་ཁས་བླངས་ཡོད་ཟེར་ཞུ་ནི་ལགས། ད་ང་བཅས་ཀྱི་ད་སློབ་གྲྭ་ལྟེ་བ་འདི་ཚུ་གི་ཁེ་ཕན་ག་དེ་སྦེ་བྱུང་སྟེ་ཡོད་ག་ཏེ་མི་སེར་འདི་ཚུ་གིས་ག་ར་གིས་མཁྱེན་དང་མཁྱེན་བཞིན་དུ་ཨིན། དེ་འབདཝ་ལས་བརྟེན་ཏེ་གི་སྦེ་ང་བཅས་འབྲུག་རྒྱལ་ཁབ་ནང་ལུ་རྒེད་འོག་205ནང་ལུ་ང་བཅས་ཀྱི་ཁ་ཐུག་ལས་ཏེ་རྒེད་འོག་ལྟེ་བ་རྒེད་འོག་ནང་ལུ་སློབ་གྲྭ་ལྟེ་བ་རེ་རེ་ཚུད་ནི་གི་ཁས་བླངས་ནཱ་བུ་ལུ་ཞུ་དོ་ཟེར་ཞུ་ནི། ད་དེ་བཟུམ་སྦེ་ང་བཅས་ཀྱི་བེག་ཧོ་ཨེགས་ཀེ་བེ་ཊར་ཟེར་སླབ་ཨིན་མས། ཨ་ནི་འདི་ཡང་ང་བཅས་ཀྱི་ཞིང་ལམ་འདི་ཚུ་སེལ་ནི་གི་དོན་ལུ་ང་བཅས་ཀྱི་ཁ་ཐུག་ལས་ཁས་བླངས་ནཱ་བུ་ལུ་ཏེ་ཇེ་སི་བི་རེ་རེ་ཕུལ་ནི་གི་ཁས་བླངས་ཡོད་ཟེར་ཞུ་ནི་ཨིན། དེ་བཟུམ་སྦེ་ང་བཅས་དྲུང་འཚོ་ང་བཅས་རྒྱལ་ཁབ་ནང་ལུ་ད་དཀའ་ངལ་ཡོད་པའི་གི་གནད་དོན་འདི་མི་སེར་འདི་ཚུ་གིས་མཁྱེན་དང་མཁྱེན་བཞིན་དུ་ཨིན། དེ་འབདཝ་ལས་བརྟེན་ཏེ་གི་སྦེ་ང་བཅས་ཀྱི་རྒེད་འོག་ནང་ལས་ཕར་ཚུར་དྲུང་འཚོ་གཅིག་དང་དེ་ལས་སྨན་གཡོག་གཉིས་རེ་བཞག་ནི་གི་ཁས་བླངས་ནཱ་བུ་ལུ་ཕུལ་དོ་ཟེར་ཞུ་ནི་ཨིན། ལགས་སོ། ད་བཀའ་དྲིན་ཆེ། ད་ཅི་ལོག་སྟེ་གྲོས་ཚོགས་ཚུ་ཅིག་ཞུ་དགོ་ནི་མས། ད་ཅི་ང་བཅས་ཀྱིས་ད་སྐར་མ་གསུམ་ཡོདཔ་ད་ལུ་སྐར་མ་གཉིས་ཀྱི་ནང་ལུ་ཏེ་ཉེན་བརྡ་གི་བརྡ་སྐུལ་ཅིག་ཕུལ་འོང་ལགས། ཏེ་མཇུག་བསྡུཝ་ད་ལུ་ཏེ་ད་རུང་ར་ཚར་གཅིག་ཕུལ་འོང་ལགས། ཨ་ནི་ཐུགས་ཁར་བསྣམས་གནང་ཞུ་གེ་ལགས། དེ་ལས་སྐར་མ་གཉིས་ཀྱི་ནང་འབདཝ་ད་ལུ་སྐར་མ་གཅིག་འགྱོཝ་ད་ལུ་ང་བཅས་ཀྱིས་ད་རུང་ར་དེ་སྦེ་བརྡ་སྐུལ་ཕུལ་འོང་། ད་འདི་ཐུགས་ཁར་བསྣམས་གནང་ཞུ་ནི། གཅིག་ད་བརྗོད་མི་ཚུ་ལུ་ད་དྲན་གསོ་ཅིག་ཞུ་དགོ་ནི་མས། འགྲུལ་འཕྲིན་མོ་བཱའིལ་འདི་ད་དུམ་གྲ་ཅིག་ད་སུའིཆ་ཨོཕ་ཅིག་མཛད་གནང་སྟེ་གི་སྦེ་འབད་བ་ཅིན་ད་ང་བཅས་ཀྱི་ལས་རིམ་འདི་ཡང་ལེགས་ཤོམ་སྦེ་འགྱོ་ནི་མས་ཟེར་ད་ཨ་ནི་ཐུགས་ཁར་བསྣམས་གནང་ཞུ་གེ་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་གོ་སྐབས་གཉིས་པ་འདི་ར་འབྲུག་ཀུན་མཉམ་ཚོགས་པ་གི་ད་ངོ་ཚབ་ལུ་ཕུལ་དོ་ཞུ་ནི་ལགས། སྐར་མ་གསུམ་ལགས། སྐུ་གཟུགས་བཟང་པོ་ལགས། དྲག་ཤོས་སྦྱོང་བརྡར་གྱི་དབུ་ཁྲིད་སྦེ་ད་རེས་ནཱ་ལུ་བྱོན་གནང་མི་ག་ར་ཏེ་འདི་དང་གཅིག་ཁར་ རྒྱང་མཐོང་བརྒྱུད་དེ་བཞུགས་མི་མི་སེར་ང་བཅས་འབྲུག་རྒྱལ་ཁབ་ཀྱི་མི་སེར་ག་ར་ལུ་སྐུ་གཟུགས་བཟང་པོ་ཡོད་ཟེར་ཞུ་ནི། ང་རའི་ངོ་སྤྲོད་དུམ་གྲ་ཅིག་ཞུ་དགོཔ་ཅིག་འབད་བ་ཅིན་ངེ་གི་མིང་འདི་ཌམ་བར་ཀུ་མར་གི་མི་རི་ཟེར་སླབ་ཨིན། ང་གི་ཤེས་ཡོན་གྱི་ཐད་ཁར་ཡོདཔ་ད་འདི་ང་བེང་ཀོག་ཡུ་ནི་ཝར་སི་ཊི་ནང་ལས་ Master's Degree in Communication Arts ནང་རིག་གཙུག་ལག་མཐོ་རིམ་ཤེས་ཡོན་གྱི་ཤེས་ཚད་ཐོབ་ཅི་ཟེར་ཞུ་ནི། ཏེ་འདི་གི་ཤུལ་ལས་ང་གི་ཉམས་མྱོང་གི་ཐད་ཁར་ཡོདཔ་ད་འདི་འབྲུག་རྒྱང་བསྒྲགས་ལས་འཛིན་བི་བི་ཨེསི་ནང་ལོ་16དེ་ཅིག་གི་ཉམས་མྱོང་ཡོད་ཟེར་ཞུ་ནི། ཏེ་ད་ལྟོ་རྒྱལ་ཡོངས་ཚོགས་སྡེ་གི་བཙག་འཐུ་ཐེངས་གསུམ་པ་ནང་ལུ་ང་གིས་ ག་ཅི་སྦེ་བཅའ་མར་གཏོགས་དོ། འདི་ཚུ་གི་རྒྱུ་མཚན་ངོ་མ་འདི་ར་ཉམས་མྱོང་དང་ལྟ་རྒྱ་མཐོང་རྒྱ་ལྕོགས་གྲུབ་རིག་རྩལ་ཚུ་ལས་བརྟེན་ཏེ་འབྲུག་རྒྱང་བསྒྲགས་ལས་འཛིན་བི་བི་ཨེསི་ནང་ལོ་16་དེ་ཅིག་ཕྱག་ཞུ་ནི། ཕྱག་ཞུ་བའི་སྐབས་ཕྱི་རྒྱལ་ཁབ་ཀྱི་གནས་སྟངས་ཡང་ལེགས་ཤོམ་སྦེ་ར་ཧ་གོ་ནི་གི་གོ་སྐབས་ལེ་ཤ་ཅིག་ར་ཐོབ་ཅི་ཅེས་ཞུ་ནི། ཏེ་འདི་གི་དོན་ལུ་ཏེ་ང་བཅས་ཀྱི་འབྲུག་རྒྱལ་ཁབ་ཀྱི་གནས་སྟངས་ལེགས་ཤོམ་སྦེ་ར་དཔྱད་ཞིནམ་ལས་ཏེ་ང་གིས་ག་དེ་དྲག་དྲག་མི་སེར་ལུ་ཕྱག་ཞུ་ནི། གཅིག་གིས་གཅིག་ལུ་ཆ་རོགས་འབད་ནི། ང་བཅས་ཀྱི་མ་འོངས་པ་ང་བཅས་ཀྱི་མི་སེར་ང་བཅས་ཀྱི་འབྲུག་རྒྱལ་ཁབ་ཀྱི་མཐའ་དོན་མི་དབང་ཡབ་སྲས་གཉིས་ཀྱི་ཐུགས་ཀྱི་དགོངས་བཞེད་མི་སེར་རེ་རེ་བཞིན་དུ་གི་རེ་བ་རེ་ཆེ་སྨོན་ལམ་བསྐང་ནི་ནང་ལུ་ཅི་ལྕོགས་གང་ལྕོགས་ཀྱི་ཐོག་ལས་ལྷག་བསམ་རྣམ་དག་གི་སྒོ་ལས་ཕྱག་ཞུ་ནི་གི་མནོ་བསམ་ཡོད་ནི་འདི་གིས་ང་ད་ལྟོ་བྷུ་ཊཱན་ཀུན་མཉམ་པར་ཊི་བི་ཀེ་པི་གི་ཁ་ཐུག་ལས་ང་རྒྱལ་ཡོངས་ཚོགས་འདུ་གི་བཙག་འཐུ་ནང་བཅའ་མར་གཏོགས་དོ་ཅེས་ཞུ་ནི། ཏེ་འདི་གིས་མ་དོ་བར་ང་གིས་ལོ་ན་ཆེ་འབད་རུང་45་ལང་སྟེ་ཡོད་ཅེས་ཞུ་ནི། ཏེ་དུས་ཚོད་དང་དུས་ཚོད་གནམ་མེད་ས་མེད་རིངམོ་སྦེ་ར་མེད་ནི་འདི་གིས་ང་ཁས་བླངས་གསལ་བསྒྲགས་མདོར་བསྡུས་ཅིག་སྦེ་ཞུ་གེ་ཅེས་ཞུ་ནི། ང་བཅས་བྷུ་ཊཱན་ཀུན་མཉམ་པར་ཊི་གི་ཁས་བླངས་གསལ་བསྒྲགས་ངོ་མ་འདི་ར་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་འཐུང་ཆུའི་མཐུན་རྐྱེན་དང་ཞིང་ཆུའི་ཆུ་གཡེར་གྱི་མཐུན་རྐྱེན་འདི་བརྒྱ་ཆ་ལས་བརྒྱ་ཆ་སྦེ་ཕུལ་ནི་གི་ཁས་བླངས་ཡོད་ཅེས་ཞུ་ནི། ཏེ་སོ་ནམ་ཞིང་ལམ་འདི་ཏེ་ད་ལྟོ་གི་གནས་སྟངས་ནང་འབད་བ་ཅིན་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཀི་ལོ་མི་ཊར་སྟོང་ཕྲག་11་དེ་ཅིག་ཡོད་ལགས། མ་པ་ག་རི་བདའ་སྦེ་འགྱོཝ་ད་འདི་ཨ་ཙི་སྟབས་མ་བདེཝ་སྦོམ་སྦེ་ར་ཡོད་ལགས། ཏེ་ག་རི་ས་ར་ར་སྦེ་འགྱོ་ནི་གི་ཏེ་ལམ་འབད་ནི་གི་ཁས་བླངས་ཡོད་ཅེས་ཞུ་ནི། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཞུ་གེ་ལགས། ད་གོ་སྐབས་གསུམ་པ་འདི་ཏེ་འབྲུག་མཉམ་རུབ་ཚོགས་པའི་ངོ་ཚབ་ལུ་ཕུལ་དོ་ཞུ་ནི་ལགས། ལགས། ལགས། དང་པ་ར་ནཱ་འབྲུག་རྒྱང་བསྒྲགས་ལས་འཛིན་གྱི་འགོ་འདྲེན་པ་གིས་ང་རའི་ངོ་སྤྲོད་མ་ཐུབ་ཐུབ་སྦེ་ཞུ་གནང་མི་འདི་ལུ་བཀའ་དྲིན་ཆེ་ཞེས་ཞུ་ནི་ལགས། ཏེ་འདི་དང་འདྲཝ་སྦེ་ནཱ་བྱོན་གནང་མི་སྐུ་མགྲོན་ཡོངས་ལུ་ང་རའི་ཁ་ཐུག་དང་ང་བཅས་འབྲུག་མཉམ་རུབ་ཚོགས་པ་གི་ཁ་ཐུག་ལས་སྐུ་གཟུགས་བཟང་པོ་དང་བཅས་དྲོ་པ་བདེ་ལེགས་ཞེས་ཞུ་ནི་ལགས། ཏེ་དུས་ཅི་སྤྱི་ཚོགས་ནང་ང་ཡང་བཅའ་མར་གཏོགས་དགོ་པའི་གནད་དོན་འདི་ང་བཅས་འབྲུག་རྒྱལ་ཁབ་ནང་ལུ་འབྲུག་གི་རྒྱལཔོ་མི་དབང་མངའ་བདག་རིན་པོ་ཆེ་མཆོག་གིས་སྲིད་ཁྲི་གི་བྱ་བ་ལས་དམངས་གཙོའི་རིང་ལུགས་འདི་ང་བཅས་འབྲུག་པའི་མི་སེར་ལུ་ཐུགས་གཏད་དེ་གིས་སྦེ་ཏེ་སེ་ར་སྦེ་གཞི་བཙུགས་གནང་ཡོད་མི་འདི་མ་འོངས་པ་གི་དོན་ལུ་དང་འདི་ད་ལྟོ་ལས་ར་དམངས་གཙོའི་རིང་ལུགས་འདི་ད་ལྟོ་བ་དྲགཔ་ད་ལྟོ་བ་ལེགས་ཤོམ་ད་ལྟོ་བ་སྒྲིང་སྒྲི་བཟོ་དགོ་མི་འདི་ང་བཅས་འབྲུག་པའི་མི་སེར་རེ་རེ་གི་འགན་ཁུར་ཨིན་ཞེས་ཞུ་ནི་ལགས། ཏེ་འདི་འབདཝ་ལས་བརྟེན་བུ་ང་ལུ་ཡང་འབྲུག་རྩ་བ་གསུམ་ལུ་ཕྱག་ཞུ་ནི་གི་དང་འདོད་དང་རེ་བ་ཡོད་ནི་འདི་གིས་སྤྱི་ཚོགས་ནང་བཅའ་མར་གཏོགས་དོ་ཞེས་ཞུ་ནི་ལགས། ཏེ་འབྲུག་མཉམ་རུབ་ཚོགས་པ་གདམ་ཁ་རྐྱབ་དགོ་པའི་གནད་དོན་འདི་ཡང་ཏེ་ང་བཅས་ཚོགས་པ་གི་ལྟ་བ་དམིགས་ཡུལ་གཞི་རྩ་ཡོདཔ་དང་མེད་པའི་གི་བར་ན་ཡོད་མི་ཁྱད་པར་འདི་ག་དེ་དྲག་དྲག་ཡོངས་སུ་བཟུང་ནི་ཨིན་ཞེས་ཞུ་ནི་ལགས། ཏེ་ཨིན་བཞིན་དུ་ང་ར་གི་བསམ་འཆར་ལས་འབད་དེ་འབད་ཞིནམ་ཅིག་རུང་ཏེ་འདི་ད་ལྟོ་ལས་ར་ཁྱད་པར་འདི་མ་ཚུགསཔ་འདྲཝ་ཅིག་འབད་བ་ཅིན་མ་འོངས་པ་ལུ་འདི་ཚུགས་ཚུགས་པར་ལཱ་ཁག་འོང་ནི་མས་ཞེས་ཞུ་ནི་ལགས། ཏེ་འདི་འབད་ནི་འདི་གིས་ང་རའི་ནང་མི་བསམ་འཆར་དང་ང་བཅས་འབྲུག་མཉམ་རུབ་ཚོགས་པ་གི་ལྟ་བ་ཡོདཔ་དང་མེད་པའི་གི་བར་ན་ཡོད་མི་ཁྱད་པར་འདི་ག་དེ་དྲག་དྲག་ཡོངས་སུ་བཟུང་ནི་ཅིག་རྟགས་ཐོན་ནི་འདི་གིས་ཏེ་འབྲུག་མཉམ་རུབ་ཚོགས་པ་གདམ་ཁ་རྐྱབ་རྐྱབ་ཨིན་ཞེས་ཞུ་ནི་ལགས། ཏེ་འབྲུག་མཉམ་རུབ་ཚོགས་པ་གི་གཞི་རྩ་དང་ལྟ་བ་དམིགས་ཡུལ་ཡོདཔ་དང་མེད་པའི་གི་བར་ན་ཡོད་མི་ཁྱད་པར་འདི་ཡོངས་སུ་བཟུང་ནི་ཨིན་ཟེར་འདི་གིས་སྦེ་ང་བཅས་ཀྱི་ཚོགས་པ་གི་ཁས་བླངས་གསལ་བསྒྲགས་ཡང་མ་བཏུབ་བཏུབ་སྦེ་འདི་ནང་ལེ་ཤ་ཅིག་ར་འགྱོ་སྟེ་ཡོད་ཟེར་ཞུ་ནི་ལགས། ཏེ་ཁས་བླངས་གསལ་བསྒྲགས་དང་པ་དང་མདོར་བསྡུས་ཅིག་སྦེ་ཞུ་དགོཔ་ཅིག་འབད་བ་ཅིན་གསོ་བའི་ཞབས་ཏོག་འདི་ང་བཅས་ཀྱི་གཙོ་རིམ་དང་པ་ཨིན་ཟེར་ཞུ་ནི་ལགས། ཏེ་མ་པ་ང་བཅས་ཀྱི་རྒྱལ་ཁབ་ནང་ལུ་གསོ་བའི་ཞབས་ཏོག་འདི་སྟོང་པ་སྦེ་མ་བཏུབ་བཏུབ་སྦེ་གནང་སྟེ་ཨིན་དེ་འབད་ཟེར་ཅི་རུང་ལ་ལུ་མཐའ་ཟུར་གྱི་ས་གོ་ནང་ལས་ཕར་ཏེ་ཞབས་ཏོག་ཐོབ་མ་ཚུགས་པའི་དཀའ་ངལ་འདི་ཚུ་ཡང་ལེ་ཤ་ཅིག་ར་ཡོད་ཟེར་ཞུ་ནི་ལགས། ཏེ་འདི་ཚུ་ཡང་ང་བཅས་ཀྱིས་གལ་སྲིད་ག་དེམ་ཅིག་སྦེ་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་འདི་ལུ་ལེགས་ཤོམ་སྦེ་བརྟག་དཔྱད་དཔྱད་དེ་གིས་སྦེ་ལེགས་བཅོས་འབད་དེ་གིས་སྦེ་འདི་ཚུ་ཁ་ཀྲིག་ཀྲི་ལེགས་ཤོམ་སྦེ་སྟོང་པ་སྦེ་ཐོབ་ཚུགསཔ་བཟོ་ནི་ཨིན་ཟེར་ཞུ་ནི་ལགས། ཏེ་གཉིས་པ་ཞུཝ་ད་ལུ་མ་པ་ང་བཅས་ཀྱིས་བྱ་བ་སྤྱོད་ལམ་ག་ཅི་ར་འབད་དེ་འབད་ཟེར་ཅི་རུང་ཏེ་བཀའ་དྲིན་ལམ་འདི་ཨིན་ཟེར་ཞུ་ནི་ལགས། ལགས་སོ། ཏེ་གནམ་མེད་ས་མེད་བཀའ་དྲིན་ཆེ་ཞུ་གེ་ལགས། ད་གོ་སྐབས་མཇུག་འདི་ར་ཏེ་འབྲུག་ཕུན་སུམ་ཚོགས་པའི་ངོ་ཚབ་ལུ་དེ་སྦེ་སྐར་མ་3་ཕུལ་དོ་ཞུ་གེ་ལགས། ལགས། སློབ་དཔོན་བསོད་ནམས་ལུ་ངེ་གི་ངོ་སྤྲོད་མ་བཏུབ་བཏུབ་སྦེ་གསུང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་ད་རིས་སྐུ་མགྲོན་གཙོ་བོ་སྦེ་བྱོན་གནང་མི་ང་བཅས་ཕྱི་རང་གི་དྲག་ཤོས་རྫོང་བདག་གིས་དབུ་བཙུགས་པའི་ད་གཞན་ལས་སྡེ་ཁག་སོ་སོ་གི་འགོ་དཔོན་དང་ང་བཅས་ར་ད་ཕྱི་རང་ཏེ་གསེར་གྱི་ཐང་གི་མི་སེར་ཡོངས་ལུ་ད་འབྲུག་ཕུན་སུམ་ཚོགས་པ་དང་འདེམས་ངོ་ང་རའི་ཁ་ཐུག་ལས་ད་བྱོན་པ་ལེགས་སོ་དང་བཀའ་དྲིན་ཆེ་ཟེར་ཞུ་ནི། ད་ང་ར་ངོ་སྤྲོད་འདི་མ་བཏུབ་བཏུབ་སྦེ་ད་ནཱ་སློབ་དཔོན་བསོད་ནམས་ཀྱིས་ཕུལ་ཚར་ཡི། དེ་གིས་ཐེབས་ཞུ་དགོཔ་མིན་འདུག། ད་ཐད་ཀར་དུ་ད་ང་བཅས་ཀྱིས་ད་བཤད་བཤད་འདི་ཕུལ་ནི་ཟེར་ཞུ་ནི་སྦེ་ཨིན། ད་ང་བཅས་ཀྱི་རྒྱལ་ཁབ་འདི་ཟབ་གདོང་རིན་པོ་ཆེ་གི་བྱིན་རླབས་ཀྱི་རྒྱལ་ཁབ་འདི་མ་དོ་བར་ད་ང་བཅས་ཀྱི་ལུང་བསྟན་ཅན་གྱི་དབང་ཕྱུག་རྒྱུད་ཅན་གྱི་རྒྱལ་ཁབ་འབད་ནི་འདི་གིས་ང་བཅས་མི་སེར་ཚུ་ད་ལྟོ་ཚུན་ཚོད་དགའ་ཏོག་ཏོ་དང་སྐྱིད་ཏོང་ཏོ་གོང་འཕེལ་ག་ར་དམ་སྦེ་ཐོབ་མི་འདི་ལུ་མ་གཏོགས་ད་རུང་ང་བཅས་ལུ་2008་ལས་མི་དབང་ཞབས་ཀྱི་བཀའ་དྲིན་ལས་ང་བཅས་མི་སེར་འདི་ཚུ་ལུ་ད་བཅའ་ཁྲིམས་ཅན་གྱི་དམངས་གཙོ་གི་རྒྱལ་གཞུང་སྦེ་ང་བཅས་མི་སེར་འདི་ཚུ་ལུ་རྩིས་སྤྲོད་གནང་མི་འདི་ལུ་ང་བཅས་ཁ་ཐུག་ལས་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། ད་ང་བཅས་འབྲུག་མི་ཡོངས་ཀྱིས་བློ་གཏད་དེ་གིས་སྦེ་ང་བཅས་འབྲུག་ཕུན་སུམ་ཚོགས་པ་ལུ་2008་ལས་ད་ལྟོ་ཚུན་ཚོད་ད་མང་ཚོགས་ཀྱི་གཞུང་དང་པ་དང་དེ་ལས་ལྡོག་ཕྱོགས་གཉིས་པ་སྦེ་ད་བྱ་བ་གསུམ་ལུ་ཕྱག་ཞུ་ནི་གི་གོ་སྐབས་གནང་མི་འདི་ལུ་ཡང་ང་བཅས་ཧོངས་ལས་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། ད་ང་བཅས་ཀྱི་ཁས་བླངས་གསལ་བསྒྲགས་དུམ་གྲ་ཅིག་ནཱ་བུ་ལུ་ཞུ་དགོཔ་ཅིག་འབད་བ་ཅིན་ད་ང་བཅས་ར་ད་གཙོ་རིམ་དང་པ་འདི་ང་བཅས་ཀྱི་རྒྱལ་ཁབ་ཀྱི་རང་དབང་རང་བཙན་ཞི་བདེ་ལུ་གནམ་མེད་ས་མེད་སྒྲིང་སྒྲིང་འགྱོ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་སྦེ་ཨིན། དེ་བཟུམ་སྦེ་ང་བཅས་ར་ད་རུང་རྒྱལ་ཁབ་ནང་ཞི་བདེ་དང་དགའ་སྐྱིད་ལུ་ད་རུང་ར་སྒྲིང་སྒྲིང་དང་སྒྲིང་སྒྲིང་འགྱོ་ནི་གི་ཁས་བླངས་ང་བཅས་ཀྱིས་ཕུལ་དོ་ཟེར་ཞུ་ནི་སྦེ་ཨིན། ཏེ་ང་བཅས་རྒྱལ་ཁབ་ནང་ད་དཀའ་ངལ་སྦོམ་ཤོས་འདི་ར་ད་ང་བཅས་ཀྱི་ཨ་ལུ་བུ་ཚུ་འདི་ཚུ་གི་ལཱ་གཡོག་གོ་སྐབས་ཐོབ་འགྱོ་དགོ་པའི་གནད་དོན་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན། འདི་ལུ་མ་བཏུབ་བཏུབ་སྦེ་ང་བཅས་ཁ་ཐུག་ལས་ཆ་རོགས་འབད་ནི་ཟེར་ཞུ་ནི་སྦེ་ཨིན། དེ་བཟུམ་སྦེ་ར་ད་ང་བཅས་ཀྱི་གྲོང་གསེབ་ལུ་ད་གཙོ་བོ་ར་ད་ཁག་ཆེ་ཏོག་ཏོ་ར་ད་ང་བཅས་ཀྱི་ཚོང་འདུས་ཞིང་ཆུ་ད་རི་དྭགས་སེམས་ཅན་གྱི་དཀའ་ངལ་འདི་ཚུ་ད་སེལ་ནི་གི་ཐབས་ལམ་གསརཔ་བཏོན་ཏེ་གིས་སྦེ་མི་སེར་ལུ་ཞབས་ཏོག་ཕུལ་ནི་ཟེར་ཞུ་ནི་སྦེ་ཨིན། ད་གཙོ་བོ་ར་ད་ང་བཅས་ཀྱི་རྒྱལ་ཁབ་ནང་ད་ད་རུང་ར་ང་བཅས་ལུ་ཕན་ཐོགས་པའི་གི་ད་མར་ལྷོ་ནུབ་ཀྱི་གཞུང་ལམ་གཞི་བཙུགས་འབད་དེ་གིས་མི་སེར་ལུ་ཞབས་ཏོག་ཕུལ་ནི་ཟེར་ཞུ་ནི་སྦེ་ཨིན། དེ་བཟུམ་སྦེ་ར་ད་ང་བཅས་ཀྱི་ད་སོལ་གེས་ཀྱི་ལས་འགུལ་འདི་ཡང་གཞི་བཙུགས་འབད་དེ་གིས་སྦེ་ལགས་སོ། ད་ང་བཅས་ཀྱིས་ཞབས་ཏོག་ཕུལ་འོང་ཟེར་ཞུ་ནི་སྦེ་ཨིན། ལགས་སོ། བཀའ་དྲིན་ཆེ། ད་འདེམས་ཁོངས་ཀྱི་གྲོས་བསྡུར་གྱི་ཏེ་གོ་རིམ་དང་པ་འདི་དེ་སྦེ་ར་དེ་ཅིག་སྦེ་མཇུག་བསྡུ་ཡི་ཞུ་ནི་ལགས། ད་ནཱ་ལས་ཕར་ད་ཁོང་ར་གི་གསལ་བཤད་དང་འབྲེལ་ཏེ་གིས་སྦེ་དྲི་བ་དྲིས་ལན་གྱི་ལས་རིམ་དེ་སྦེ་འགོ་འདྲེན་འཐབ་ནི་ཞུ་ནི། ཨ་ནི་འབདཝ་ད་ལུ་ད་དང་པ་དྲི་བ་དང་པ་འདི་ད་འབྲུག་སྐྱིད་ལྡན་ཚོགས་པའི་ཁ་ཐུག་ལས་ཏེ་མི་སེར་དམངས་གཙོ་ཚོགས་པ་ལུ་ཏེ་དྲི་བ་ཏེ་སྐར་མ་1་ཐོབ་ཞུ་ནི་ལགས། ལགས། ང་གི་དྲི་བ་འདི་མི་སེར་དམངས་གཙོའི་ཚོགས་པ་གི་མི་ངོམ་ནཱ་བིན་དར་ལ་མི་ལུ་ཨིན། ཏེ་ནཱ་གི་ཁ་ཐུག་ལས་འདི་ལོ་ལྔ་གི་བར་ན་སྤྱི་ཚོགས་ཀྱི་འཐུས་མི་ཅིག་སྦེ་ཕྱག་ཞུ་ཡི། ཏེ་ཕྱག་ཞུ་བའི་སྐབས་ཉམས་མྱོང་འདི་ལས་བརྟེན་ཏེ་ཏེ་ད་ལྟོ་གི་གནས་སྟངས་ནང་འབད་བ་ཅིན་ནཱ་གི་ཁ་ཐུག་ལས་འབད་བ་ཅིན་ཏེ་ང་བཅས་འབྲུག་རྒྱལ་ཁབ་ཀྱི་དམངས་གཙོའི་རིང་ལུགས་འདི་ཏེ་ག་ཏེ་ར་འགྱོ་དོ་ག་ག་དེ་སྦེ་འགྱོ་དོ་ག་སྒྲིང་སྒྲིང་སྦེ་ར་ཡོད་ག་ཞུ་བའི་སྐོར་ལས་ལེགས་ཤོམ་སྦེ་ར་ཞུ་གནང་ཟེར་ཞུ་ནི། ལགས། འབྲུག་སྐྱིད་མཉམ་ཚོགས་པ་གི་ཁ་ཐུག་འདེམས་ངོ་གི་ཁ་ཐུག་ལས་ང་ར་ལུ་དྲི་བ་བཀོད་གནང་མི་གི་ དྲི་བ་འདི་ཡང་ཏེ་ང་བཅས་ཀྱི་དམངས་གཙོ་རིང་ལུགས་ནང་ལུ་ད་ལྟོ་ང་བཅས་ཀྱི་དམངས་གཙོ་རིང་ལུགས་འདི་ག་དེ་གནས་ཚད་ག་དེ་བཟུམ་ཅིག་གུ་ལྷོད་དེ་ཡོད་ག་ཟེར་བའི་གི་ལོ་རྒྱུས་ཨིན་མས་ཟེར་ཞུ་ནི། མ་གཞི་གི་ད་ལྟོ་ཚུན་ཚོད་ང་བཅས་འབྲུག་རྒྱལ་ཁབ་ནང་ལུ་དམངས་གཙོ་གི་ལམ་ལུགས་འགོ་བཙུགས་ཏེ་གི་སྦེ་ལོ་10དེ་ཅིག་ལས་བརྒལ་མ་འགྱོ། ཏེ་ཨིན་རུང་ཡང་ད་ལྟོ་ང་བཅས་ཀྱི་ཚོར་སྣང་ང་བཅས་ད་འཐུས་མི་ཅིག་སྦེ་ཕྱག་ཞུ་བའི་གི་སྐབས་སུ་ལུ་ཏེ་ཚོར་སྣང་འབད་བ་ཅིན་ག་དེ་སྦེ་བྱུང་ཡི་གོ་ཟེར་བ་ཅིན་ང་བཅས་ཀྱི་དམངས་གཙོ་གི་ལམ་ལུགས་འདི་རོགས་གཞན་རྒྱལ་ཁབ་ཕྱི་རྒྱལ་ཁབ་ལས་ཏེ་ང་བཅས་ཀྱི་གནམ་མེད་ས་མེད་ལེགས་ཤོམ་འགྱོ་བའི་གི་ལམ་ལུགས་ལུ་ངེས་པའི་གི་ཁྲིམས་ལུགས་ལུ་ངེས་པའི་གི་གཞུང་དང་ཞབས་འདི་ཚུ་གི་ཁ་ཐུག་ལས་ཏེ་རྒྱབ་སྐྱོར་འབད་དེ་གི་སྦེ་མི་སེར་འདི་ཚུ་ལུ་ཡར་འདྲེན་འབད་ནི་གི་དོན་ལུ་ཡར་སེང་འབད་ནི་གི་དོན་ལུ་མི་སེར་འདི་ཚུ་གི་མཐའ་དོན་ལུ་སྦེ་ར་ལེགས་ཤོམ་སྦེ་ར་འབད་བའི་གི་ཚོར་སྣང་ཅིག་བྱུངམ་མས་ཟེར་ཞུ་ནི། དེ་ནང་ལུ་ང་བཅས་ཀྱི་མི་སེར་འདི་ཚུ་གི་ཁ་ཐུག་ལས་རོགས་རྒྱབ་སྐྱོར་ལེགས་ཤོམ་སྦེ་ཕུལ། ལཱ་འདི་ཚུ་འབདཝ་ད་ལུ་འབད་འཕྲོ་ཡོད་པའི་གི་ལཱ་འདི་ཚུ་ཏེ་གཞུང་གི་ཁ་ཐུག་ལས་འབད་དེ་མི་སེར་འདི་ཚུ་ལུ་ཞབས་ཏོག་འདི་ཚུ་ལེགས་ཤོམ་སྦེ་ཕུལ། ཏེ་དཔེར་ན་འབད་བ་ཅིན་ང་བཅས་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་ན་བུ་གི་ཁ་ཐུག་ལས་ན་བུ་གིས་ཧ་གོཝ་དང་གོ་བཞིན་དུ་ཨིན། ད་རེས་ཚུན་ཚོད་ཀྱི་ལཱ་ནང་ལུ་ང་བཅས་ཀྱིས་ཞབས་ཏོག་ག་དེ་སྦེ་ར་ཕུལ་ག། དཔེར་ན་འབད་བ་ཅིན་ད་ལྟོ་ང་བཅས་ནཱ་རྩི་རང་བཟུམ་ཅིག་གི་ས་གོ་ནང་འབད་བ་ཅིན་ཏེ་ང་བཅས་ཀྱི་ག་རི་ལམ་འབད་བ་ཅིན་རྒེད་འོག་དགུ་དེ་ཅིག་ནང་ལུ་ང་བཅས་ཀྱིས་རྩི་ནང་བཏང་ཡི། ང་བཅས་ད་རེས་རྩི་རང་འདི་འབད་བ་ཅིན་རྫོང་ཁག་21ལས་ཡོད་པའི་ནང་ལས་ང་བཅས་ནཱ་རྫོང་ཁག་ཨང་གཉིས་པ་ཨིན་ཟེར་ཞུ་ནི། ཨ་ནི་རྩི་ནང་བཏང་སྟེ་གི་སྦེ་ག་ར་རྒེད་འོག་ལྟེ་བ་གི་ལམ་འདི་ཚུ་བཟོ་སྟེ་གི་སྦེ་དེ་སྦེ་འགྱོ་ཡི་ཟེར་ཞུ་ནི། དེ་བཟུམ་སྦེ་ང་བཅས་ཀྱི་ཧེ་ལི་ཀོབ་ཊར་གྱི་ཞབས་ཏོག་འདི་ཚུ་ཡང་མ་བཏུབ་བཏུབ་སྦེ་ནཱ་མི་སེར་འདི་ཚུ་ལུ་ཕུལ། ད་དེ་བཟུམ་སྦེ་པ་ཝར་ཊི་ལར་གྱི་འཕྲུལ་གླང་གི་ཞབས་ཏོག་འདི་ཚུ་ཕུལ། མི་སེར་འདི་ཚུ་ད་ང་བཅས་རྫོང་ཁག་འདི་ཚུ་ལུ་ཡང་ཏེ་རྫོང་ཁག་གོང་འཕེལ་ནང་བཞིན་གྱི་མ་དངུལ་འདི་ཚུ་ཕུལ། དེ་ལས་རྒེད་འོག་གོང་འཕེལ་ནང་བཞིན་མ་དངུལ་འདི་ཚུ་ཡང་ཕུལ། སྤྱི་འོག་གི་ལམ་འདི་ཚུ་བཟོ། དེ་བཟུམ་སྦེ་ང་བཅས་ནཱ་རྩི་རང་ལུ་འབད་བ་ཅིན་ཉལ་ཁྲི་40ཡོད་པའི་གི་སྨན་ཁང་སྦོམ་ཅིག་རྐྱབ། དེ་བཟུམ་སྦེ། ལགས་སོ། ལགས་སོ། བཀའ་དྲིན་ཆེ་ཞུ་གེ་ལགས། ད་རུང་ར་ད་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་མི་སེར་དམངས་གཙོ་ཚོགས་པ་གི་ངོ་ཚབ་ལུ་དྲི་བ་ལགས། ལགས་སོ། བཀའ་དྲིན་ཆེ་ལགས། ཏེ་ནཱ་ང་བཅས་བྷུ་ཊཱན་ཀིང་ཌམ་པར་ཊི་གི་ཏེ་འདེམས་ངོ་ཌམ་བར་གྱི་མི་རིགས་ཀྱིས་འབད་བ་ཅིན་འཐུང་ཆུ་དང་། ད་མི་སེར་དམངས་གཙོ་ཚོགས་པའི་ངོ་ཚབ་ལུ་ལགས་དྲི་བ། སོ་རི། དགོངས་པ་ཁྲེལ་ཞུ། ལགས་སོ། མ་ལགས་ནཱ་གི་ཁ་ཐུག་ལས་དྲི་བ་འདི་ད་མི་སེར་དམངས་གཙོ་ཚོགས་པ་ལུ་ལགས། ལགས་སོ། དགོངས་པ་ཁྲེལ་ཞུ་ནི་ལགས། ཏེ་ད་མི་སེར་དམངས་གཙོ་ཚོགས་པ་གི་འདེམས་ངོ་འདི་དྲག་གསོ་གནང་བའི་ལུ་ད་ང་ར་གི་ཁ་ཐུག་ལས་འབད་བ་ཅིན་ད་ལྟོ་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་བུ་ལོན་འདི་གནམ་མེད་ས་མེད་ཡར་ཡར་སོ་ཡི་ཟེར་བའི་གི་ཆ་རྐྱེན་འདི་འབྲུག་པའི་མི་སེར་ག་ར་ལུ་ཡོད་ཟེར་ཞུ་ནི་ལགས། ཏེ་འདི་ད་ལྟོ་འབདཝ་ད་དོ་རུང་ཁོང་ར་གི་ཁས་བླངས་གསལ་བསྒྲགས་འདི་ནང་ཡང་ཏེ་GDG རྒེད་འོག་ཌི་ཝེ་ལོབ་མེནཊ་གི་རེནཊ་བ་ཇེཊ་ཟེར་མི་འདི་ཏེ་ས་ཡ་50བསྐྱེད་ད་ནུག་ཟེར་ཞུ་ནི་ལགས། ཏེ་ང་བཅས་ག་དེ་སྦེ་འདི་མ་དངུལ་འདི་ག་ཏེ་ལས་ལག་ལེན་འཐབ་སྦེ་ག་ཏེ་ལས་བཏོན་ན་གི་སྐོར་ལས་ཨ་ཙི་ཅིག་ང་བཅས་ལུ་བཤད་པ་རྐྱབ་གནང་ཟེར་ཞུ་ནི་ལགས། ལགས་སོ། འབྲུག་མཉམ་རུབ་ཚོགས་པ་གི་ཁ་ཐུག་ལས་ཏེ་ང་ལུ་དྲི་བ་བཀོད་གནང་མི་དེ་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་ལྟོ་གི་དྲི་བ་འདི་ང་བཅས་ཀྱི་བུ་ལོན་འདི་ཚུ་གི་སྐོར་ལས་ཨིན་མས་ཟེར་ཞུ་ནི། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་དང་པ་ང་བཅས་ཧ་གོ་དགོ་པའི་འདི་ག་ཅི་ཡོད་ཟེར་བ་ཅིན་ང་བཅས་ཀྱི་འབྲུག་རྒྱལ་ཁབ་ཟེར་མི་འདི་སྐོབས་སུ་ཅན་གྱི་རྒྱལ་ཁབ། དེ་ནང་ལུ་རྒྱལ་ཁབ་ནང་ལུ་འོང་འབབ་སྦེ་ཉུང་སུ་ཅིག་སྦེ་ཡོད་མི་གི་རྒྱལ་ཁབ་ཅིག་ཨིན་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ལུ་གདོང་ལེན་མངམ་ཡོད་ཟེར་ཞུ་ནི་ལགས། གདོང་ལེན་མངམ་ཡོད་པ་ལས་བརྟེན་ཏེ་གིས་ལཱ་འདི་ཚུ་མངམ་སྦེ་འབད་དགོཔ་ཐོནམ་མས། རོགས་གཞན་རྒྱལ་ཁབ་དང་གཙུག་སྡེ་ལས་ཚུ་ལས་ང་བཅས་ཀྱིས་བུ་ལོན་ལེན་དགོཔ་ཐོནམ་མས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་གདོང་ལེན་འདི་ཚུ་མངམ་སྦེ་ཡོད་ཟེར་ཞུ་ནི། ཏེ་ནཱ་གི་ཁ་ཐུག་ལས་ད་ལྟོ་ས་ཡ་50ཟེར་ཞུ་གནང་མི་མས། ས་ཡ་50མེན། ས་ཡ་5ཨིན་ཟེར་ཞུ་ནི། ས་ཡ་5འདི་ང་བཅས་ཀྱི་ཁ་ཐུག་ལས་འབད་བ་ཅིན་ང་བཅས་རྒེད་འོག་རེ་རེ་ནང་ལུ་བྱིན་ནི་གི་འདི་ང་བཅས་ཀྱི་ཁ་ཐུག་ལས་ཁས་བླངས་འབད་མི་འདི་ཏེ་ཡོད་ཟེར་ཞུ་ནི། ཁས་བླངས་འདི་ནང་ལུ་འདི་ཏེ་ཁས་བླངས་ཡོད་མི་འདི་ཚུ་ཡང་ཏེ་ང་བཅས་ཀྱི་ཁ་ཐུག་ལས་གཞན་རྒྱལ་ཁབ་འདི་ཚུ་དང་གཅིག་ཁར་གཙུག་སྡེ་འདི་ཚུ་དང་གཅིག་ཁར་མཐུན་ལམ་བཞག་སྟེ་གིས་སྦེ་ང་བཅས་ཀྱིས་ཏེ་གི་རེནཊསི་འདི་ཚུ་ལེན་ཏེ་གིས་སྦེ་འབད་མི་གི་ང་བཅས་ཀྱིས་ད་ལྟོ་ཚུན་ཚོད་སྲིད་དེ་སྦེ་ར་ཡོད། ཏེ་ཤུལ་མ་ལས་ཕར་ཚུ་ཡང་ང་བཅས་ཀྱི་ཁ་ཐུག་ལས་དེ་སྦེ་ར་འབད་ནི་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་དཔེར་ན་འབད་བ་ཅིན་རྒྱ་གར་གཞུང་གི་ཁ་ཐུག་ལས་ང་བཅས་ལུ་ད་ལྟོ་ནཱ་ང་བཅས་འབྲུག་རྒྱལ་ཁབ་ནང་ལུ་ཡོད་པའི་གི་ཏེ་གཙུག་སྡེ་མང་ཤོས་ར་རྐྱབ་སྟེ་མི་འདི་ཚུ་ཡང་ཏེ་ཨིང་སྐད་ནང་འབད་བ་ཅིན་PTA ཟེར་སླབ་ཨིན་མས། Project Tied Assistance དེ་བཟུམ་སྦེ་SDP ཟེར་སླབ་སྟེ་གིས་སྦེ་ཏེ་ཨ་ནི་འདི་ཚུ་གི་ལམ་ལུགས་འདི་ཚུ་ནང་ལས་སྦེ་ཐོབ་ཨིན་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་འདི་ རྒྱ་གར་གཞུང་གཅིག་རྐྱངམ་གཅིག་གིས་མེན་ཟེར་ཞུ་ནི། གཞན་དང་གཞན་ཏེ་དཔེར་ན་འབད་བ་ཅིན་ཝརལཌ་བེངཀ་འདྲཝ་ADB འདྲཝ་ཁོང་འདི་ཚུ་གི་ཁ་ཐུག་ལས་ང་བཅས་ལུ་རྒྱབ་སྐྱོར་ཐོབ་ནི་ཨིན་ཟེར་ཞུ་ནི་ལགས། སྐྱེད་འདི་ཚུ་ཨ་ནི་ང་བཅས་ཀྱི་ཁ་ཐུག་ལས་བུ་ལོན་འདི་ཚུ་ལེནམ་ད་ཏེ་སྐྱེད་ཆུང་ཀུ་སྦེ་ཐོབ་ནི་ཨིན་ཟེར་ཞུ་ནི། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱི་ཁ་ཐུག་ལས་ད་ལྟོ་ཡོད་པའི་གི་ལཱ་འདི་ཚུ་ཏེ་ད་ལྟོ་ང་བཅས་ཀྱིས་ཁས་བླངས་འབད་མི་གི་ལཱ་འདི་ཚུ་ཡང་ཏེ་ང་བཅས་ཀྱིས་ཧ་གོ་དགོཔ་འདི་ག་ཅི་ཡོད་ཟེར་བ་ཅིན་ང་བཅས་ཀྱིས་བུ་ལོན་ལེན་ཏེ་གིས་སྦེ་ཁས་བླངས་ཨ་ནི་འབད་འབདཝ་མེན་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་ང་བཅས་ཀྱི་ཁ་ཐུག་ལས་ཏེ་ང་བཅས་ཀྱིས་ད་ལཱ་འདི་ཚུ་ཧེ་མ་ག་དེ་སྦེ་འབད་ག་དེ་བ་མངམ་སྦེ་དེ་བ་ལྷག་སྟེ་གིས་སྦེ་འབད་ནི་གི་ང་བཅས་མི་སེར་ལུ་ཞབས་ཏོག་ཕུལ་ནི་གི་ཏེ་ང་བཅས་ལུ་བརྩོན་ཤུགས་ཡོད་ཟེར་ཞུ་ནི། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱི་ཁ་ཐུག་ལས་དེ་སྦེ་ཁས་བླངས་ཕུལ་དགོ་མི་འདི་ཨ་ནི་ཨིན་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་ཞུ་གེ་ལགས། ད་ཅི་དྲན་གསོ་བཟུམ་ཅིག་སྦེ་ཞུ་དགོ་ནི་པ་ལགས། ད་ནཱ་བྱོན་མི་གི་སྐུ་མགྲོན་དང་རྒྱབ་སྐྱོར་པ་ཡོངས་ལུ་ལགས། ད་ང་བཅས་ལས་རིམ་འགོ་འདྲེན་འཐབ་མི་འབྲུག་རྒྱང་བསྒྲགས་ལུ་ཏེ་གུས་ཞབས་མེད་རུང་བཏུབ་ལགས། ད་དང་པ་ར་ངོ་ཚབ་བཞི་ལུ་ཏེ་གུས་ཞབས་ཅིག་མཛད་གནང་། དེ་མེན་པ་ཅིན་ལས་རིམ་གཟིགས་མི་འབྲུག་མི་ཡོངས་ཀྱིས་ལགས་དེ་ལུ་གུས་ཞབས་ཅིག་མཛད་གནང་ཞུ་གེ་ལགས། ད་འདི་ཨ་ཙི་ཁྲིམས་མཐུན་མེདཔ་བཟུམ་མའི་གི་ད་ཚོར་སྣང་འདི་དེ་སྦེ་ར་བྱུང་དོ་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་མ་ཞུ་ཐབས་མིན་འདུག་ལགས། ཞུ་ར་ཞུ་དགོ་པས་ལགས། ད་དེ་སྦེ་མཛད་མ་གནང་ཞུ་གེ་ལགས། ད་ད་ལྟོ་གི་ནང་ལུ་དྲི་བ་འདི་འབྲུག་ཕུན་སུམ་ཚོགས་པ་འདི་ད་རུང་མི་སེར་དམངས་གཙོ་ཚོགས་པ་ལུ་ལགས། ངེའི་དྲི་བ་འདི་མི་སེར་དམངས་གཙོ་ཚོགས་པ་གི་དང་པོ་ལུ་ཨིན་ཟེར་ཞུ་ནི་སྦེ་ཨིན། ད་ང་བཅས་ཀྱིས་ད་2013ལས་ད་མི་སེར་དམངས་གཙོ་ཚོགས་པ་གི་ད་གཞུང་སྐྱོང་གི་སྐབས་ལུ་ཁས་བླངས་འབདཝ་བཞིན་དུ་ད་ང་བཅས་ཀྱིས་ད་རྒེད་འོག་རེ་རེ་ལུ་ད་པ་ཝར་ཊི་ལར་གྱི་འཕྲུལ་ཆས་དང་ད་ང་བཅས་ཀྱིས་ད་མི་སེར་ལུ་ད་BOIC གི་སྐྱིན་འགྲུལ་བྱིན་ནི་སྦེ་ད་དེ་སྦེ་ད་ང་བཅས་ལུ་གནང་ནུག། ད་འདི་གི་ཐོག་ལས་སྦེ་ད་མི་སེར་ང་བཅས་འབྲུག་མི་ཡོངས་ལུ་ད་ག་དེ་སྦེ་ཕན་ཐབས་ཐོབ་ཅི་ག་ག་དེ་སྦེ་ཁེ་ཕན་འབྱུང་ཚུགས་ཅི་ག་ད་མདོར་བསྡུས་ཅིག་སྦེ་ང་བཅས་ལུ་གསུང་གནང་བ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་ཟེར་ཞུ་ནི་སྦེ་ཨིན། ལགས་སོ། བཀའ་དྲིན་ཆེ་ལགས། འབྲུག་ཕུན་སུམ་ཚོགས་པ་གི་འདེམས་ངོ་གི་ཁ་ཐུག་ལས་ཏེ་དྲི་བ་བཀོད་གནང་མི་དེ་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ། ད་ད་ལྟོ་ནཱ་གིས་ཞུ་མི་གི་དོན་ཚན་གཉིས་ནང་སྦེ་ཞུ་དགོ་པས་འབད་མི་དང་པ་འདི་ད་འཕྲུལ་གླང་འདི་ཚུ་གི་ཁ་ཐུག་ལས་ག་དེ་སྦེ་ཁེ་ཕན་འབྱུང་ཡི་ག་མི་སེར་འདི་ཚུ་གིས་ལག་ལེན་ག་དེ་སྦེ་འཐབ་ཅི་ག། ད་དང་པ་ར་ཧ་གོ་དགོཔ་ག་ཅི་ཡོད་ཟེར་བ་ཅིན་དམིགས་ཡུལ་ག་ཅི་ལུ་བསྐྱེད་དེ་གིས་སྦེ་ང་བཅས་ཀྱིས་མི་སེར་འདི་ཚུ་ལུ་པ་ཝར་ཊི་ལར་གྱི་ཞབས་ཏོག་འདི་ཚུ་བྱིན་ཡི་ག་ཨ་ནི་ཧ་གོ་དགོཔ་ཡོད་ཟེར་ཞུ་ནི། ང་བཅས་ཀྱིས་ད་ལྟོ་ཚུན་ཚོད་ཀྱི་སོ་ནམ་གྱི་ལཱ་འདི་ཚུ་འབདཝ་ད་ལུ་ག་བཟུམ་ཅིག་གི་ལཱ་འབདཝ་ཨིན་ན་ཨ་ནི་གི་སྐོར་ལས་ཧ་གོ་དགོཔ་འདུག་ཟེར་ཞུ་ནི། ད་ལྟོ་ང་བཅས་ཀྱི་སོ་ནམ་གྱི་ལཱ་འབད་མི་འདི་ཚུ་ང་བཅས་ཀྱི་ཕམ་གྱི་ཕམ་འདི་ཚུ་གིས་འབད་བའི་གི་ལཱ་འདི་ཚུ་ད་ལྟོ་ཡང་ང་བཅས་ཀྱིས་དེ་སྦེ་ར་འབད་དེ་ཡོད་ཟེར་ཞུ་ནི། ཨེན་སེས་ཊ་རལ་ཧེ་མ་ཁོང་ངེ་རྗེ་གོངམ་ང་བཅས་ཀྱི་ཕམ་འདི་ཚུ་གིས་འབད་མི་གི་ལཱ་འདི་ར་འབད་དེ་ཡོད་ཟེར་ཞུ་ནི། ད་དུས་ཚོད་ད་ལྟོ་ཐད་ཁར་ལྷོདཔ་ད་ལུ་ཊེཀ་ནོ་ལོ་ཇི་ནང་ལུ་ང་བཅས་ཀྱིས་ཧ་ལམ་གདོང་ཁར་ཐལ་ཡར་སོ་ཡི། དེ་འབདཝ་ད་ང་བཅས་ཀྱི་མི་སེར་འདི་ཚུ་གིས་དེ་བཟུམ་མའི་གི་ཞབས་ཏོག་འདི་ཚུ་ལེན་མ་ཚུགས། ཨ་ནི་འབདཝ་ལས་བརྟེན་ཏེ་གིས་ང་བཅས་གཞུང་གི་ཁ་ཐུག་ལས་འབད་བ་ཅིན་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་འབད་བ་ཅིན་ང་བཅས་ཀྱིས་ཨ་ནི་བཟུམ་མའི་གི་ཅ་ཆས་འདི་ཚུ་བྱིན་པ་ཅིན་ཨ་ནི་བཟུམ་གྱི་མེ་ཤིན་འདི་ཚུ་བྱིན་པ་ཅིན་ལེགས་ཤོམ་མི་འགྱོ་ག་ཟེར་བའི་གི་ཚོར་སྣང་ཅིག་འོང་སྟེ་གིས་སྦེ་ང་བཅས་ཀྱི་ཁ་ཐུག་ལས་དེ་སྦེ་བྱིན་བྱིན་ཨིན་ཟེར་ཞུ་ནི། དེ་ལག་ལེན་ལེགས་ཤོམ་སྦེ་འཐབ་པའི་གི་ཏེ་ང་བཅས་ལུ་ཚོར་སྣང་འདི་ཚུ་དེ་སྦེ་ར་བྱུང་མས་ཟེར་ཞུ་ནི། ཏེ་གཉིས་པ་གི་ཐད་ཁར་ལྷོདཔ་ད་ལུ་BOYC ཟེར་སླབ་ཨིན་མས། ཏེ་ཧེ་མ་ང་བཅས་ཀྱིས་འགོ་བཙུགསཔ་ད་BOYC ཟེར་འགོ་བཙུགས་བཞག། དེ་ལས་ཤུལ་མ་འདི་ཏེ་RDCL ཟེར་ཡར་སོ་ཡི་ཟེར་ཞུ་ནི། དེ་ནང་ལུ་ཡང་ཏེ་ང་བཅས་ཀྱི་ཁ་ཐུག་ལས་ཧ་གོ་དགོཔ་ག་ཅི་ཡོད་ཟེར་བ་ཅིན་2013ནང་ལུ་དེ་ག་གནས་ཚད་ག་དེ་སྦེ་ཡོད་ག་ང་བཅས་ཀྱི་དཔལ་འབྱོར་གྱི་གནས་སྟངས་ག་དེ་སྦེ་ཡོད་ག་ཨ་ནི་ཧ་གོ་དགོཔ་ཡོད་ཟེར་ཞུ་ནི། རྒྱལ་ཁབ་ནང་ལུ་དཀའ་ངལ་གནམ་མེད་ས་མེད་འདུག། རུ་པི་གི་ཀརའི་སིས་ལོ། དེ་བཟུམ་སྦེ་ང་བཅས་ཀྱི་ཕྱི་རྒྱལ་ཁབ་ནང་ལས་ནང་འདྲེན་འབད་མ་ཚུགས་པའི་གི་དཀའ་ངལ་ཡོད། དེ་འབདཝ་ལས་བརྟེན་ཏེ་གིས་ཏི་རུ་ར་རྒྱལ་ཁབ་ནང་ལུ་བཀྲམ་ནི་གི་མེད་པར་སྦེ་ལཱ་ཁག་རྐྱབ་སྟེ་གིས་འདུག། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱི་BOYC གི་གཞི་བཙུགས་འབད་དགོཔ་འདི་ཨ་ནི་དེ་ནང་ལུ་ང་བཅས་ཀྱིས་ཐེར་འབུམ་ལྔ་བཙུགས་ཏེ་གིས་སྦེ་མི་སེར་འདི་ཚུ་ལུ་བཀྲམ་སྤེལ་འབད་བ་ཅིན་ལེགས་ཤོམ་འགྱོ་ནི་མས་ཟེར། དེ་བཟུམ་སྦེ་ང་བཅས་ཀྱིས་བུ་ལོན་འདི་ཚུ་མི་སེར་འདི་ཚུ་ལུ་བྱིན་པ་ཅིན་ཁོང་འདི་ཚུ་གིས་ཏེ་འཕྲུལ་རིག་ཁང་འདི་ཚུ་ཏེ་ཨ་ནི་བཟུམ་སྦེ་རྐྱབ་ནི་གི་ལས་འགུལ་འདི་ཚུ་རྐྱབ་ནི་གི་འོས་འབབ་འདི་ནི་མས་ཟེར་མནོ་བསམ་བཏང་སྟེ་གིས་སྦེ་ང་བཅས་ཀྱིས་དེ་སྦེ་ཕུལ་ཕུལ་ཡི་ཟེར་ཞུ་ནི། དེ་ནང་ལུ་ལེགས་ཤོམ་སྦེ་བལྟ་བ་ཅིན་ད་ལྟོ་ཁེ་ཕན་ནི་མངམ་སྦེ་བྱུང་སྟེ་ཡོད་ཟེར་ཞུ་ནི། བཀའ་དྲིན་ཆེ། ལགས་སོ། ད་གོ་རིམ་གཉིས་པ་གི་ནང་ལུ་ད་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་ཏེ་འབྲུག་ཀུན་མཉམ་ཚོགས་པ་ལུ་དྲི་བ་ལགས། ལགས་བཀའ་དྲིན་ཆེ་ལགས། ད་ཏེ་བྷུ་ཊཱན་ཀུན་མཉམ་པར་ཊི་གི་འདེམས་ངོ་དགྲ་དམར་གྱི་མེ་རུ་ལུ་ཏེ་ག་ད་ཅི་ཁོ་ར་གིས་གསུངས་ས་ནང་ཞུ་དོ་བཟུམ་སྦེ་འབད་བ་ཅིན་ཏེ་ཁོང་འདི་ཚུ་གི་ཁས་བླངས་གསལ་བསྒྲགས་ནང་འཐུང་ཆུ་དང་སོ་ནམ་ཞིང་ལཱ་གི་འཐུང་ཆུ་དང་སོ་ནམ་ཞིང་ལཱ་གི་དོན་ལུ་འདི་ཆུ་མ་བཏུབ་བཏུབ་སྦེ་ལངམ་སྦེ་བཞུགས་ནི་གི་འཆར་གཞི་ཡོད་ཟེར་ཞུ་བཞིན་དུ་འདི་ལུ་འཆར་གཞི་ག་དེ་སྦེ་ར་བརྩམས་ཏེ་ཡོདཔ་ཨིན་ན་འདི་ཚུ་ང་བཅས་ལུ་ཨ་ཙི་ཅིག་གསུང་གནང་ཟེར་ཞུ་ནི་ལགས། དྲི་བ་གི་དོན་ལས་བཀའ་དྲིན་ཆེ་ཟེར་ཞུ་ནི། དྲི་བ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་གི་དྲི་བ་ཅིག་ཨིན་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ང་བཅས་ཀྱི་འབྲུག་རྒྱལ་ཁབ་ཀྱི་རྫོང་ཁག་ཁལ་གཅིག་རྒེད་འོག་25ག་ཏེ་ར་འབད་རུང་ད་ལྟོ་གི་གནས་སྟངས་ནང་འབད་བ་ཅིན་འཐུང་ཆུ་གི་དཀའ་ངལ། ཞིང་ཆུའི་ཆུ་གཡུར་གྱི་དཀའ་ངལ། ཉིནམ་གཅིག་བ་ཉིནམ་གཅིག་ལོ་གཅིག་བ་ལོ་གཅིག་ སྦོམ་སྦེ་ར་འགྱོ་དོ་ཟེར་ཞུ་ནི། ཏེ་གཡུས་ཁ་ནང་སྡོད་མི་སོ་ནམ་གྱི་ལཱ་འབད་མི་ཏེ་འདི་གི་དོན་ལས་རྐྱངམ་ཅིག་མེན་ལགས། ང་བཅས་ཀྱི་ཁྲོམ་ཁ་ལུ་སྡོད་མི་མི་སེར་ལུ་ཡང་འཐུང་ཆུ་གི་དཀའ་ངལ་སྦོམ་སྦེ་ར་འགྱོ་དོ་ལགས། ཏེ་འདི་ལེགས་བཟུམ་སྦེ་ར་བཅོས་ཞིནམ་ལས་ང་བཅས་ཀྱི་བྷུ་ཊཱན་ཀུན་མཉམ་པར་ཊི་གི་ཁ་ཐུག་ལས་ཏེ་ང་བཅས་ཀྱི་གཞི་རྟེན་མཐུན་རྐྱེན་འདི་མི་སེར་ལུ་དགོཔ་གཞི་རྟེན་མཐུན་རྐྱེན་འདི་འཐུང་ཆུ་ཨིན་ཟེར་ལེགས་བཟུམ་སྦེ་ར་ཧ་གོ་ཞིནམ་ལས་ལེགས་བཟུམ་སྦེ་ར་ཞིབ་དཔྱད་འབད་ཞིནམ་ལས་ལོག་ཅི་ལོག་ཅི་ར་ཨ་ནི་ཏན་ཏན་སྦེ་ར་ཨིན་ན་མེན་ན་ང་བཅས་ཀྱིས་འབད་དགོཔ་ག་འདི་ཚུ་གི་སྐོར་ལས་ལེགས་བཟུམ་སྦེ་ར་ཧ་གོ་ཞིནམ་ལས་ང་བཅས་ཀྱིས་ཁས་བླངས་གསལ་བསྒྲགས་ནང་བཙུགས་ཡི་ཟེར་ཞུ་ནི། ཏེ་འདི་གི་དོན་ལུ་ང་བཅས་ཀྱིས་ག་དེ་སྦེ་འབད་ནི་ཨིན་ན་ནམ་འབད་ནི་ཨིན་ན་འདི་ཚུ་གི་སྐོར་ལས་འདི་ང་བཅས་ག་དེ་དྲག་དྲག་བཙག་འཐུ་གྲུབ་དཝ་ཅིག་འབད་བ་ཅིན་ང་བཅས་ཀྱིས་ག་ར་གཅིག་ཁར་འདི་བློ་སླབ་དྲི་བ་དྲིས་ལན་འབད་ག་ར་གི་བདག་དབང་ག་ར་གི་བསམ་འཆར་ལེན་ནི། ཏེ་འདི་དང་གཅིག་ཁར་ང་བཅས་ཀྱིས་སེལ་ཐབས་འདི་ག་དེ་སྦེ་སྒྲིག་དགོཔ་ཨིན་ན། ཏེ་ད་ལྟོ་གི་གནས་སྟངས་ནང་འབད་བ་ཅིན་ས་གོ་སོ་སོ་གི་དཀའ་ངལ་སོ་སོ་སྦེ་ར་ཡོད་ལགས། གོ་སྐབས་སོ་སོ་སྦེ་ར་ཡོད་ལགས། ཏེ་འདི་གི་དོན་ལུ་ང་བཅས་ཀྱིས་ཏེ་ནཱ་གི་ཏེ་སེལ་ཐབས་འདི་ཕར་གི་ཡང་བཏུབ་པས་ཟེར་མི་བཏུབ་ལགས། ཏེ་གནས་སྟངས་དང་འཁྲིལ་ཏེ་གིས་སྦེ་ང་བཅས་ཀྱིས་ཞིབ་དཔྱད་འབད་ཞིནམ་ལས་འདི་ནི་འདི་ང་བཅས་ཀྱི་བྷུ་ཊཱན་ཀུན་མཉམ་པར་ཊི་གི་ལྟ་བ་དང་སྲིད་བྱུས་ཨིན་ཟེར་ཞུ་ནི། བཀའ་དྲིན་ཆེ། ལགས་སོ། ད་དྲི་བ་འདི་འབྲུག་ཕུན་ཚོགས་ཁ་ཐུག་ལས་ད་རུང་ར་འབྲུག་ཀུན་མཉམ་ཚོགས་པ་ལུ་ལགས། ལགས་སོ་ལགས། ད་བྷུ་ཊཱན་ཀུན་མཉམ་པར་ཊི་གི་འདི་སྨོ་དང་པ་གི་ཧེ་མ་ད་འབྲུག་རྒྱང་བསྒྲགས་ལུ་ད་ལོ་མང་རབས་ཅིག་ཕྱག་ཞུ་ནུག་ལགས། ད་འདི་གི་ཉམས་མྱོང་གི་ཐོག་ལས་སྦེ་ད་ནཱ་བུ་ནཱ་ད་བཙག་འཐུ་གྲུབ་ཚརཝ་ཅིག་འབད་བ་ཅིན་ད་ང་བཅས་རྒྱལ་ཁབ་ལུ་ག་དེ་སྦེ་ད་ཕན་ཐོགས་ནི་ཨིན་ན་འདི་གི་ང་བཅས་ལུ་གསུང་གནང་བ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་སྦེ་ཨིན་ལགས། འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་ང་ལུ་བཀོད་མི་དྲི་བ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་གི་དྲི་བ་ཨིན། ག་ཅི་སྨོ་ཞུ་བ་ཅིན་ཉམས་མྱོང་དང་ལྟ་རྒྱ་མཐོང་རྒྱ་རིག་རྩལ་ལྕོགས་གྲུབ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་གི་གནད་དོན་ཅིག་ཨིན་ཟེར་ཞུ་ནི། ཏེ་ག་ཅི་སྨོ་ཞུ་བ་ཅིན་ང་བཅས་ཀྱི་ཉམས་མྱོང་དང་ལྟ་རྒྱ་མཐོང་རྒྱ་ལྕོགས་གྲུབ་རིག་རྩལ་མེན་པ་ཅིན་ང་བཙག་འཐུ་གི་ཏེ་སྤྱི་ཚོགས་ཀྱི་འཐུས་མི་ཅིག་སྦེ་ཕྱག་ཞུ་ནི་གི་དོན་ལུ་སྟབས་མ་བདེཝ་སྦོམ་སྦེ་ར་ཡོད་ཡོད་ཟེར་ཞུ་ནི། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ང་ལོ་16་དེ་ཅིག་འབྲུག་རྒྱང་བསྒྲགས་ལས་འཛིན་BBS་ནང་ཕྱག་ཞུ་ཡི། ལས་འཛིན་འདི་ལས་བརྟེན་ཏེ་ཕྱི་རྒྱལ་ཁབ་ནང་འགྱོ་ནི་གི་གོ་སྐབས། ཕྱི་རྒྱལ་ཁབ་ཀྱི་གནས་སྟངས་གཞི་རྟེན་གྱི་གནས་སྟངས་འབད་རུང་འདྲ། བརྡ་བརྒྱུད་ཀྱི་གནས་སྟངས་འབད་རུང་འདྲ། དཔལ་འབྱོར་གོང་འཕེལ་གྱི་གནས་སྟངས་འབད་རུང་འདྲ། ལེགས་ཤོམ་སྦེ་ར་ཧ་གོ་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི། ང་ད་ལྟོ་འབྲུག་རྒྱང་བསྒྲགས་ལས་འཛིན་BBS་ལས་དགོངསམ་ཞུ་ཡི། མ་པ་ང་དུས་ནམ་ར་འབད་རུང་འབྲུག་རྒྱང་བསྒྲགས་ལས་འཛིན་དང་བྱ་བ་གསུམ་ལུ་བཀའ་དྲིན་བསམ་སྟེ་ར་སྡོད་འོང་ཟེར་ཞུ་ནི། ང་གིས་གོ་སྐབས་ཐོབ་མི་འདི་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ཨིན་ཟེར་ཞུ་ནི། ཏེ་དེ་འབདཝ་ད་ཧེ་མ་གི་གནས་སྟངས་ནང་འབད་བ་ཅིན་ང་བཅས་ཀྱི་ཏེ་འགན་ཁུར་ངོ་མ་འདི་ར་གཞུང་གཡོག་གི་གཞུང་གི་སྲིད་བྱུས་དང་ལས་རིམ་འདི་ཚུ་ཏེ་རྒྱང་བསྒྲགས་ཀྱི་ཐོག་ལས་མི་སེར་ལུ་སྤྲོད་ནི་གི་འགན་ཁུར་ཨིན་ཟེར་ཞུ་ནི། ཏེ་ནངས་པ་གནངས་ཚེ་ག་དེམ་ཅིག་སྦེ་བཙག་འཐུ་གྲུབ་དཝ་ཅིག་འབད་བ་ཅིན་ང་གི་འགན་ཁུར་འདི་འགན་འཁྲི་འདི་མི་སེར་གྱི་སྟབས་མ་བདེཝ་མི་སེར་གྱི་གོ་སྐབས་མི་སེར་གྱི་རེ་བ་རེ་འདོད་སྨོན་ལམ་ཏེ་འདི་ཚུ་ང་རའི་ཁ་ཐུག་ལས་འཐུས་མི་ཅིག་འབད་བའི་ཁ་ཐུག་ལས་གཞུང་ལུ་ཕུལ་ནི་གི་འགན་ཁུར་ཨིན་ཟེར་ཞུ་ནི། ཏེ་དེ་འབདཝ་ད་ཧེ་མ་གི་འགན་ཁུར་དང་ནངས་པ་གནངས་ཚེ་གི་འགན་ཁུར་ནང་ལུ་འགྱུར་བཅོས་སྦོམ་ཅིག་ག་ནི་ཡང་མིན་འདུག་ཟེར་ཞུ་ནི། ཏེ་དེ་འབདཝ་ད་ང་གིས་འབད་མི་ཚུགས་ཟེར་མི་འདི་ག་ནི་ཡང་མིན་འདུག་ལགས། དོགས་པ་ག་ནི་ཡང་མེད་ཟེར་ཞུ་ནི། བཀའ་དྲིན་ཆེ། ལགས་སོ། ད་ལྟོ་གི་ནང་ལུ་མཇུག་ར་ད་མི་སེར་དམངས་གཙོ་ཚོགས་པ་ཁ་ལས་ད་རུང་ར་ཏེ་འབྲུག་ཀུན་མཉམ་ཚོགས་པ་ལུ་དྲི་བ་ལགས། ལགས། དྲི་བ་བཀོད་གནང་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ། ད་ང་བཅས་བྷུ་ཊཱན་ཀུན་མཉམ་པར་ཊི་གི་ཁ་ཐུག་ལས་ད་ལྟོ་ར་ཞལ་བཞེས་འདི་ཚུ་གནངམ་ད་ལུ་ངན་ལྷད་འདི་ཚུ་གི་སྐོར་ལས་ཞུ་ཡི་མས་ཟེར་ཞུ་ནི། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་རའི་ཁ་ཐུག་ལས་དྲི་བ་འདི་འབད་བ་ཅིན་ཏེ་ངན་ལྷད་འདི་ང་བཅས་ཀྱི་ཏེ་རྒྱལ་ཁབ་ནང་ལུ་ད་ག་ཅི་ལས་བརྟེན་ཏེ་སྦེ་འོངམ་ཨིན་ན། ཡང་ཅིན་ལམ་ལུགས་ཀྱིས་སྦེ་ངན་ལྷད་ཐོནམ་ཨིན་ན། ཡང་ཅིན་མི་སེར་ཁོང་ར་འདི་ཚུ་ར་སེམས་ཤུགས་ངན་ལྷད་ནང་ར་བསྐྱེད་ནི་གི་ཡོདཔ་ཨིན་ན། ཨ་ནི་འདི་ཚུ་གི་སྐོར་ལས་ནཱ་བུ་གི་ཁ་ཐུག་ལས་གསུང་གནང་བ་ཅིན་ལེགས་ཤོམ་འགྱོ་ནི་མས་ཟེར་ཞུ་ནི་ལགས། བཀའ་དྲིན་ཆེ། དྲི་བ་གི་དོན་ལས་བཀའ་དྲིན་ཆེ། ང་བཅས་བྷུ་ཊཱན་ཀུན་མཉམ་པར་ཊི་གི་ལྟ་བ་དང་སྲིད་བྱུས་ངོ་མ་འདི་ར་ངན་ལྷད་འདི་ཐོན་ས་ལས་ར་བཀག་དམ་འབད་ནི་སྦེ་ཨིན་ཟེར་ཞུ་ནི། ཏེ་ཐུགས་བདེན་ལགས། དྲི་བ་གི་དོན་ལས་གནམ་མེད་ས་མེད་བཀའ་དྲིན་ཆེ། ངན་ལྷད་གོ་བ་འཇམ་ཏོག་ཏོ་སྦེ་འགྲེལ་བཤད་སྦེ་ ད་ཌི་ཕའིན་འབད་ནི་འདི་ཨ་ཙི་སྟབས་མ་བདེཝ་སྦོམ་སྦེ་ར་ཡོད། ང་བཅས་ཀྱི་བྷུ་ཊཱན་ཀུན་མཉམ་པར་ཊི་གི་ཁ་ཐུག་ལས་ངན་ལྷད་ཟེར་སླབ་ད་འདི་ངན་ལྷད་འདི་ཏེ་མི་ལ་ལུ་ལུ་མི་སོ་སོ་ལུ་སོ་སོ་སྦེ་ར་ཡོད་ལགས། ང་བཅས་ཀྱི་བྷུ་ཊཱན་ཀུན་མཉམ་པར་ཊི་གི་ཁ་ཐུག་ལས་ཧ་གོ་དོ་བཟུམ་འབད་བ་ཅིན་ད་རེས་ནངས་པ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ངན་ལྷད་འདི་ངན་ལྷད་ཀྱི་རུ་ཏོ་འདི་ཨ་ཙི་རནམ་སྦེ་ར་འགྱོ་དོ་ཟེར་ཞུ་ནི། ང་ར་གིས་ཡང་ཤེས། ཏེ་ང་བཅས་འབྲུག་རྒྱལ་ཁབ་ཀྱི་མི་སེར་གྱིས་ཡང་ལེགས་ཤོམ་སྦེ་ར་མཁྱེན་ཟེར་ཞུ་ནི། མ་པ་ཏེ་ང་བཅས་ཀྱིས་ཁ་སླབ་ད་ཨ་ཙི་འདྲོག་ནི་གི་ལོ་རྒྱུས་འདི་དེ་སྦེ་ར་ཡོད་ཟེར་ཞུ་ནི། མ་པ་ངན་ལྷད་འདི་ག་ཏེ་ལས་ཐོན་དོ་ག། ངན་ལྷད་འདི་ག་ཅི་ཨིན་ན། ག་བཟུམ་ངན་ལྷད་ཨིན་ན། གཟུགས་ཁམས་ཀྱི་ངན་ལྷད་ཨིན་ན། སེམས་ཀྱི་ངན་ལྷད་ཨིན་ན། ཏེ་འདི་ཚུ་ལེགས་ཤོམ་སྦེ་ར་གོ་བ་འཇམ་ཏོག་ཏོ་སྦེ་ཏེ་ཞིབ་དཔྱད་འབད་ནི། ཏེ་འདི་གི་ཤུལ་ལས་ཏེ་ངན་ལྷད་མེདཔ་སྦེ་འགྱོ་ནི་གི་དོན་ལས་ངན་ལྷད་ཀྱི་དཀའ་ངལ་སེལ་ནི་གི་དོན་ལས་འདི་ང་བཅས་ཀྱིས་ག་ཅི་འབད་དགོཔ་ཨིན་ན། ཏེ་ང་གིས་སླབ་དོ་བཟུམ་སྦེ་ར་ང་བཅས་གཅིག་ཁར་འདུས་སྦེ་བློ་སླབ་དྲི་བ་དྲིས་ལན་འབད་ག་ར་གི་བདག་དབང་བསམ་འཆར་འདི་བཟུམ་གྱི་ཐོག་ལས་ང་བཅས་ཀྱིས་སེལ་ཐབས་འདི་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ང་བཅས་བཙག་འཐུ་ནང་གྲུབ་འདྲཝ་ཅིག་འབད་བ་ཅིན་ང་བཅས་ཀྱི་གཞུང་སྐྱོང་ཚོགས་པ་འདི་ང་བཅས་ཀྱི་ཨིན། ང་བཅས་ཀྱིས་འབདཝ་ད་ར་བཏུབ་པས་ཟེར་ཞུ་ནི་འདི་མ་པ་ལས་ར་མེན་ལགས། ང་བཅས་ག་ར་འབྲུག་རྒྱལ་ཁབ་ཀྱི་མི་ཨིན། ང་བཅས་ག་ར་གཅིག་ཁར་འདུ་དགོ། ང་བཅས་ག་ར་ཏེ་སོ་ནམ་པ་གིས་ཡང་བསམ་འཆར་ལེན་དགོ། གཞུང་གཡོག་པ་གིས་ཡང་བསམ་འཆར་ལེན་དགོ། ཏེ་གནམ་མེད་ས་མེད་ཁག་ཆེ་ཏོག་ཏོ་གི་གནད་དོན་ཨིན། ང་བཅས་མི་སེར་གྱི་འཐུས་མི་ཨིན་ཟེར་མི་བཏུབ་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཞུ་དོ་ལགས། ད་གོ་རིམ་གསུམ་པ་ནང་ལུ་ད་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་འབྲུག་རྒྱབ་སྐྱོར་ཚོགས་པ་ལུ་དྲི་བ་ལགས། དྲི་བ་བཀོད་མི་གི་གོ་སྐབས་གནང་མི་འདི་བཀའ་དྲིན་ཆེ་ཞུ་ནི། ད་ནཱ་མཉམ་རོགས་ཀྱིས་ད་ཅི་ད་གསུང་བཤད་ནང་གསུངས་ཡོད་མི་ད་འབྲུག་མཉམ་རོགས་ཚོགས་པ་གིས་ད་གོ་སྐབས་ཐོབ་པ་ཅིན་ད་གསོ་བ་གི་ད་ཞབས་ཏོག་ལུ་གནམ་མེད་ས་མེད་ད་ཤུགས་བཏོན་ནི་ཟེར་ད་ང་བཅས་ལས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ་ཨིན། ད་དེ་སྦེ་ར་དེ་བཟུམ་སྦེ་ར་ད་ང་བཅས་གསེར་གྱི་ཐང་སྤྱི་རང་སྡེ་གི་འདེམས་ཁོངས་ཀྱི་ནང་འཁོད་ནང་ད་ནཱ་བུ་གིས་ད་དེ་བཟུམ་གྱི་ད་མ་འདྲཝ་སྦེ་ད་གསོ་བ་དང་ཞབས་ཀྱི་ཞབས་ཏོག་གནང་མི་གི་ད་ལས་རིམ་ག་ཅི་བཟུམ་ཡོདཔ་ཨིན་ན་ང་བཅས་ལུ་ད་མདོར་བསྡུས་སྦེ་གསུང་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ། ལགས། ང་བཅས་ཀྱི་གཙོ་རིམ་དང་པ་སོ་ནམ་ཞབས་ཏོག་གི་སྐོར་ལས་དྲི་བ་བཀོད་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ང་བཅས་ཀྱི་ཚོགས་པ་གི་ལྟ་བ་འདི་ར་གཙོ་རིམ་དང་པ་འདི་གསོ་བའི་ཞབས་ཏོག་འདི་ཨིན་ཟེར་ཞུ་ནི་ལགས། ཏེ་ང་བཅས་ཀྱི་ད་ལྟོ་འབྲུག་རྒྱལ་ཁབ་ནང་ལུ་ཤེས་ས་དང་མཐོང་ས་ར་ཡོད་ཟེར་ཞུ་ནི་ལགས། ང་བཅས་ག་ར་གིས། དཔེ་འབད་བ་ཅིན་ད་ང་བཅས་མཐའ་ཟུར་གྱི་གཡུས་ཁ་ནང་ལས་ས་གོ་ནང་ལས་ཕར་འདི་ཡོད་མི་ང་བཅས་ཕམ་སྤུན་ཆ་ཉམ་ཆུང་འདི་ཚུ་ག་ར་ཏེ་གནམ་ཚཝ་རེ་འཛོལཝ་ད་ཕར་རྒེད་འོག་ནང་ལུ་ཡོད་པའི་བི་ཨེཆ་ཡུ་ནང་ལས་འགྱོ། ཏེ་ཕར་དྲག་མ་བཏུབ། དེ་ལས་ང་བཅས་རྫོང་ཁག་གི་སྨན་ཁང་ནང་ལུ་འགྱོ། ཏེ་ཐིམ་ཕུག་འགྱོ་བ་ལུ་འདི་གནམ་མེད་ས་མེད་ལཱ་ཁག་འདུག་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་ཁོང་འདི་ཚུ་རྫོང་ཁག་གི་ཏེ་སྨན་ཁང་ནང་ལུ་འགྱོ་སྦེ་ཨ་ཙི་ཅིག་སྨན་ལེན་སྦེ་མར་དོ་རུང་གཡུས་ཁ་ནང་ར་བཞུགས་དགོཔ་ཐོནམ་མས་ཟེར་ཞུ་ནི་ལགས། ཏེ་དེ་སྦེ་མེན་ཞིན་ན་སྦེ་ཏེ་ང་བཅས་ཀྱིས་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་ཏེ་དཔེར་ན་ང་བཅས་ཀྱི་འཆར་གཞི་ནང་ར་ཡོད་ལགས། ང་བཅས་ཀྱི་ཁས་བླངས་གསལ་བསྒྲགས་ནང་ར་ཡོད་ལགས། ཏེ་རྫོང་ཁག་གི་བཟུམ་སྦེ་སྨན་བཅོས་ཐོབ་མི་འདི་ང་བཅས་ཀྱི་རྒེད་འོག་ལེ་ཝེལ་ནང་ར་བཟོ་ནི་གི་ང་བཅས་ཀྱི་འཆར་གཞི་ལེ་ཤ་ཅིག་ར་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ད་ད་ལྟོ་གི་ད་ལུ་མི་སེར་དམངས་གཙོ་ཚོགས་པ་ཁ་ཐུག་ལས་ད་རུང་ར་འབྲུག་མཉམ་རུབ་ཚོགས་པ་ལུ་དྲི་བ་ལགས། ལགས། འབྲུག་མཉམ་རུབ་ཚོགས་པ་གི་འདེམས་ངོ་ལུ་ང་རའི་ཁ་ཐུག་ལས་དྲི་བ་འདི་ད་འབྲུག་མཉམ་རུབ་ཚོགས་པ་གི་ཏེ་དམིགས་ཡུལ་འདི་ཏེ་ཡོདཔ་དང་མེདཔ་ཀྱི་བར་ན་གི་ཁྱད་པར་འདི་ཉུང་སུ་ཅིག་སྦེ་བཟོ་ནི་གི་དམིགས་ཡུལ་ཅིག་ཨིན་མས། ཏེ་མི་སེར་འདི་ཚུ་གི་བསམ་འཆར་ལས་འབད་བ་ཅིན་ད་རུང་བསམ་འཆར་བཀོད་གནང་མི་མས། ཏེ་ཕྱུགཔོ་མི་སེར་ཕྱུགཔོ་འདི་ཚུ་ལུ་འབདན་ཏེ་ཁྲལ་ཡར་བཀལ་ཏེ་གིས་སྦེ་མི་སེར་ཉམ་ཆུང་འདི་ཚུ་ལུ་བགོ་བཀྲམ་འབད་ནི་ཨིན་ན་ཟེར་བའི་གི་ལོ་རྒྱུས་འདི་ཚུ་ཡང་གོཝ་ཨིན་མས་ཟེར་ཞུ་ནི། དང་པ་ལུ། གཉིས་པ་གི་ཐད་ཁར་ལུ་དེ་སྦེ་ཨིན་པ་ཅིན་ག་དེ་སྦེ་ཨིན་ན་ཡང་ཅིན་མེན་པ་ཅིན་ག་དེ་སྦེ་མེན་ན། ཏེ་དེ་བཟུམ་སྦེ་ཏེ་ང་བཅས་ཀྱིས་ཏེ་ང་བཅས་གཞན་དང་གཞན་ཏེ་ལས་རིམ་དང་དེ་བཟུམ་སྦེ་གཞན་ལཱ་འདི་ཚུ་ག་ཅི་ར་འབད་ཅི་འབད་ནི་ཡོད་ག་ཨ་ནི་གི་སྐོར་ལས་གསུང་གནང་ཚུགས་པ་ཅིན་ལེགས་ཤོམ་འགྱོ་ནི་མས་ཟེར་ཞུ་ནི། བཀའ་དྲིན་ཆེ། ལགས། ཏེ་ལགས་སོ་གནང་མི་གིས་དེ་བཟུམ་དྲི་བ་བཀོད་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ང་བཅས་ཀྱི་འབྲུག་མཉམ་རུབ་ཚོགས་པ་གི་ལྟ་བ་ཡོདཔ་དང་མེད་པའི་གི་བར་ན་ཡོད་མི་ཁྱད་པར་འདི་ཉུང་སུ་བཟོ་ནི་ཟེརཝ་ད་ལུ་མི་ཕྱུགཔོ་ཡོད་པའི་ནང་ལས་ཕྱོགས་འདི་གིས་སྦེ་མར་མི་སྤྱང་ཀ་ལུ་ གནང་སྟེ་གི་སྦེ་ཡར་འཐེན་ནི་ཟེར་མི་འདི་བྱ་ཐབས་ལས་མེན་ཟེར་ཞུ་ནི་ལགས། ཏེ་ག་ཏེ་ད་ནི་གི་དོན་ལུ་ག་ཏེ་འགྱོ་མི་དགོ་པས་ཟེར་ཞུ་ནི་ལགས། ད་ང་བཅས་ཀྱིས་ང་གིས་དཔེ་བཟུམ་ཅིག་ཐུང་ཀུ་ཅིག་ཞུ་དགོཔ་ཅིག་འབད་བ་ཅིན་དཔེར་ན་ང་བཅས་ཀྱི་ཐིམ་ཕུག་ང་བཅས་ཀྱི་རྒྱལ་ས་ལྟེ་བ་ཧེ་མ་ལས་ར་ཡར་རྒྱས་འགྱོ་སྟེ་ཡོད་པ་ལགས། མ་པ་འདི་ནང་ཡང་ང་བཅས་ཀྱིས་དགེ་བཤེས་ག་དེམ་ཅིག་སྦེ་ང་བཅས་ཀྱིས་གོ་སྐབས་ཐོབ་དགོཔ་ཅིག་འབད་བ་ཅིན་འདི་ལུ་ང་བཅས་ཀྱིས་ཧེང་སྐལ་རྒྱབ་སྐྱོར་འབད་འོང་ལགས། དེ་འབདཝ་ད་ལུ་འདི་བ་དྲགཔ་ང་བཅས་ཀྱི་མཐའ་ཟུར་གྱི་གཡུས་ཁ་མཐའ་ཟུར་གྱི་ས་གོ་ནང་ལས་ཕར་མ་པ་ཧེ་མ་འདི་གཞུང་གིས་མ་འབདཝ་ཕྱག་ལཱ་མ་བཞེས་ཏེ་མེན་ཟེར་ཞུ་ནི་ལགས། ཁོང་འདི་ཚུ་གིས་ཕྱག་ལཱ་བཞེས་ཡི་ལགས། ལེགས་ཤོམ་སྦེ་ར། ཏེ་འདི་བ་དྲགཔ་ཏེ་ད་ལྟོ་ང་བཅས་མཐའ་ཟུར་གྱི་གཡུས་ཁ་ནང་ལས་ཕར་ག་དེ་སྦེ་ར་ཡོདཔ་ཨིན་ན་ས་གོ་འདི་ཚུ་ཏེ་ང་བཅས་ཀྱིས་ག་ར་གིས་གཟིགས་ས་དང་མཁྱེན་ས་ཨིན། ཏེ་འདི་ནང་ལུ་ང་བཅས་ཀྱིས་ཨ་ཙི་མངམ་སྦེ་ཏེ་ང་བཅས་ཀྱི་སྤྲོ་བ་འདི་ཕར་ཐེབས་ཅིག་ར་བསྐྱེད་དེ་གི་སྦེ་མར་གཙོ་བོ་ར་ང་བཅས་སོ་ནམ་པ་མི་ཉམ་ཆུང་ལུ་ཏེ་ང་བཅས་ཀྱིས་ཆ་རོགས་འབད་ནི་གི་རེ་བ་བཏོན་ཏེ་གི་སྦེ་འདི་ཡོངས་སུ་རྫོགས་ནི་ཨིན་ཟེར་སླབ་མི་འདི་འདི་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ་ལགས། ད་ལྟོ་གི་ད་ལུ་མཇུག་ར་ད་རུང་འབྲུག་ཀུན་མཉམ་ཚོགས་པའི་ཁ་ཐུག་ལས་འབྲུག་མཉམ་རུབ་ཚོགས་པ་ལུ་ལགས། ལགས། ང་བཅས་ཀྱིས་ཁས་བླངས་གསལ་བསྒྲགས་འབདཝ་ད་ཏེ་ངོ་མ་འདི་ར་ང་བཅས་ཀྱི་མ་འོངས་པ་གི་དོན་ལས་ཨིན་ཟེར་ཞུ་ནི། ཏེ་འདི་འབདཝ་ད་མ་འོངས་པ་གི་དོན་ལས་ཁས་བླངས་གསལ་བསྒྲགས་འབདཝ་ད་ཏེ་ད་ལྟོ་གི་གནས་སྟངས་ལེགས་ཤོམ་སྦེ་ར་ཧ་གོ་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ཏེ་ང་གི་དྲི་བ་འདི་ཏེ་མ་འོངས་པ་གི་དོན་ལས་ཁས་བླངས་གསལ་བསྒྲགས་ཏེ་བྱམས་དང་འབྲུག་མཉམ་རུབ་ཚོགས་པ་གི་ཁ་ཐུག་ལས་ཏེ་ད་ལྟོ་གི་སྟབས་མ་བདེཝ་ངོ་མ་འདི་ར་ག་ཅི་ཨིན་ན་འདི་གི་སྐོར་ལས་ཏེ་ག་དེ་སྦེ་མཇལ་ཡི་ག་ཨ་ཙི་ལེགས་ཤོམ་སྦེ་ར་ཞུ་གནང་ཟེར་ཞུ་ནི། ལགས། དྲི་བ་བཀོད་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ད་ང་བཅས་ཀྱིས་ད་ཅི་ང་གིས་ཞུ་དོ་བཟུམ་སྦེ་ར་ཨིན་ལགས། ཏེ་ང་བཅས་ཚོགས་པ་གི་ལྟ་བ་འདི་ཡོདཔ་དང་མེད་པའི་གི་བར་ན་ཁྱད་པར་ཡོངས་སུ་རྫོགས་ནི་ཟེརཝ་ད་ལུ་ཏེ་ཡོདཔ་དང་མེད་པའི་གི་བར་ན་གི་ཁྱད་པར་ར་གནམ་མེད་ས་མེད་ཡར་སོ་ནུག་ཟེར་བའི་གི་ང་བཅས་ཀྱིས་ད་རིས་ནངས་པ་དེ་སྦེ་ཚོར་ཡི་ལགས། ཏེ་དེ་འབད་ནི་འདི་གིས་ང་བཅས་ཀྱི་ལྟ་བ་ར་ཏེ་ད་ཅི་ཞུ་དོ་བཟུམ་སྦེ་ར་ཏེ་ཡོད་མི་མི་ཚུ་ནང་ལས་འདི་ཕྱོགས་འདི་གིས་སྦེ་མར་གྱངས་ཁ་ལུ་སྤྲོད་ནི་འདི་ང་བཅས་ཀྱི་མ་པ་ལས་མེད་པ་ལགས། སེམས་ཁར་འདི་བསམ་འཆར་འདི་དེ་སྦེ་རྩ་དང་པོ་ལས་མེད། ཏེ་ག་དེ་དྲག་དྲག་ང་བཅས་མར་མི་ཉམ་ཆུང་ཏེ་མི་མེད་པའི་ནང་ལས་ཏེ་ཉམ་ཆུང་ཟེརཝ་ད་མ་པ་ང་ཡང་ཉམ་ཆུང་གྲལ་ཁར་ཉམ་ཆུང་གི་གྲལ་ཁར་ཅིག་ནང་ར་ཅིག་འོང་། ཏེ་ང་བཅས་བཟུམ་དཔེ་འབད་བ་ཅིན་འབྲུག་མཉམ་རུབ་ཚོགས་པ་གིས་ང་ལུ་འདེམས་ངོ་སྦེ་བཅའ་མར་གཏོགས་ནི་གི་གོ་སྐབས་གནང་མི་འདི་ཡང་ཨ་ནི་ཡོདཔ་དང་མེད་པའི་གི་བར་ན་གི་ཁྱད་པར་འདི་བསུབ་ནི་གི་དོན་དག་ལུ་བཟུམ་ཅིག་ཡང་ཨིན་ཟེར་ཞུ་ནི་ལགས། ཏེ་ང་བཅས་ཀྱི་འབྲུག་མཉམ་རུབ་ཚོགས་པ་གི་འདེམས་ངོ་བལྟ་བ་ཅིན་གནམ་མེད་ས་མེད་ཕྱུགཔོ་གནམ་མེད་ས་མེད་སྦོམ་ཙང་ཙང་མེད་པར་ང་བཅས་ག་ར་གཅིག་ཁར་ལཱ་བྱེད་དེ་གི་སྦེ་ལ་ལུ་སོ་ནམ་པ་ལཱ་འབད་མི་འདི་ཚུ་ཡང་ཡོད་ལགས། ལ་ལུ་ཌེ་རི་ཕཱམ་རཱན་འབད་མི་འབད་སྡོད་མི་འདི་ཚུ་ཡང་ཡོད་ལགས། ལ་ལུ་ང་བཟུམ་ཅིག་ཡང་ཡོད་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་གཙོ་བོ་འདི་ལུ་བརྟེན་ཏེ་གི་སྦེ་ང་བཅས་འབྲུག་མཉམ་རུབ་ཚོགས་པ་གི་ལྟ་བ་འདི་ག་དེ་དྲག་དྲག་ཨ་ནི་ཁྱད་པར་འདི་ཡོངས་སུ་རྫོགས་ནི་གི་ལྟ་བ་འདི་འདི་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། ད་དྲི་བ་དྲིས་ལན་གྱི་ཏེ་གོ་རིམ་མཇུག་འདི་ར་ད་མི་སེར་དམངས་གཙོ་ཚོགས་པ་ཁ་ཐུག་ལས་ཏེ་འབྲུག་ཕུན་སུམ་ཚོགས་པ་ལུ་ལགས། ལགས། ཏེ་ང་རའི་གི་ཁ་ཐུག་ལས་ཏེ་འབྲུག་ཕུན་སུམ་ཚོགས་པ་གི་འདེམས་ངོ་ལུ་དྲི་བ་ཟེར་སླབ་རུང་ང་བཅས་ཀྱིས་ད་འབྲུག་ཕུན་སུམ་ཚོགས་པ་གིས་ཏེ་རྒྱལ་ཁབ་སྐྱོང་ནི་གི་གོ་སྐབས་ཐོབ། དེ་བཟུམ་སྦེ་ཐོབ་ཞིནམ་ལས་ནཱ་གིས་ཡང་ཏེ་རྒྱལ་ཁབ་ཐོབ་སྟེ་གི་སྦེ་ཏེ་འཐུས་མི་སྦེ་འགྱོ་བ་ཅིན་ཏེ་ང་བཅས་ཀྱི་ད་ལཱ་འགན་འཐུས་མི་གི་སྤྱི་ཚོགས་ལུ་བཙག་འཐུ་ལས་གྲུབ་པའི་གི་སྤྱི་ཚོགས་ཀྱི་འཐུས་མི་གི་འགན་ཁུར་ལཱ་དང་འགན་ཁུར་འགན་ཁག་དེ་ཚུ་ག་ཅི་དང་ག་ཅི་ར་འབག་དགོཔ་ཨིན་ན་ཨ་ནི་གི་སྐོར་ལས་ཞུ་གནང་བ་ཅིན་གནམ་མེད་ས་མེད་ལེགས་ཤོམ་འགྱོ་ནི་མས་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་སོ། ནཱ་སློབ་དཔོན་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། ད་སློབ་དཔོན་ལུ་སློབ་དཔོན་གྱིས་ད་ག་དེམ་ཅིག་མཁྱེན་ལགས། ད་ང་བཅས་འཐུས་མི་སྦེ་ད་འདེམས་ངོ་སྦེ་ཐོན་ཞིནམ་ད་ལས་ཏེ་འགན་ཁུར་སྦོམ་ཤོས་འདི་ར་ད་ང་བཅས་ཀྱི་མི་སེར་དང་གཞུང་གི་བར་ན་གི་ཟམ་བཟུམ་སྦེ་ད་ཕྱག་ཞུ་དགོ་ཟེར་ཞུ་ནི་སྦེ་ཨིན། ད་འཐུས་མི་གི་ལཱ་ད་འགན་ཁུར་སླབ་དགོཔ་ཅིག་འབད་བ་ཅིན་ད་མི་སེར་གྱི་དཀའ་ངལ་སེལ་ནི། ཐབས་ལམ་གསརཔ་སྟོན་ནི། དེ་ལས་ང་བཅས་རྒྱལ་ཁབ་ནང་ད་ག་ཅི་སྟབས་མ་བདེཝ་ཡོད་ག་འདི་གི་ཐབས་ལམ་སྟོན་ཏེ་གི་སྦེ་ད་རྒྱལ་ཁབ་དང་མི་སེར་ལུ་ད་ག་དེ་དྲག་དྲག་ཞབས་ཏོག་ཕུལ་ནི་ལུ་ད་གཙོ་བོ་བསྟེན་དགོ་ཟེར་ཞུ་ནི་སྦེ་ཨིན། ལགས་སོ། བཀའ་དྲིན་ཆེ། ལགས་སོ། ད་འབྲུག་ཀུན་མཉམ་ཚོགས་པའི་ཁ་ཐུག་ལས་ད་རུང་ར་ཏེ་འབྲུག་ཕུན་སུམ་ཚོགས་པ་ལུ་ལགས་དྲི་བ། ཕུན་སུམ་ཚོགས་པ་ལུ་ང་གི་དྲི་བ་འདི་ཏེ་ནཱ་གིས་ག་དེམ་ཅིག་སྦེ་བཙག་འཐུ་ཐེངས་གསུམ་པ་ནང་ལུ་གྲུབ་དཝ་ཅིག་འབད་བ་ཅིན་ང་བཅས་མི་སེར་ལུ་ཕན་ཐོགས་ཚུགས་པའི་ཏེ་ཧེ་མ་དང་མ་འདྲ་བའི་འཆར་གཞི་དེ་ག་ཅི་ར་ཨིན་ན་ཨ་ཙི་ལེགས་ཤོམ་སྦེ་ར་ཞུ་གནང་ཟེར་ཞུ་ནི། དྲི་བ་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་ནི་སྦེ་ཨིན། ད་ང་གིས་ནཱ་ལས་མར་ཐེབས་ཞུ་དགོཔ་མིན་འདུག། ད་ང་བཅས་འབྲུག་ཕུན་སུམ་ཚོགས་པ་འདི་ད་2008ལས་ད་2018ཚུན་ཚོད་ད་མི་སེར་ཡོངས་ཀྱིས་ང་བཅས་ལུ་གོ་སྐབས་གནང་སྟེ་གིས་སྦེ་ད་གཞུང་དང་པ་དང་ལྡོག་ཕྱོགས་གཉིས་པ་སྦེ་ཕྱག་ཞུ་ནི་གི་གོ་སྐབས་ཐོབ་ཅི། དེ་སྒང་ད་ང་བཅས་ཀྱི་ཚོགས་པ་གི་འབྲུག་ཕུན་སུམ་ཚོགས་པ་གིས་མ་བཏུབ་བཏུབ་སྦེ་ར་ད་རྒྱལ་ཁབ་ལུ་ད་མི་སེར་ལུ་ཕྱག་ཞུ་ནུག། ད་ནཱ་ལས་ཕར་ཡང་ད་མི་སེར་འདི་ཚུ་གིས་ང་བཅས་ལུ་བློ་གཏད་དེ་གིས་སྦེ་ད་གོ་སྐབས་གནང་དཝ་ཅིག་འབད་བ་ཅིན་ད་ང་བཅས་ཀྱི་ཁ་ཐུག་ལས་ད་ལྷག་བསམ་རྣམ་དག་གི་སྒོ་ལས་སྦེ་ད་ང་བཅས་ཀྱི་ད་འཆར་གཞི་འདི་ཚུ་ད་ཁས་བླངས་ནང་མ་བཏུབ་བཏུབ་སྦེ་ཕུལ་ཏེ་ཡོད་ཟེར་ཞུ་ནི་སྦེ་ཨིན། ད་ཅིག་ཟེར་བ་ཅིན་ད་ཅིག་དཔེ་སྦེ་ཞུ་དཝ་ཅིག་འབད་བ་ཅིན་ད་ང་བཅས་ཀྱི་ད་རེས་ཀྱི་དཀའ་ངལ་སྦོམ་ཤོས་འདི་ར་ད་ང་བཅས་ཀྱི་ཨ་ལུ་བུ་ཚུ་ལུ་ད་གཡོག་བཀོལ་ནི་གི་ད་གདོང་ལེན་ཅིག་ཨིན་ཟེར་ཞུ་ནི་སྦེ་ཨིན། ཏེ་ང་བཅས་ཀྱི་ཁ་ཐུག་ལས་ད་ང་བཅས་ཀྱི་ན་གཞོན་ཚུ་ལུ་གཡོག་རྒྱལ་ཁབ་ནང་ར་ཐོབ་སྦེ་འགྱོ་ནི་ལུ་བརྩོན་ཤུགས་བསྐྱེད་འོང་ཟེར་ཞུ་ནི་སྦེ་ཨིན་ལགས། ལགས་སོ་བཀའ་དྲིན་ཆེ། ལགས་སོ་ལགས། ད་ལྟོ་གི་ནང་ལུ་ཏེ་གོ་སྐབས་མཇུག་དེ་ར་ད་ར་འབྲུག་མཉམ་རུབ་ཚོགས་པ་ཁ་ཐུག་ལས་འབྲུག་ཕུན་སུམ་ཚོགས་པ་ལུ་ལགས། ལགས་སོ། ད་ཅི་འབྲུག་ཕུན་སུམ་ཚོགས་པ་གི་འདེམས་ངོ་གིས་ཟེར་ཞུ་གནང་བཞིན་དུ་ཏེ་འབྲུག་རྒྱལ་ཁབ་ནང་ལུ་ཡོད་མི་ན་གཞོན་ཚུ་གིས་གཡོག་མ་ཐོབ་པའི་དཀའ་ངལ་འདི་ཚུ་སེལ་ཐབས་ཀྱི་དོན་ལུ་ཁོང་འདི་ཚུ་གིས་ཁས་བླངས་གསལ་བསྒྲགས་མ་བཏུབ་བཏུབ་སྦེ་བརྩམས་གནང་སྟེ་འདུག། ཏེ་འདི་ཚུ་ག་དེ་སྦེ་སེལ་ནི་ན་འདི་གི་སྐོར་ལས་དུམ་གྲ་ཅིག་ལགས་ང་གི་ཁ་ཐུག་ལས། ལགས་སོ་བཀའ་དྲིན་ཆེ་ལགས། དྲི་བ་གནམ་མེད་ས་མེད་ཁག་ཆེ་ཏོག་ཏོ་གི་དྲི་བ་ཨིན། ད་ང་བཅས་ཀྱི་ད་ན་གཞོན་བུམོ་འདི་ཚུ་འདི་ད་མི་དབང་ཡབ་སྲས་ཀྱིས་ང་བཅས་ལུ་ལོག་ལོག་ར་དྲན་གསོ་ད་ཞུ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱི་ན་གཞོན་བུམོ་དང་བུཚ་འདི་ཚུ་འདི་མ་འོངས་པ་གི་ང་བཅས་ཀྱི་འགོ་ཁྲིདཔ་ཨིན་ལགས། ད་ཁོ་ལུ་ད་ད་རིས་ལས་གོ་སྐབས་ཐོབ་ད་ད་སྒྲིང་སྒྲིང་དང་ཡོན་ཏན་ཅན་འགྱོ་ནི་འདི་ད་ང་ད་རྒས་ཤོས་འདི་ཚུ་གི་འགན་ཁུར་ཨིན་ཟེར་ཞུ་ནི་སྦེ་ཨིན། ད་ཨ་ནི་འབད་ནི་འདི་གིས་སྲིད་དོན་ཚོགས་པ་ག་དེ་འགྱོ་ནི་འབད་ཞིན་རུང་ད་ན་གཞོན་འདི་ཚུ་གི་དཀའ་ངལ་ད་ན་གཞོན་ལུ་གཡོག་བཀོལ་ནི་གི་ཏེ་གོ་སྐབས་ད་འཆར་གཞི་བརྩམས་ཏེ་སྦེ་ད་མ་བཏུབ་བཏུབ་སྦེ་ཕུལ་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན། ད་ནཱ་བུ་གིས་ནཱ་ཆ་རོགས་ཀྱིས་ཞུ་དོ་བཟུམ་སྦེ་གནམ་མེད་ས་མེད་བདེན་ཟེར་ཞུ་ནི་སྦེ་ཨིན། ད་ང་བཅས་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་ད་གོ་སྐབས་ད་ལོག་སྟེ་སྦེ་ང་བཅས་ལུ་གནང་དཝ་ཅིག་འབད་བ་ཅིན་ད་ང་བཅས་ཀྱི་ན་གཞོན་ཚུ་ལུ་ད་ང་བཅས་ཀྱི་དཔལ་འབྱོར་གྱི་གོ་ཁམས་གོང་འཕེལ་ཡར་དྲག་བཏང་སྟེ་གིས་སྦེ་ག་དེ་དྲག་དྲག་ང་བཅས་ན་གཞོན་ཚུ་ལུ་ད་རྒྱལ་ཁབ་ཀྱི་ནང་ལུ་ནང་འཁོད་ནང་ར་ད་གཡོག་ཐོབ་སྦེ་འགྱོ་ནི་འདི་ད་ང་བཅས་ཀྱི་ཁས་བླངས་དང་ད་གསལ་རི་རི་སྦེ་བཀོད་དེ་ཡོད་ཡོད་ཟེར་ཞུ་ནི་སྦེ་ཨིན། ལགས་སོ་བཀའ་དྲིན་ཆེ་ལགས། ལགས་སོ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ད་ལྟོ་གི་གོ་རིམ་ནང་ལུ་ད་ཚོགས་པ་བཞི་ཆ་ར་གི་ངོ་ཚབ་ཚུ་གི་ཁ་ཐུག་ལས་ཁོང་ར་གི་ཚོགས་པ་གི་ལྟ་བ་དང་གཞི་རྩ་དམིགས་ཡུལ་ཡང་ཏེ་འདི་དང་འབྲེལ་ཏེ་གིས་སྦེ་ཏེ་འདེམས་ཁོངས་ཀྱི་ཏེ་ཁས་བླངས་དང་འབྲེལ་ཏེ་གིས་སྦེ་ཏེ་གསལ་ཞུ་ཕུལ་ཏེ་དྲི་བ་དྲིས་ལན་གྱི་ལས་རིམ་འདི་དེ་ཅིག་སྦེ་མཇུག་བསྡུ་ཡི་ཞུ་ནི་ལགས། ད་ད་ལྟོ་གི་གོ་རིམ་ནང་ལུ་འབད་བ་ཅིན་ད་ང་བཅས་ར་གི་ཁ་རྗེ་ཁ་ཐུག་གི་ཐོག་ལས་ལགས། ད་ནཱ་ག་ར་བྱོན་མི་ཚུ་གིས་ཏེ་མཁྱེན། ཏེ་ད་མི་སེར་གཞན་མི་མི་སེར་ཚུ་གིས་མི་མཁྱེན་དོ། ནཱ་ང་བཅས་ཀྱི་རྩ་དོན་དང་དོན་ཚན་འདི་ཚུ་ག་ར་ཁོང་ར་གི་ཚོགས་པ་བཞི་ཆ་ར་གི་ཡོངས་ཁྱབ་དྲུང་ཆེན་ཚུ་གི་ཁ་ཐུག་ལས་ཀྱི་སྦེ་ཕྱག་རྟགས་བཀལ་ཏེ་གི་འཐུས་རྐྱབ་སྟེ་གི་སྦེ་ནཱ་ག་ར་འཛོམས་ས་ལུ་ད་རྫོང་ཁག་བཙག་འཐུ་གི་ད་ལྟ་རྟོག་གཙོ་འཛིན་གྱི་ཁ་ཐུག་ལས་ཁག་ཆེ་སྟེ་གི་སྦེ་ད་དེ་སྦེ་དྭངས་གསལ་གྱི་ཐོག་ལས་འབད་མི་འདི་ཨིན། ཨ་ནི་འབདཝ་ད་ལུ་ད་ནཱ་བུ་གི་ད་ཁ་རྗེ་གི་ཁ་ཐུག་ལས་འབདཝ་ད་ལུ་སྐར་མ་3ཐོབ་ཞུ་ནི་ལགས། ད་ག་དེམ་ཅིག་སྦེ་དོན་ཚན་ལས་བརྒལ་ཏེ་གི་སྦེ་ད་འགྱོ་རོགས་ཅིག་འབད་བ་ཅིན་ང་གིས་བར་འཛུལ་འབད་འོང་། ནཱ་བུ་གི་དྲི་བ་གི་ཨང་གྲངས་ཙམ་གསུང་གནང་ཞུ་གེ་ལགས། ཨང་གཉིས་པ་མས། ལགས་སོ་ལགས། ད་མི་སེར་དམངས་གཙོ་ཚོགས་པའི་ངོ་ཚབ་ཀྱི་དོན་ལུ་འབད་བ་ཅིན་ཨང་དོན་ཚན་འདི་ཨང་གཉིས་པ་ཨིན་མས། ཏེ་ད་ད་རེས་ཀྱི་ནཱ་སེང་གེ་ཐང་ཚེ་རིང་འདི་གི་དོན་ཚན་འདི་ག་ཅི་ཨིན་མས་ཟེར་བ་ཅིན་བདེན་མིན་དང་འོས་འབབ་མེད་པའི་གི་ཏེ་བཀག་དམ་ཟེར་མས་ལགས། དོན་ཚན་འདི་ལགས། ཏེ་དེ་ཡང་ནཱ་ལས་ཡན་ལག་གི་རྩ་དོན་ཏེ་ལེ་ཤ་ཅིག་ར་ཡོད་ཞུ་ནི་ལགས། ད་ད་ལྟོ་གི་ནང་ལུ་ཨང་གཉིས་པ་ཨིན་མས་ལགས། ད་ཨང་གཉིས་པ་འདི་ནང་ལུ་འདི་བདེན་མིན་དང་འོས་འབབ་མེད་པའི་གི་བཀག་དམ་འདི་འགྱིབ་ཤོག་བཀག་དམ་ཟེར་མས་ལགས། ད་ཨ་ནི་ཅིག། ལགས། ད་འགྱིག་ཤོག་བཀག་དམ་གྱི་སྐོར་ལས་ནཱ་བུ་ལུ་ཞུ་བ་ཅིན་ང་བཅས་འབྲུག་རྒྱལ་ཁབ་འདི་དང་པ་ལུ་ང་བཅས་རང་བཞིན་དང་གནས་སྟངས་སྲུང་སྐྱོབ་ནང་ལུ་ཏེ་དར་ཁྱབ་འགྱོ་བའི་གི་རྒྱལ་ཁབ་ཅིག་ཨིན་ཟེར་ཞུ་ནི། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱི་ད་ལྟོ་ཚུན་ཚོད་ཀྱི་ལམ་ལུགས་ནང་ལུ་ཏེ་དེ་བཟུམ་སྦེ་ང་བཅས་ཀྱི་བཅའ་ཁྲིམས་ཆེན་མོ་ནང་ལུ་ག་དེ་སྦེ་བཀོད་དེ་ཡོད་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ད་ལྟོ་ང་བཅས་ཀྱི་འགྱིག་ཤོག་བཀག་དམ་གྱི་སྐོར་ལས་ཞུ་བ་ཅིན་ད་ང་བཅས་འབྲུག་རྒྱལ་ཁབ་ནང་ལུ་དེ་བཟུམ་མའི་གི་བཀག་དམ་འགྱོ་བའི་གི་ཏེ་ལོ་ཧ་ལམ་ཅིག་ཡར་སོ་ཡི་ཟེར་ཞུ་ནི། ལོ་ཁལ་གཅིག་བ་མངམ་ཡར་སོ་ཡི་ཟེར་ཞུ་ནི། དེ་འབདཝ་ད་ལུ་ད་ལྟོ་ཚུན་ཚོད་གདོང་ལེན་ཧ་ལམ་ཅིག་ཡོད་ཟེར་ཞུ་ནི་ལགས། ཏེ་དང་པ་ལུ་གནད་དོན་ཁག་ཆེཝ་ཅིག་སྦེ་འགྱོཝ་མས་ཟེར་ཞུ་ནི། ཏེ་གཉིས་པ་འདི་ནང་ལུ་གདོང་ལེན་ཡང་ཡོད་ཟེར་ཞུ་ནི་ལགས། ལཱ་འབདཝ་ད་ལུ་ཅ་ལ་ཅ་ཆས་ཡང་ན་ཁྲོམ་ཁ་ལས་ཕར་ཚུར་ཅ་ལ་ག་ཅི་ར་ཉོ་རུང་ང་བཅས་ཚོད་བསྲེ་འདི་ཚུ་ཉོཝ་ད་ལུ་ཡང་ཏེ་དེ་བཟུམ་སྦེ་ང་བཅས་ཀྱིས་ལག་ལེན་འཐབ་དགོ་པས། ཏེ་ཐབས་ལམ་ལག་ལེན་མ་འཐབ་ད་ལུ་ཏེ་དཀའ་ངལ་འདི་ཚུ་ཐོནམ་མས་ཟེར་ཞུ་ནི། ཏེ་ང་བཅས་ནཱ་ལུ་ཏེ་མ་པ་ནཱ་རྩི་རང་རྫོང་ཁག་བཟུམ་ཅིག་འབད་བ་ཅིན་ཏེ་སྦེ་ང་བཅས་དྲག་ཤོས་རྫོང་བདག་གི་ཁ་ཐུག་ལས་དེ་བཟུམ་མའི་གི་ད་པ་ལཱསི་ཊིཀ་བེན་ཟེར་སླབ་སྟེ་གིས་སྦེ་ང་བཅས་ནཱ་རྩི་རང་རྫོང་ཁག་ནང་ལུ་ཏེ་ལག་ལེན་འཐབ་ནི་མེད་ཟེར་ཞུ་ནི་ལགས། ཏེ་ང་བཅས་ནཱ་ལུ་འབད་བ་ཅིན་ལེགས་ཤོམ་ཏེ་ལྟ་བ་ལམ་སེང་ལེགས་ཤོམ་འདུག། དེ་འབདཝ་ད་དེ་ནང་ལུ་གདོང་ལེན་འདི་ཚུ་ཡང་ཡོད་ཟེར་ཞུ་ནི། དེ་ལུ་ཞིབ་དཔྱད་འབད་ནི་གི་དོན་ལུ་དེ་བཟུམ་སྦེ་ང་བཅས་ཀྱི་ཁ་ཐུག་ལས་ཏེ་ཨིན་བེསི་ཊི་གེཊ་འབད་མི་ཚུ་འདི་ཚུ་ལུ་ག་དེ་སྦེ་འགྱོ་དོ་ག་ཨ་ནི་འདི་ཚུ་བལྟ་ནི་ནང་ལུ་མོ་ནི་ཊ་རིང་གི་དཀའ་ངལ་འདི་ཚུ་ཐོནམ་མས་ཟེར་ཞུ་ནི། ད་ཨ་ནི་བཟུམ་གྱི་དཀའ་ངལ་ཡོད་པ་ལས་བརྟེན་ཏེ་གིས་སྦེ་ཏེ་གདོང་ལེན་འདི་ཚུ་འདི་ཡོད་ཟེར་ཞུ་ནི། དེ་འབདཝ་ད་ང་བཅས་ཀྱི་ཁ་ཐུག་ལས་གོ་སྐབས་སྦེ་མཐོངམ་མས་ཟེར་ཞུ་ནི། ང་བཅས་ཀྱིས་གོ་སྐབས་ཟེར་སླབ་ད་ལུ་ད་ད་ལྟོ་ང་བཅས་པ་ལཱསི་ཊིཀ་ཟེར་སླབ་མས། ཏེ་གཞན་དང་གཞན་ང་བཅས་ཀྱི་ཏེ་པོ་ལི་ཐིན་བེག་འདི་ཚུ་ལུ་གཞན་དང་གཞན་འབད་ནི་གི་ང་བཅས་ནཱ་ལུ་ད་ཚོང་དང་འབྲེལ་བའི་གི་ལཱ་འདི་ཚུ་འབད་ནི་གི་གོ་སྐབས་སྦེ་འདུག་ཟེར་ཞུ་ནི་ལགས། དེ་བཟུམ་སྦེ་ང་བཅས་ཏེ་ནཱ་ཡོད་མི་གི་ཏེ་པ་ལཱསི་ཊིཀ་འདི་ཚུ་ག་ར་བཀག་དམ་འབད་ཞིནམ་ལས་ནཱ་ང་བཅས་ཨ་ལུ་འདི་ཚུ་ལུ་ཏེ་ང་བཅས་ཀྱི་ན་གཞོན་འདི་ཚུ་ལུ་དེ་བཟུམ་མའི་གི་ཚོང་ལཱ་འབད་ཞུ་ནི་གི་གོ་སྐབས་སྦེ་འདུག། དེ་བཟུམ་སྦེ་ད་རི་སའི་ཀལ་ཟེར་སླབ་ཨིན་མས། ད་ཨ་ནི་བཟུམ་གྱི་ད་ང་བཅས་ཐིམ་ཕུག་ནང་འབད་བ་ཅིན་དེ་བཟུམ་འབད་བའི་གི་སྲོལ་འདི་ཚུ་ཡོད་ཟེར་ཞུ་ནི། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ནཱ་རྩི་རང་རྫོང་ཁག་ཏེ་གཞན་དང་གཞན་དགེ་ལེགས་ཕུག་ཁྲོམ་འདི་ཚུ་ནང་ལས་ཕར་ཚུར་ང་བཅས་ཀྱིས་ཏེ་དེ་བཟུམ་མའི་གི་ཏེ་ལས་རིམ་དང་ལས་སྣ་འདི་ཚུ་བརྩམ་ནི་གི་ཏེ་གོ་སྐབས་སྦེ་འདུག། ཏེ་མི་སེར་འདི་ཚུ་གི་ཁ་ཐུག་ལས་དེ་ལུ་རྒྱབ་སྐྱོར་ཕུལ་གནང་འོང་མནོ་བའི་གི་རེ་བ་ཡང་ཡོད་ཟེར་ཞུ་ནི། ད་ང་བཅས་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་འབད་བ་ཅིན་དེ་ལུ་ཏེ་ང་བཅས་ཀྱིས་དེ་ལུ་ངོས་ལེན་ཡོད་ཟེར་ཞུ་ནི། ངོས་ལེན་ཡོད། ངོས་ལེན་དེ་ནང་ལུ་ང་བཅས་ཀྱིས་ཧེ་མ་ཡང་ལཱ་འབད། སྡེ་པའི་གཞུང་གི་ཁ་ཐུག་ལས་རུང་ལཱ་འབད། ང་བཅས་ཀྱི་ཁ་ཐུག་ལས་ལཱ་འབད། དེ་ནང་ལུ་ཏེ་ང་བཅས་ཀྱིས་གཙོ་རིམ་ཏེ་གཙོ་རིམ་ནང་ལུ་ར་ཚུད་དེ་གིས་སྦེ་ཏེ་ལཱ་འདི་ཚུ་ཡང་འབད་དོ་ཟེར་ཞུ་ནི། ལགས། གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ལགས་སོ་ལགས། ད་སྐར་མ་གསུམ་གྱི་གསལ་བཤད་འདི་ཅིག་སྦེ་མཇུག་བསྡུ་ཡི། ད་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་ད་འདི་ལུ་གསལ་ཞུ་དང་འབྲེལ་ཏེ་གིས་སྦེ་དྲི་བ་ལགས། མི་སེར་དམངས་གཙོ་ཚོགས་པ་ལུ། འབྲུག་ཀུན་མཉམ་ཚོགས་པ་གོང་མ་ཁྲི་ལགས། དྲི་བ་ཨིན་སྨོ། དྲི་བ་ལགས། ཏེ་དོ་རུང་ཐེབས་སྦེ་དྲི་བ་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ཏེ་ང་གི་དྲི་བ་འདི་ཏེ་ང་བཅས་ཀྱིས་པ་ལཱསི་ཊིཀ་བེན་འབད་སྦེ་ལོ་ཧ་ལམ་ཡར་སོ་ཡི་ལགས། ཏེ་ད་ལྟོ་ཚུན་ཚོད་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཏེ་པ་ལཱསི་ཊིཀ་འདི་དེ་སྦེ་ར་ལག་ལེན་འཐབ་སྟེ་ར་ཡོད་ཟེར་ཞུ་ནི། ཏེ་འདི་གི་དོན་ལས་འདི་ཏེ་ད་ལས་ཕར་ག་ཅི་འབད་དགོཔ་ཨིན་ན་ཨ་ནི་སྐོར་ལས་ཨ་ཙི་གསུང་གནང་ཟེར་ཞུ་ནི། ལགས། དྲི་བ་བཀོད་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། འགྱིག་ཤོག་གི་བཀག་དམ་འབད་ཞིནམ་ལས་ད་ལྟོ་ནཱ་གི་སྐོར་ལས་དེ་ལུ་འཛིན་སྐྱོང་འཐབ་ནི་དང་དེ་ལས་དེ་ཚུ་ནང་ལུ་ཏེ་བདག་སྐྱོང་འདི་ཚུ་གི་ཁ་ཐུག་ལས་ལེགས་ཤོམ་སྦེ་ཞིབ་དཔྱད་འབད་མི་ཚུགས་པས། ལག་ལེན་ལེགས་ཤོམ་སྦེ་འཐབ་མི་ཚུགས་པས་ཟེར་བའི་གི་དཀའ་ངལ་གྱི་སྐོར་ལས་གསུང་གནང་མི་མས། ཐུགས་བདེན་ཟེར་ཞུ་ནི་ཨིན་ལགས། ང་ད་ཅི་ནཱ་བུ་ལུ་ཞུ་ཡི། གདོང་ལེན་ཡོད། ལཱ་འབདཝ་ད་ལུ་ཏེ་སྲིད་བྱུས་ཅིག་བཟོ་བཞག། དེ་ནང་ལུ་ལེགས་ཤོམ་སྦེ་བརྟག་ཞིབ་འདི་ཚུ་འབད་མ་ཚུགས། དེ་ནང་ལུ་ཏེ་ཞིབ་དཔྱད་འདི་ཚུ་འབད་མ་ཚུགས། དེ་ནང་ལུ་ལེགས་ཤོམ་སྦེ་ཁྲིམས་ལུགས་འདི་ཚུ་དང་ཡང་ན་སྲིད་བྱུས་འདི་ཚུ་ལེགས་ཤོམ་སྦེ་བརྩམ་མ་ཚུགས། ད་ཨ་ནི་འབདཝ་ལས་བརྟེན་ཏེ་གིས་དཀའ་ངལ་འདི་ཚུ་འདི་ཡོད་ཟེར་ཞུ་ནི་ལགས། དེ་འབདཝ་ད་ང་བཅས་ཀྱི་ཁ་ཐུག་ལས་ད་ཅི་ཞུ་དོ་བཟུམ་སྦེ་ཨིན། ང་བཅས་ཀྱི་ཁ་ཐུག་ལས་ལཱ་འདི་ཚུ་ཧེ་མ་ཡང་འབད་ཡི། ད་ལྟོ་ཡང་འདི་ལུ་ང་བཅས་བརྩོན་ཤུགས་བསྐྱེད་དེ་གིས་སྦེ་ར་ལཱ་འབད་ནི་ཟེར་ཞུ་ནི། ད་དེ་སླབ་ད་ལུ་ང་བཅས་ཀྱིས་ཧ་གོ་དགོཔ་འདི་ག་ཅི་ཨིན་ཟེར་སླབ་པ་ཅིན་པ་ལཱསི་ཊིཀ་བེན་ཟེར་སླབ་རྐྱངམ་ཅིག་མེན་པར་སྦེ་ང་བཅས་ཀྱིས་འདི་ལུ་བེན་འབད་ཞིནམ་ལས་གཞན་ཨོ་པོར་ཅུ་ནི་ཊི་ཀོསཊ་ཟེར་སླབ་མེན་པ་ལགས། དེ་གིས་སྦེ་གཞན་དང་གཞན་ག་ཅི་ལུ་ཐོ་ཕོག་ནི་མས་ག། ད་དེ་བཟུམ་སྦེ་ང་བཅས་ཀྱིས་ཨོབ་ཤཱནསི་འདི་ཚུ་ཡང་བྱིན་དགོ་པས། དེ་མེན་པར་སྦེ་གཞན་ག་ཅི་འདི་བཙུགས་པ་ཅིན་དྲག་ནི་མས་ག། ད་ཨ་ནི་འདི་ཚུ་ནང་ཡང་ང་བཅས་ཀྱི་ཁ་ཐུག་ལས་གཞུང་གི་ཁ་ཐུག་ལས་ལེགས་ཤོམ་སྦེ་སྲིད་བྱུས་བཟོ་སྟེ་གིས་སྦེ་འབད་ནི་གི་ང་བཅས་རའི་གི་ཁ་ཐུག་ལས་འདི་ཁས་བླངས་ཡོད་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ། ལགས་སོ་ལགས། དེ་ད་དེ་བཟུམ་སྦེ་ར་ད་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་ད་རུང་ར་དྲི་བ་མི་སེར་དམངས་གཙོ་ཚོགས་པ་ལུ་ལགས། ལགས་སོ། ད་ནཱ་གི་ཏེ་པ་ལཱསི་ཊིཀ་འདི་ང་བཅས་ཀྱིས་ལག་ལེན་འཐབ་མ་ཚུགས་པས། ཏེ་པ་ལཱསི་ཊིཀ་འདི་ང་བཅས་ཀྱིས་འཐབ་མ་ཚུགས་མི་འདི་ལུ་འདི་གི་རི་པི་ལེསི་མེནཊ་ལུ་ནཱ་གིས་ འཆར་གཞི་ག་དེ་སྦེ་ར་ཡོདཔ་ཨིན་ན་ཏེ་ཧེ་མ་ག་དེ་སྦེ་ར་འབད་ཡི་ག་འདི་ཚུ་ཨ་ཙི་ཅིག་གསུང་ནི་གནང་ད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། རྒུད་སྐྱོབ་ཀྱི་སྐོར་ལས་ད་ལྟོ་ཞུཝ་ད་ལུ་འདི་ལུ་གསོ་ནི་གི་དོན་ལུ་ཡང་ན་འདི་གི་ཚབ་མ་སྦེ་ག་ཅི་འདི་བཙུགས་པ་ཅིན་དྲག་ག་ཟེར་བའི་གི་དྲི་བ་ཨིན་མས་ཟེར་ཞུ་ནི་ཨིན། ད་ད་ཅི་ཞུ་དོ་བཟུམ་སྦེ་ཨིན་ལགས། དེ་ནང་ལུ་ཡང་པོ་ལི་ཐིན་བེགསི་ལུ་དེ་བཟུམ་སྦེ་པེ་པར་གྱི་བེགསི་ལུ་ཨ་ནི་ཚུ་བཟོ་ནི་གི་ང་བཅས་ནང་ལུ་ཏེ་འབད་ནི་གི་གོ་སྐབས་འདི་ཚུ་འདུག། དེ་འབདཝ་ད་དེ་ལུ་སྤྲོ་བ་ལེན་མི་འདི་ཚུ་ཨ་ཙི་ཅིག་དཀོན་སུ་ཅིག་སྦེ་ཨིན་མས། དེ་ནང་ལུ་ད་རུང་སྲིད་བྱུས་འདི་ཚུ་དང་ལམ་ལུགས་འདི་ཚུ་ཡང་ལེགས་ཤོམ་སྦེ་ཧིང་སངས་ས་སྦེ་མེད་པ་ལས་བརྟེན་ཏེ་གིས་སྦེ་དཀའ་ངལ་འདི་དང་གདོང་ལེན་འདི་ཚུ་ཡོད་ཟེར་ཞུ་ནི་ཨིན། ད་ལ་ལུ་གི་ཁ་ཐུག་ལས་ཏེ་དེ་བཟུམ་ནང་ལུ་ང་བཅས་ལུ་རྒྱབ་སྐྱོར་འབད་གནང་ཟེར་སླབ་སྟེ་གིས་སྦེ་འོང་ཡི་ཟེར་ཞུ་ནི་ལགས། ང་ལོ་ལྔ་གི་རིང་ལུ་ནང་ལུ་འཐུས་མི་སྦེ་སྡོདཔ་ད་ལུ་མི་སེར་འདི་ཚུ་གི་ཁ་ལས་ཁོང་གཉིས་གསུམ་ཅིག་འོང་ཡི་ཟེར་ཞུ་ནི་ལགས། ཁོང་འདི་ཚུ་གི་ཁ་ཐུག་ལས་རི་སའི་ཀལ་འབད་ནི་ཨིན་ལོ། དེ་བཟུམ་སྦེ་ཏེ་ཨ་ནི་པོ་ལི་ཐིན་བེག་གསརཔ་འདི་ཚུ་བཟོ་ནི་གི་དོན་ལུ་ང་བཅས་ལུ་འབད་གནང་ཟེར་སླབ་ད། དེ་འབདཝ་ད་ང་བཅས་ནང་ལུ་ད་ཕྲང་སྟེ་གིས་སྦེ་ར་ཞུ་དགོ་པས། ལམ་ལུགས་ལུ་ལེགས་ཤོམ་སྦེ་ཏེ་དྭངས་གསལ་གྱི་ཐོག་ལས་སྦེ་མེད་པ་སྦེ་བརྟེན་ཏེ་གིས་སྦེ་ཀི་ལེ་རི་ཊི་མེད་པ་ལས་བརྟེན་ཏེ་གིས་སྦེ་ལཱ་འདི་ཚུ་ལེགས་ཤོམ་སྦེ་འགྱོ་མི་བཏུབ་པས་ཟེར་ཞུ་ནི། ཏེ་གཙོ་བོ་གཙོ་བོ་ར་ག་ཅི་ནང་ལུ་རག་ལསཔ་མས་ཟེར་བ་ཅིན་ང་བཅས་ཀྱི་ཚོགས་གཏམ་འདི་ཚུ་ནང་ལུ་རག་ལསཔ་མས་ཟེར་ཞུ་ནི། དང་པ་ལུ་ང་བཅས་ཀྱི་ད་དཔེར་ན་འབད་བ་ཅིན་ལའི་སེན་སེས་ལོ་ད་ MOEA Ministry of Economic Affairs ལས་ལོ་དེ་ལས་ཏེ་ NAC ལས་མཐའ་འཁོར་ལྷན་ཚོགས་ནང་ལས་ལོ་ཏེ་དེ་བཟུམ་སྦེ་གཞན་དང་གཞན་གྱི་ནང་ལས་ཏེ་ཚོགས་གཏམ་འདི་ཚུ་ཏེ་ཐོབ་ནི་འདི་ཟེར་ཞུ་ནི། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱི་ཐབས་ལམ་དང་གནས་སྐབས་འདི་ཚུ་འདི་མངམ་སྦེ་ཡོད། དེ་འབདཝ་ད་དེ་ལུ་ང་བཅས་ཀྱི་ཁ་ཐུག་ལས་ག་དེ་སྦེ་གདོང་ལེན་མཛད་ན་དེ་ལུ་ང་བཅས་ཀྱི་ཁ་ཐུག་ལས་རྒྱབ་སྐྱོར་ག་དེ་སྦེ་འབད་ན་ཨ་ནི་ལུ་ར་རག་ལས་ནི་མས་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་ང་བཅས་ཀྱི་གཞུང་སྐྱོང་ནི་གི་དེ་ལུ་ཡང་ང་བཅས་ཀྱི་ཁ་ཐུག་ལས་བརྩོན་ཤུགས་བསྐྱེད་དེ་གིས་སྦེ་ར་ལཱ་འབད་ནི་གི་ཁས་བླངས་ཡང་ཕུལ་ཏེ་ཡོད། ད་ཨ་ནི་ཨིང་སྐད་ནང་འབད་བ་ཅིན་ Ease of Doing Business ཟེར་སླབ་ཨིན་མས། ཨ་ནི་ནང་ལུ་ང་བཅས་ཀྱི་ཁ་ཐུག་ལས་བརྩོན་ཤུགས་བསྐྱེད་ནི་གི་ཏེ་ཐབས་ལམ་འདི་ཚུ་ཡང་ད་ཅི་གི་ཁས་བླངས་གསལ་བསྒྲགས་ནང་ལུ་ཡོད་ཟེར་ཞུ་ནི། ད་ཨ་ནི་འབདཝ་ལས་བརྟེན་ཏེ་གིས་འདི་ཚུ་ནང་ལུ་ཡང་ང་བཅས་ཀྱིས་ལེགས་ཤོམ་སྦེ་འབད་ཚུགསཔ་འོང་མནོ་བའི་གི་རེ་བ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ་ལགས། ད་ད་ལྟོ་ད་ལུ་མཇུག་ར་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་ད་རུང་ར་མི་སེར་དམངས་གཙོ་ཚོགས་པ་ལུ་ལགས། ལགས་སོ་ལགས། ལུ་བ་གི་མི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་ང་བཅས་འབྲུག་རྒྱལ་ཁབ་ནང་ད་རང་བཞིན་གནས་སྟངས་དང་མཐའ་འཁོར་འདི་ད་ང་བཅས་འབྲུག་མི་ཡོངས་ལུ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན། ད་འདི་གི་གནད་དོན་འདི་ལུ་ད་ང་བཅས་ཀྱིས་ད་ཡུན་བརྟན་ཅན་སྦེ་ད་ཐབས་ཤེས་གནས་སྐབས་སྟོན་དགོ་པ་ཅིན་ད་ག་ཅི་བཟུམ་གྱི་ལས་རིམ་བཏོནམ་དྲག་ག་ད་ཨ་ཙི་ནཱ་ཡོདཔ་རོགས་ཀྱིས་ང་བཅས་ལུ་ཁ་གསལ་སྦེ་ད་དྭངས་ཁྲིག་ཁྲི་སྦེ་གསུང་གནང་ཚུགས་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་སྦེ་ལགས། ལགས་བཀའ་དྲིན་ཆེ། ལགས་བཀའ་དྲིན་ཆེ། ཏེ་དྲི་བ་ང་བཅས་འབྲུག་རྒྱལ་ཁབ་ཀྱི་བཅའ་ཁྲིམས་ཆེན་མོ་གི་ལྟེ་བ་ལྟ་བ་ལུ་གཞི་བཞག་སྟེ་གིས་སྦེ་ར་ཨིན་མས་ཟེར་ཞུ་ནི། དེ་ཡང་ཏེ་ཡུན་བརྟན་སྦེ་གནས་ནི་གི་ཏེ་གནད་དོན་འདི་ཚུ་ག་དེ་སྦེ་ཡོད་ག་ཟེར་བའི་གི་ལུ་ཨིན་མས། ཏེ་ང་བཅས་ཀྱི་མཐའ་འཁོར་གནས་སྟངས་འདི་ཚུ་ལུ་དང་པ་ར་ང་བཅས་ཀྱིས་ཧ་གོ་དགོཔ་འདི་ག་ཅི་ཡོད་ཟེར་བ་ཅིན་ང་བཅས་འབྲུག་རྒྱལ་ཁབ་ནང་ལུ་བཅའ་ཁྲིམས་ཆེན་མོ་ནང་ལུ་ག་ཅི་བཀོད་དེ་ཡོད་ཟེར་བ་ཅིན་བརྒྱ་ཆ་ལས་60་འདི་ང་བཅས་ཀྱི་ཕོ་རེསཊ་ཀ་བར་དགོ་ཟེར་སླབ་སྟེ་གིས་སྦེ་དེ་ནང་ལུ་ཚུད་དེ་ཡོད་ཟེར་ཞུ་ནི། གཉིས་པ་གི་ཐད་ཁར་ལྷོདཔ་ད་ལུ་ང་བཅས་ཀྱིས་འབད་བའི་གི་གཙུག་སྡེ་ཨ་ནི་ལཱ་འདི་ཚུ་འབད་བའི་གི་གཙུག་སྡེ་མང་ཤོས་ཡོད་ཟེར་ཞུ་ནི་ལགས། རྒྱལ་ཡོངས་མཐའ་འཁོར་གནས་སྟངས་ཀྱི་ལྷན་ཚོགས་ལུ་ཏེ་དེ་བཟུམ་སྦེ་ང་བཅས་ཀྱི་ Ministry of Agriculture and Forest ནང་ལུ་ང་བཅས་ཀྱིས་ལཱ་འདི་ཚུ་རྒྱས་སུ་འབད་ཡི་ཟེར་ཞུ་ནི་ལགས། དེ་འབདཝ་ད་ད་ཅི་ཞུ་དོ་བཟུམ་སྦེ་གདོང་ལེན་འདི་ཚུ་ཡོད་ཟེར་ར་ཞུ་དགོ་པས། ག་ཟེར་བ་ཅིན་ལཱ་འདི་ཚུ་འབདཝ་ད་ལུ་དཀའ་ངལ་ག་ད་གནད་དོན་ག་ཏེ་ལུ་ཡོད་ག་ང་བཅས་ཀྱིས་ཤེས་པས་ཟེར་ཞུ་ནི་ལགས། ལཱ་འདི་ག་ཏེ་ལུ་ཐོ་ཕོགཔ་མས་ག་ག་ཅི་ལས་བརྟེན་ཏེ་གིས་སྦེ་ལཱ་འདི་ཚུ་ཐོ་ཕོགཔ་མས་ག་ཨ་ནི་འདི་ཚུ་གི་སྐོར་ལས་ང་ད་ཅི་ཞུ་དོ་བཟུམ་སྦེ་ཨིན་ར་དང་པ་ར་ང་བཅས་ཀྱིས་ག་དེ་སྲིད་བྱུས་འདི་ཚུ་ལམ་ལུགས་འདི་ཚུ་ལེགས་ཤོམ་སྦེ་བཟོ་ནི་འདི་བཟོ་བཟོཝ་ཨིན། དེ་འབདཝ་ད་བརྟག་དཔྱད་འབད་ནི་དང་དེ་ནང་ལུ་དེ་བཟུམ་སྦེ་ལེགས་ཤོམ་སྦེ་ཏེ་མོ་ནི་ཊ་རིང་འབད་ནི་ནང་ལུ་ཨ་ཙི་ཙི་དཀའ་ངལ་བྱུང་སྟེ་ཡོད་པས་ཟེར་ཞུ་ནི། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ང་བཅས་ཀྱི་ལམ་ལུགས་འདི་ཚུ་ལེགས་ཤོམ་སྦེ་འགྱོ་མ་ཚུགས་པར་ཡོད་པས་ཟེར་ཞུ་ནི། ཏེ་གཉིས་པ་གི་ཐད་ཁར་ལྷོདཔ་ད་ང་ད་ཅི་ཞུ་ཡི། ཆོག་ཐམ་འདི་ཚུ་གི་དཀའ་ངལ་ཡོད་ཟེར་ཞུ་ནི། ཆོག་ཐམ་འདི་ཚུ་ལེགས་ཤོམ་སྦེ་ལེན་མ་ཚུགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ Ease of Doing Business ང་བཅས་མི་སེར་དམངས་གཙོ་ཚོགས་པ་ལོག་སྟེ་གིས་སྦེ་ར་ང་བཅས་ཏེ་བཙག་འཐུ་གྲུབ་པ་ཅིན་ང་བཅས་ཀྱི་ཁ་ཐུག་ལས་ཏེ་འཛམ་གླིང་ནང་ལུ་ཏེ་ Ease of Doing Business ཟེར་མི་འདི་ནང་ལུ་ཏེ་བརྒྱ་ཆ་ང་བཅས་ཀྱི་རྒྱལ་ཁབ་འབད་བ་ཅིན་50་ཚུན་ཚོད་ལྷོད་ནི་གི་རེངཀ་འབད་བ་ཅིན་50་ཚུན་ཚོད་ལྷོད་ནི་གི་ང་བཅས་ར་གི་ཁ་ཐུག་ལས་ཁས་བླངས་ཡོད། དེ་ནང་ལུ་ང་བཅས་ཀྱི་ཁ་ཐུག་ལས་བརྩོན་ཤུགས་བསྐྱེད་དེ་གིས་སྦེ་ལཱ་འབད་དོ་ཟེར་ཞུ་ནི། ཏེ་ད་གོ་སྐབས་ཐོབ་ད་ལུ་གཞན་འདི་ཚུ་ཡང་ནཱ་བུ་ལུ་ཞུ་སྦེ་བཞག་དགོ་པས་ཞུ་ནི་གི་གོ་སྐབས་ག་དེ་སྦེ་ཡོད་ག་མ་ཤེས། ད་ཅི་ ལགས་སོ། བཀའ་དྲིན་ཆེ་ཞུ་དོ་ལགས། ད་ ད་ཅི་ད་དང་པོ་གི་ལས་རིམ་གཟིགས་མི་ཡོངས་ལུ་ཏེ་དྲན་གསོ་སྦེ་ཞུ་དགོ་ནི་མས། མ་གཞི་གིས་ད་ལྟོ་འགྱིབ་ཤོག་བཀག་ཐབས་ཀྱི་མས། ད་ལྟོ་ལུ་ད་དྲི་བ་བཀོད་མི་གི་མཐའ་འཁོར་དང་འབྲེལ་བའི་གི་དྲི་བ་བཀོདཔ་ད་ལུ་འགྱིབ་ཤོག་མེན་མས་ཟེར་ཐུགས་བཞེད་གནང་འོང་། ད་ལྟོ་ལུ་འགྱིབ་ཤོག་དང་མཐའ་འཁོར་ནང་ད་འབྲེལ་བ་ཡོདཔ་ལས་བརྟེན་ནི་གིས་ང་གིས་བར་འཛུལ་མ་འབད་ཞུ་དོ་ལགས། ད་ཅི་ད་ཡོངས་ཀྱིས་མཁྱེན་དོ་འོང་ལགས། ངོ་ཚབ་ཚུ་གིས་ལ་ལུ་གིས་ད་རུང་ད་མཁྱེན་མི་འོང་མ་མཁྱེན་མི་འོང་། ད་རྫོང་ཁ་ལེགས་ཤོམ་སྦེ་མཁྱེན་མི་འོང་མེདཔ་འོང་ཟེར་བའི་གི་ཐུགས་བཞེད་གནང་དོ། དེ་ནང་ལུ་ཨིང་སྐད་ཡང་ཡོད་ཞུ་དོ་ལགས། ད་འདི་ཨིང་སྐད་དང་རྫོང་ཁ་གཉིས་ཆ་ར་ཡོད། ད་ག་དེ་སྦེ་ཞུ་དོ་ག་དེ་ང་བཅས་ཀྱིས་རྩ་ལས་ཞུ་ནི་མེད། ད་དྲི་བ་ཧ་གོ་ཡི་ག་མ་གོ་ག་དེ་ད་ལས་རིམ་གཟིགས་མི་ཡོངས་ཀྱིས་མཁྱེན་ཞུ་ནི་ལགས། ད་ནཱ་གིས་དྲི་བ་ཨང་གྲངས་རྐྱབ་ཚུགས་ན་ལགས། ལགས་སོ་ལགས། ད་འབྲུག་ཀུན་མཉམ་ཚོགས་པ་གི་དོན་ལུ་འབད་བ་ཅིན་ཏེ་ད་ལྟོ་དོན་ཚན་འདི་བཞི་པ་ཨིན་མས་ཞུ་ནི་ལགས། ད་རུང་ར་འདི་ནང་ལུ་ཡང་བདེན་མིན་དང་འོས་འབབ་མེད་པའི་གི་བཀག་དམ་དྲི་བ་དོན་ཚན་བཞི་པ་ནང་ལུ་ག་ཅི་འདུག་ཟེར་གཟའ་ལྷགཔ་ལུ་ཆང་གི་རིགས་བཙོང་མ་ཆོག་པའི་གི་འདི་འོས་འབབ་མེད་པའི་གི་ད་སྐར་མ་གསུམ་ལགས། ལགས་བཀའ་དྲིན་ཆེ་ལགས། ང་གིས་སྲུང་བརྩི་འབད་ནི་གི་གནད་དོན་འདི་Tuesday Dry Day ཟེར་ཨིན། ཏེ་ང་བཅས་ཀྱི་འབྲུག་རྒྱལ་ཁབ་ཀྱི་གནས་སྟངས་ཏེ་ལེགས་ཤོམ་སྦེ་ར་ཏེ་ད་ལྟོ་འདི་ཧེ་མ་ལས་ར་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་འདི་ཏེ་ཌའི་ཌེ་ཟེར་དེ་སྦེ་ར་བཀོ་བཞག་ཡི་ལགས། མ་པ་ང་བཅས་ཀྱིས་ལེགས་ཤོམ་སྦེ་ར་བལྟཝ་ད་འདི་ཏེ་ཊུསི་ཌེ་ཌའི་ཌེ་ཟེར། ཏེ་ཌའི་ཌེ་ནང་ཡང་མི་ལ་ལུ་གིས་ཆང་འཐུང་། ཏེ་དྲོ་པ་ལས་ར་ཆང་འཐུང་ནི་གི་ལོ་རྒྱུས་ཡང་ང་བཅས་ཀྱི་འབྲུག་རྒྱལ་ཁབ་ཀྱི་ལམ་སྲོལ་སྦེ་ཡོད་ལགས། མ་པ་ང་ར་གིས་བལྟ་བ་ཅིན་ང་བཅས་ཀྱི་ལམ་ལུགས་ཟེར་ར་དེ་སྦེ་ར་ཨིན་ཅེས་ཞུ་ནི། ཏེ་ང་བཅས་ཀྱི་ལམ་ལུགས་ཟེར་གྱི་མ་དོ་བར་ཏེ་ཌའི་ཌེ་འདི་ག་དེ་ར་ང་བཅས་ཀྱིས་ཏེ་ལག་ལེན་འཐབ་བཅུག་པ་ཅིན་ཏེ་ལེགས་ཤོམ་སྦེ་ར་འགྱོ་འོང་ཞེས་ཞུ་ནི། མ་པ་ང་བཅས་ཀྱི་ཁྲིམས་བཅའ་ཡིག་དང་སྒྲིག་གཞི་ཏེ་མ་བཏུབ་བཏུབ་སྦེ་ར་ཡོད་ནི་འདི་ཡོད་ལགས། མ་པ་ང་བཅས་ཀྱིས་ལག་ལེན་འཐབ་ད་ཨ་ཙི་སྟབས་མ་བདེཝ་སྦོམ་སྦེ་ར་འགྱོ་དོ་ཅེས་ཞུ་ནི། ཏེ་འདི་གི་དོན་ལུ་ང་བཅས་འབྲུག་རྒྱལ་ཁབ་ཀྱི་མི་སེར་ག་ར་གི་ཁ་ཐུག་ལས་ག་དེ་དྲག་དྲག་ཏེ་འདི་ལག་ལེན་འཐབ་ནི་འདི་གནམ་མེད་ས་མེད་ཁག་ཆེ་ཏོག་ཏོ་གི་གནད་དོན་ཅིག་ཨིན་ཅེས་ཞུ་ནི། ང་བཅས་ཀྱི་ཏེ་ད་ལྟོ་གི་དོན་ལས་རྐྱངམ་ཅིག་མེན་ལགས། ང་བཅས་ཀྱི་མ་འོངས་པ་གི་དོན་ལས་ང་བཅས་ཀྱི་ཨ་ལོ་ཆ་ཁྱབ་ཀྱི་དོན་ལས་ང་བཅས་ཀྱི་ན་གཞོན་ཆ་ཁྱབ་ཀྱི་དོན་ལས་ཏེ་འདི་བཟུམ་གྱི་བཅའ་ཡིག་དང་སྒྲིག་གཞི་ལེགས་ཤོམ་སྦེ་ར་ལག་ལེན་འཐབ་ནི་ལེགས་ཤོམ་སྦེ་ར་བདག་འཛིན་འབད་ནི། ཏེ་དོ་རུང་ཐེབས་སྦེ་ནངས་པ་གནངས་ཚེ་འདི་བཟུམ་གྱི་གནས་སྟངས་འདི་བཟུམ་གྱི་གནད་དོན་ཏེ་ཡོད་པ་ཅིན་ང་བཅས་ཀྱིས་ལེགས་ཤོམ་སྦེ་ར་ཏེ་ཞིབ་དཔྱད་འབད་ནི་དང་དེ་ལས་བདག་འཛིན་འབད་ནི་འདི་གནམ་མེད་ས་མེད་ཁག་ཆེ་ཅེས་ཞུ་ནི། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་འབྲུག་རྒྱལ་ཁབ་ཀྱི་མི་སེར་ག་ར་གི་ཁ་ཐུག་ལས་ག་དེ་དྲག་དྲག་རྒྱབ་སྐྱོར་ང་བཅས་ཀྱི་ཁྲིམས་ལུགས་འབད་རུང་འདྲ་བཅའ་ཡིག་དང་སྒྲིག་གཞི་འབད་རུང་འདྲ་ཏེ་ལེགས་ཤོམ་སྦེ་ར་ཏེ་ལག་ལེན་འཐབ་ནི་འདི་གནམ་མེད་ས་མེད་ཁག་ཆེ་ཅེས་ཞུ་ནི། བཀའ་དྲིན་ཆེ། ལགས་སོ། ད་འདི་དང་འབྲེལ་ཏེ་གིས་སྦེ་ད་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་ད་འབྲུག་ཀུན་མཉམ་ཚོགས་པ་ལུ་དྲི་བ་ད་དོན་ཚན་དང་འབྲེལ་ཏེ་གིས་མས་ལགས། ད་སོ་སོ་མེན་པར་འབད་ཞིནམ་ལས། ལགས་བཀའ་དྲིན་ཆེ་ལགས། ནཱ་ང་བཅས་བྷུ་ཊཱན་ཀུན་མཉམ་པར་ཊི་གི་འདེམས་ངོ་ལུ་ཌའི་ཌེ་ནང་འདི་ཊུསི་ཌེ་ནང་འདི་ཆང་འདི་ཚུ་བཙོང་མ་ཆོག་པའི་གི་སྲིད་བྱུས་འདི་ཚུ་འདུག། འདི་ལུ་ག་དེ་སྦེ་ཟེར་ཨིན་མས། ཏེ་ང་གི་ཁ་ཐུག་ལས་འབད་བ་ཅིན་གལ་སྲིད་ག་དེམ་ཅིག་སྦེ་ཌའི་ཌེ་ཊུསི་ཌེ་ནང་ལུ་ཆང་འདི་ཚུ་བཙོང་སྟེ་གིས་སྦེ་བདག་འཛིན་ད་པ་ཅིན་འདི་ལུ་སྲིད་བྱུས་འདི་ག་དེ་སྦེ་བརྩམ་དྲག་ནི་མས་ག་ཟེར་བའི་གི་ནཱ་གི་བསམ་འཆར་ལགས། ང་བཅས་ཀྱི་འབྲུག་རྒྱལ་ཁབ་འདི་གནམ་མེད་ས་མེད་ཏེ་ད་རྒྱལ་ཁབ་ཆུང་ཀུ་ཅིག་ཨིན། བཀོད་ཇུས་ཅན་གྱི་རྒྱལ་ཁབ། ཏེ་ལཱ་ག་ཅི་ར་འབད་ནི་གི་ཧེ་མ་ཏེ་ཞིབ་དཔྱད་གནམ་མེད་ས་མེད་ལེགས་ཤོམ་སྦེ་ར་འབད་ནི་གི་གནས་སྟངས་ཡོད་ར་མེད་ལགས། ཏེ་འདི་གི་དོན་ལུ་ད་ལྟོ་ཚུན་ཚོད་ང་བཅས་ཀྱི་ཏེ་འདི་བཟུམ་གྱི་གནས་སྟངས་ཏེ་དེ་སྦེ་ར་ཡོད་ཅེས་ཞུ་ནི། ཏེ་ཨ་ནི་འདི་ག་དེ་སྦེ་ལག་ལེན་འཐབ་ནི་ཨིན་ན་ག་དེ་སྦེ་སྲིད་བྱུས་བརྩམ་ནི་ཨིན་ན་འདི་ཚུ་གི་སྐོར་ལས་ང་ར་གི་བསམ་འཆར་བཀོད་དོ་བཟུམ་འབད་བ་ཅིན་ང་བཅས་ཏེ་ད་ལྟོ་ཚུན་ཚོད་ཡོད་མི་ང་བཅས་ཀྱི་ཁྲིམས་དེ་ལས་བཅའ་ཡིག་དང་སྒྲིག་གཞི་འདི་ག་དེ་སྦེ་ལག་ལེན་མ་ཚུགསཔ་སྦེ་དེ་སྦེ་ར་ཡོད། ཨ་ནི་གི་སྐོར་ལས་ཡང་ང་བཅས་ཀྱིས་ཞིབ་དཔྱད་འབད་ནི་འདི་གནམ་མེད་ས་མེད་ཁག་ཆེ་ལགས། ཏེ་ང་བཅས་ཀྱི་གནས་སྟངས་འདི་ག་དེ་སྦེ་འགྱོ་དོ་ག། བཏུབ་ག་མི་བཏུབ་ག། ཏེ་ང་བཅས་ག་ར་གཅིག་ཁར་འདུས་བློ་སླབ། དེ་ལས་རྐྱངམ་ཅིག་ང་བཅས་ཀྱིས་ སྲིད་བྱུས་འབད་རུང་འདྲ་བཅའ་ཡིག་འབད་རུང་འདྲ་ཁྲིམས་འབད་རུང་འདྲ་འདི་ཚུ་བརྩམ་ནི་འདི་གནམ་མེད་ས་མེད་ཁག་ཆེ། ཏེ་ཧེ་མ་འབད་བཅའ་ཁྲིམས་ཨིན་ཧེ་མ་འབད་སྲིད་བྱུས་དང་ལམ་ལུགས་ཨིན་ཟེར་དེ་སྦེ་བཀོ་བཞག་སྟེ་གི་སྦེ་མི་བཏུབ་ལགས། ང་བཅས་ཀྱིས་ཏེ་འཕྲལ་འཕྲལ་སྐབས་ཞིབ་དཔྱད་འབད་ནི་བསྒྱུར་བཅོས་འབད་ནི་ཡང་གནམ་མེད་ས་མེད་ཁག་ཆེ་ཟེར་ཞུ་ནི། བཀའ་དྲིན་ཆེ། ལགས་སོ། ད་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་ད་རུང་ར་འབྲུག་ཀུན་ཁྱབ་ཚོགས་པ་ལུ་ལགས། ལགས་སོ། ད་ང་བཅས་འབྲུག་རྒྱལ་ཁབ་ནང་ད་གདོང་ལེན་ཅན་སྦོམ་ཤོས་འདི་ར་ད་ཆང་འཐུང་སྟེ་གི་སྦེ་ད་ཐོན་དོ་ཟེར་ཞུ་ནི་སྦེ་ཨིན། ད་ད་རིས་ཀྱི་འདི་གི་སྐོར་ལས་ཨིན་པས། ད་དེ་བ་བཀོད་མི་གི་གོ་སྐབས་ཐོབ་ནི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། ད་ང་བཅས་ཀྱི་གསོ་བ་གི་ད་གནས་སྟངས་ལྟཝ་ད་ཅིག་འབད་བ་ཅིན་ད་ཆང་འཐུང་སྟེ་གི་སྦེ་ད་སྟབས་མ་བདེཝ་ད་ཇ་ཆང་ནང་ཡང་ད་ཧ་ལམ་ད་མང་ཤོས་ད་ཆང་འཐུང་སྟེ་གི་སྦེ་ཨིན་པས་ཟེར་ཞུ་ནི་སྦེ་ཨིན། ད་རུང་ར་ད་གསོ་བ་གི་སྨན་བཅོས་འབདཝ་ད་ད་ཆང་འཐུང་སྟེ་གི་སྦེ་འདི་གི་ད་ལས་དོན་གྱི་ཐོག་ལས་སྦེ་ད་ཟད་འགྲོ་ད་མངམ་ར་གསོ་བ་གི་ཟད་འགྲོ་འདི་ད་ཆང་དང་འབྲེལ་བའི་གི་ནད་གཞི་དང་ཅིག་ནད་གཞི་ལུ་སྨན་བཅོས་འབད་ནི་ལུ་འགྱོ་དོ་ཟེར་ཞུ་ནི་སྦེ་ཨིན། ད་དེང་ནོ་ད་འགྲམ་པ་གི་ཁ་ཐུག་ལས་ད་ཁྱོད་ར་གི་ཚོགས་པ་གི་ཁ་ཐུག་ལས་ད་ཆང་འདི་ད་བཀག་དམ་འབད་ནི་ལུ་ཡང་ཐབས་ཤེས་གནས་སྐབས་གཞན་བཏོན་ནི་ལུ་ད་ཐབས་ཤེས་གནས་སྐབས་ག་ཅི་བཟུམ་སྦེ་ནཱ་བུ་གིས་བརྩམས་ཏེ་ཡོད་ག་ད་ང་བཅས་ལུ་ད་མདོར་བསྡུས་ཅིག་སྦེ་གསུང་གནང་བ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་སྦེ་ཨིན། ལགས་སོ་བཀའ་དྲིན་ཆེ། ཆང་འཐུང་ནི་གི་དཀའ་ངལ་མེདཔ་སྦེ་འགྱོ་ནི་གི་དོན་ལས་འདི་ཏེ་ང་བཅས་ཀྱི་ཁྲིམས་འདི་གནམ་མེད་ས་མེད་དམ་དམ་སྦེ་ར་ཡོད་ནི་འདི་གནམ་མེད་ས་མེད་ཁག་ཆེ་ཟེར་ང་ར་གི་བསམ་འཆར་བཀོད་དོ་བཟུམ་སྦེ་ར་དེ་སྦེ་ར་ཨིན་ཟེར་ཞུ་ནི། ཏེ་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ཀྱི་དཔྱེ་གཏམ་ལས་ཡང་རྒྱལཔོ་ལུ་གཅེས་པའི་འབངས་འབངས་ལུ་གཅེས་པའི་དགའ་སྐྱིད་དགའ་སྐྱིད་བྱ་བ་ཁྲིམས་ཟེར་དོ་བཟུམ་སྦེ་ར་ཨིན་ཟེར་ཞུ་ནི། ཏེ་ང་བཅས་ཀྱི་ཁྲིམས་འདི་གནམ་མེད་ས་མེད་དམ་དམ་སྦེ་ར་མེན་པ་ཅིན་དགའ་སྐྱིད་འབྱུང་ཐབས་ལུ་དཀའ་ངལ་སྟབས་མ་བདེཝ་སྦོམ་སྦེ་ར་ཡོད་ཟེར་ཞུ་ནི། ཏེ་དེ་འབདཝ་ལས་བརྟེན་ཏེ་གི་སྦེ་ག་ཅི་ར་འབད་རུང་ང་བཅས་ཀྱི་བཅའ་ཡིག་སྒྲིག་གཞི་ཁྲིམས་འདི་ལེགས་ཤོམ་སྦེ་ར་ལག་ལེན་འཐབ་ནི་དང་བདག་འཛིན་འབད་ནི་འདི་ཁག་ཆེ། ཏེ་ཁག་ཆེ་ཟེར་དེ་སྦེ་བཀོ་བཞག་སྟེ་གི་སྦེ་བཏུབ་ལགས། ང་བཅས་ཀྱིས་ལེགས་ཤོམ་སྦེ་ར་ལག་ལེན་འཐབ་ནི་གི་དོན་ལས་འདི་ཏེ་རེ་ཆེ་སྐབས་འདི་ང་ར་གི་བསམ་འཆར་བཀོད་དོ་བཟུམ་འབད་བ་ཅིན་ཁྲིམས་དམ་དམ་སྦེ་ཡོད་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། ཏེ་ཁྲིམས་འདི་དེ་སྦེ་ར་ཡར་མར་ཕར་ཚུར་སྦེ་དེ་སྦེ་ར་ཡོད་པ་ཅིན་ཏེ་འདི་བཟུམ་གྱི་གནས་སྟངས་འདི་བཟུམ་གྱི་ལོ་རྒྱུས་ལོག་ཅི་ལོག་ཅི་ར་ཐོན་ནི་གི་ཏེ་དཀའ་ངལ་ཡང་ཉེན་ཁ་ཡང་ཡོད་ཟེར་ཞུ་ནི། བཀའ་དྲིན་ཆེ། ལགས་སོ་ལགས། ད་མི་སེར་དམངས་གཙོའི་ཚོགས་པའི་ཁ་ཐུག་ལས་ལགས་དྲི་བ། ལགས་སོ། ད་ལྟོ་ཊིའུསི་ཌེ་གི་རྩིས་ནང་ལུ་ཏེ་ཆང་འདི་ཚུ་བཙོང་མ་ཆོག་པའི་གི་ལོ་རྒྱུས་ཨིནམ་བཟུམ་ཅིག་སྦེ་ང་གིས་ཏེ་དེ་སྦེ་ཧ་གོ་ཡི། ད་དང་པ་ལུ་དེ་བཟུམ་མའི་གི་སྲིད་བྱུས་ང་བཅས་འབྲུག་རྒྱལ་ཁབ་ནང་ལུ་དགོཔ་འདུག་ག་མིན་འདུག་ག། ད་ལྟོ་ཚུན་ཚོད་ང་བཅས་ཀྱིས་ལག་ལེན་འཐབ་སྟེ་ཡོད། དེ་བཟུམ་མའི་གི་སྲིད་བྱུས་དགོཔ་འདུག་ག་མིན་འདུག་ག། ད་གཉིས་པ་གི་ཐོག་ཁར་ལྷོདཔ་ད་ལུ་ད་ང་བཅས་ཟ་ཁང་ད་ལ་ལུ་ཕའིབ་སི་ཊར་ཧོ་ཊེལ་ཟེར་སླབ་ཨིན་མས། ད་ལ་ལུ་རེསི་ཊོ་རེནཊ་ཟེར་སླབ་སྟེ་གི་སྦེ་བཱར་ཨེནཌ་རེསི་ཊོ་རེནཊ་ཟེར་སླབ་སྟེ་གི་སྦེ་དམའ་ཤོས་ཆུང་ཤོས་འདི་ཚུ་ཡང་འདུག་ཟེར་ཞུ་ནི། ད་ལ་ལུ་གིས་སླབ་ཨིན་མས། ཏེ་ནཱ་ལུ་ང་བཅས་ཆུང་ཀུ་འདི་ཚུ་ལུ་འདི་ཁྲིམས་འདི་ཚུ་ཡང་བཀལཝ་ཨིན་མས། དེ་བཟུམ་སྦེ་བཙོང་པ་ཅིན་ཨ་ནི་བཟུམ་གྱི་ཉིནམ་འདི་ནང་ལུ་བཙོང་པ་ཅིན་ཏེ་ཧོ་ཊེལ་སྦོམ་ཁོང་ཟ་ཁང་སྦོམ་འདི་ཚུ་ནང་ལུ་འདི་བརྟག་དཔྱད་འབད་མི་ཡང་མིན་ནུག། ཞིབ་དཔྱད་འབད་མི་ཡང་མིན་ནུག། ཡར་ལུ་འོང་སྟེ་གི་སྦེ་དེ་སྦེ་ཕའིན་འདི་ཚུ་བཀལ་ནི་གི་འོས་འབབ་ཡང་མིན་ནུག། ད་ཨ་ནི་འབདཝ་ལས་བརྟེན་ཏེ་གི་སྦེ་དེ་བཟུམ་མའི་གི་ལམ་ལུགས་འདི་མི་དགོ་པས་ཟེར་བའི་གི་ཚོར་སྣང་དང་བསམ་འཆར་བཀོད་མི་འདི་ཚུ་ཡང་འདུག། ཏེ་ཨ་ནི་ནང་ལུ་ཏེ་ནཱ་གིས་འབད་བ་ཅིན་འདི་ལུ་ག་བཟུམ་ཅིག་གི་ཚོར་སྣང་ཡོད་ག་ཨ་ནི་སྐོར་ལས་ཅིག་ཞུ་གནང་པ་ཅིན་གནམ་མེད་ས་མེད་ལེགས་ཤོམ་འགྱོ་ནི་མས་ཟེར་ཞུ་ནི། བཀའ་དྲིན་ཆེ། བཀའ་དྲིན་ཆེ། ཁྲིམས་དགོ་ག་མི་དགོ་ག། ཏེ་ཁྲིམས་འདི་ཡོད་ནི་ཁག་ཆེ་ག། ཏེ་འདི་ཚུ་གི་སྐོར་ལས་ང་ར་གི་བསམ་འཆར་བཀོད་དོ་བཟུམ་འབད་བ་ཅིན་ཁྲིམས་འབད་རུང་འདྲ་ང་བཅས་ཀྱིས་རང་རང་སོ་སོ་གི་འགན་ཁུར་འགན་འཁྲི་འབག་སྟེ་གི་སྦེ་ང་བཅས་ཏེ་རང་རང་སོ་སོ་གི་འགན་ཁུར་འགན་འཁྲི་གི་ཐོག་ལས་འབད་བ་ཅིན་ཏེ་ཁྲིམས་ཨིན་ཅི་མིན་ཅི་ར་དགོཔ་བཟུམ་སྦེ་ར་ང་གིས་ཏེ་མིན་འདུག་ལགས། མ་པ་ང་བཅས་འབྲུག་རྒྱལ་ཁབ་ཀྱི་ལམ་ལུགས་སྲོལ་ནང་ར་ང་བཅས་ཀྱིས་ཆང་འཐུང་ནི་གི་ལམ་སྲོལ་དེ་ཡོད་ནི་དེ་གིས་ང་བཅས་ཀྱིས་ཨ་ནི་གི་སེལ་ཐབས་འདི་ག་དེ་སྦེ་སྒྲིག་ནི་ཨིན་ན་ཨ་ཙི་སྟབས་མ་བདེཝ་ཡོད་ཟེར་ཞུ་ནི། མ་པ་ང་ར་གི་བསམ་འཆར་བཀོད་དོ་བཟུམ་འབད་བ་ཅིན་ཆང་འདི་ང་བཅས་ཀྱི་འབྲུག་རྒྱལ་ཁབ་ནང་ཙམ་ཅིག་འཐུང་ནི་མེན་ལགས། གཞན་རྒྱལ་ཁབ་ནང་ཡང་ཏེ་མི་ལེ་ཤ་ཅིག་ར་ཡོད། ཁོ་གིས་ཡང་ཆང་འཐུང་སྟེ་ མ་པ་ང་བཅས་གཞུང་གི་ཏེ་ཁྲིམས་བཅའ་ཡིག་དང་སྒྲིག་གཞི་ཕར་ཁ་ཐུག་མེད་ལགས། ཏེ་ཕྱི་རྒྱལ་ཁབ་ཀྱི་མི་སེར་གྱི་ཁ་ཐུག་ལས་འདི་རང་རང་སོ་སོ་གི་འགན་ཁུར་འགན་འཁྲི་འབག་སྟེ་གི་སྦེ་ཆང་འཐུང་དོ་ལགས། མ་པ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་འདི་ཆང་འཐུང་ནི་ཡོད་པ་ཅིན་ཏེ་དྲོ་པ་ལས་ཕྱི་རུ་ཚུན་ཚོད་ཆང་འཐུང་ནི་གི་ལོ་རྒྱུས་ཡང་ཡོད། ཏེ་ཨ་ཙི་སྟབས་མ་བདེཝ་སྦོམ་སྦེ་ར་ཡོད་ཅེས་ཞུ་ནི། ཏེ་དྲི་བ་གཉིས་པ་གི་ཏེ་ཐད་ཁར་ཡོདཔ་ད་འདི་ང་བཅས་ཀྱི་ཆང་འདི་ཏེ་རེསི་ཊོ་རེནཊ་ཧོ་ཊེལ་སྦོམ་ནང་ལུ་ཡང་ཆང་འཐུང་སྟེ་ཨ་ནི་འདི་ཏེ་ང་བཅས་ཀྱིས་ཏེ་དེ་སྦེ་ར་བཀོ་བཞག་ནི་ཡང་བཏུབ་པས་ཟེར་མནོ་ཡི་པ། ག་ཅི་སྨོ་ཞུ་བ་ཅིན་ཆང་འཐུང་ད་འགན་ཁུར་འགན་འཁྲི་འབག་སྟེ་གི་སྦེ་འཐུང་ད་འདི་ཁྱད་མེད་ཟེར་ང་ར་གི་བསམ་འཆར་འདི་དེ་སྦེ་ར་ཨིན་ཅེས་ཞུ་ནི། བཀའ་དྲིན་ཆེ། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་ལགས། དོན་ཚན་གྱི་ཨང་གྲངས་རྐྱབ་སྟེ་གསུང་ད་ལགས། ཨང་གྲངས་དང་པ་ལགས། ལགས་སོ། ད་འབྲུག་མཉམ་རུབ་ཚོགས་པ་གི་འབད་བ་ཅིན་དོན་ཚན་དང་པ་དེ་སྦེ་དེ་ཡང་བདེན་མིན་དང་ཡོད་པ་མེད་པའི་གི་བཀག་དམ་ཏམ་ཁུ་བཀག་དམ་དེ་སྐོར་ལས་སྐར་མ་3ལགས། ལགས། ང་བཅས་རའི་འབྲུག་རྒྱལ་ཁབ་ནང་ལུ་ཧེ་མ་ལས་ར་ཏེ་ཏམ་ཁུ་འདི་འཐུང་མ་ཆོག་པའི་གི་སྲིད་བྱུས་དང་ལམ་ལུགས་འདི་ཚུ་ལེ་ཤ་ཅིག་ར་འགྱོ་བཞག་ཡི་ཟེར་ཞུ་ནི་ལགས། འགྱོ་སྟེ་ཡོད་ཟེར་ཞུ་ནི། ཏེ་ཨིན་དེ་འབད་ཟེར་ཅི་རུང་ཏེ་ཧེ་མ་བ་ཁྱབ་ད་འདི་ད་ལྟོ་ཏེ་ཏམ་ཁུ་འདི་ཚུ་ག་མནོ་ས་འཐུང་ས་མ་ང་བཅས་ཀྱིས་གནམ་མེད་ས་མེད་ཅིག་མཇལ་མི་ཚུགས་པས་ཟེར་ཞུ་ནི་ལགས། ཏེ་ཧེ་མ་བརྩམས་ཏེ་ཡོད་མི་ཁྲིམས་ལུགས་ཀྱིས་ང་བཅས་ཀྱི་ད་རེས་སྐབས་ཅིག་རྒྱལ་ཁབ་ནང་ལུ་འདི་གིས་གནམ་མེད་ས་མེད་ཕན་ཐོགས་ཅི་ཟེར་ཞུ་ནི་ལགས། ཏེ་མ་པ་གཞུང་འདི་ཚུ་གིས་ཡང་ཏེ་ཏམ་ཁུ་འཐུང་མ་ཆོག་པའི་ཁྲིམས་སྲིད་བྱུས་ལམ་ལུགས་སྲོལ་འདི་ཚུ་བཟོ་བཞག་མི་འདི་ཡང་ཏེ་གཞུང་ཟེརཝ་ད་ང་བཅས་མི་སེར་ཚུ་ཨིན་ལགས། ཏེ་ང་བཅས་མི་སེར་ཚུ་གི་དོན་ལུ་ཏེ་ནཝ་ཚཝ་ཏེ་ཏམ་ཁུ་གི་ཏམ་ཁུ་ལས་བརྟེན་ཏེ་སྦེ་གི་ཏེ་ནད་གཞི་འདི་ཚུ་མར་ཕབ་རྐྱབ་ནི་གི་དོན་ལུ་དེ་སྦེ་བརྩམས་བརྩམསམ་ཨིན་ཟེར་ཞུ་ནི་ལགས། ཏེ་འདི་ང་བཅས་ཀྱིས་ཏེ་ཧེ་མ་ལས་ར་བརྩམས་ཏེ་ཡོད་མི་ཁྲིམས་འདི་ཚུ་ལེགས་ཤོམ་སྦེ་ལག་ལེན་འཐབ་སྟེ་འབད་བ་ཅིན་ཏེ་གཞུང་ལུ་མེན་པར་ང་བཅས་མི་སེར་རེ་རེ་ལུ་འདི་གིས་གནམ་མེད་ས་མེད་ཕན་པ་ཡོད། ཏེ་གཉིས་པ་ཟེརཝ་ད་ལུ་གཞུང་ལུ་ཡང་ཏེ་གནམ་མེད་མི་ཚུ་ནཝ་ཚཝ་ཕོགཔ་ད་ལུ་ཏེ་བཞེས་སྒྲོ་འདི་ལུ་བལྟ་མི་དགོ་པར་ང་བཅས་འབྲུག་རྒྱལ་ཁབ་ལུ་ར་ལེགས་ཤོམ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། ད་འདི་དང་འབྲེལ་ཏེ་གི་སྦེ་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་དྲི་བ་ལགས། ལགས་སོ་ལགས། ད་ད་ཅི་གོང་ཞུ་དོ་བཟུམ་སྦེ་ད་ང་བཅས་ཀྱི་འབྲུག་རྒྱལ་ཁབ་ནང་ད་ཏམ་ཁུ་བཀག་དམ་འབད་དེ་གི་སྦེ་ད་ལོ་མ་རབས་ཅིག་ཡར་སོ་ཡི་ལགས། ད་ཨིན་དེ་འབད་ཟེར་རུང་ད་ང་བཅས་ཀྱིས་ད་ཁྲོམ་ཁ་ལས་ཕར་ད་མཇལ་ཏེ་འབདཝ་ད་ད་ཏམ་ཁུ་ད་ག་ཏེ་ལས་ར་ཐོབ་ལགས། ད་མི་ད་ཏམ་ཁུ་འཐུང་འཐུང་ས་ར་ཡོད་ཟེར་ཞུ་ནི་སྦེ་ཨིན། ད་འདི་གི་གནད་དོན་ལས་བརྟེན་ཏེ་གི་སྦེ་ནད་གཞི་ཐོབ་ནི་ཡང་ལེ་ཤ་ཅིག་ར་ཡོད་ལགས། ད་འདི་ལུ་ཟད་འགྲོ་གནམ་མེད་ས་མེད་འགྱོ་དོ་ཟེར་ཞུ་ནི་སྦེ་ཨིན། ད་བཀག་དམ་འབད་ཡི་ལགས་ཧེ་མ། ད་བཀག་དམ་འབདཝ་ད་ལུ་ད་ལྟོ་ཡང་ད་ཏམ་ཁུ་གི་ཚོང་འདི་ད་ས་ར་ར་སྦེ་ད་འགྱོ་དོ། ད་འདི་གི་བཀག་ཐབས་ཀྱི་དོན་ལས་ད་བཀག་ཐབས་འབད་ནི་ཙམ་ཅིག་ཨིན་ན་ད་གཞན་ཐབས་ཤེས་གནས་སྐབས་གསརཔ་བཏོན་དགོཔ་འདུག་ག། ད་ནཱ་གདམ་ངོ་ཆ་རོགས་ཀྱིས་ད་ང་བཅས་ལུ་ད་ཨ་ཙི་ཅིག་ད་བཤད་པ་རྐྱབ་གནང་བ་ཅིན་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་སྦེ་ཨིན་ལགས། ལགས་སོ་བཀའ་དྲིན་ཆེ། ལགས། དྲི་བ་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་མ་པ་ང་བཅས་འབྲུག་མཉམ་རུབ་ཚོགས་པ་གིས་ད་ལྟོ་གཞུང་སྐྱོང་ནི་གི་གོ་སྐབས་མ་ཐོབ་པ་ལས་བརྟེན་ཏེ་གི་སྦེ་ད་ལྟོ་ང་བཅས་ཀྱིས་ཏམ་ཁུ་འཐུང་མ་ཚུགས་ཏམ་ཁུ་བཙོང་མ་ཚུགས་ཟེར་བའི་གི་ཁྲིམས་འདི་བཟོ་ནི་གི་གོ་སྐབས་མ་ཐོབ་ཟེར་ཞུ་ནི་ལགས། མ་པ་ཧེ་མ་གི་འདས་པའི་གཞུང་འདི་ཚུ་གིས་མ་བཏུབ་བཏུབ་སྦེ་བཟོ་གནང་སྟེ་ཏེ་འདི་ལུ་ཏེ་ང་བཅས་མི་སེར་ཚུ་གིས་ཡང་ལེགས་ཤོམ་སྦེ་ར་ཧ་གོ་སྟེ་གི་སྦེ་ལེགས་ཤོམ་སྦེ་ར་འདི་ལུ་གོ་བ་ལེན་ཏེ་གི་སྦེ་མ་པ་ཁྲིམས་བཟོ་ཡོད་མི་འདི་ཡང་ཏེ་ང་བཅས་མི་སེར་ཚུ་གི་དོན་ལུ་ཨིན་ཟེར་བསམ་འཆར་བསྐྱེད་དེ་གི་སྦེ་མ་པ་ང་བཅས་མི་སེར་ཚུ་གིས་ཧ་ལམ་ཅིག་གིས་འདི་ད་འདི་ལུ་དཔང་རྟགས་འབད་དེ་ཏེ་ང་བཅས་འབྲུག་མཉམ་རུབ་ཚོགས་པ་གིས་གལ་སྲིད་ག་དེམ་ཅིག་སྦེ་ང་རའི་བསམ་འཆར་ཙམ་ཅིག་ལགས། ཏེ་གལ་སྲིད་ག་དེམ་ཅིག་སྦེ་ ཏེ་གཞུང་སྐྱོང་ནི་གི་གོ་སྐབས་རེ་ཐོབ་འདྲཝ་ཅིག་འབད་བ་ཅིན་ཏེ་ད་ལྟོ་ཡང་མ་པ་ཁྲིམས་ལུགས་བཟོ་མི་དང་འཁྲིལ་ཏེ་ར་ཕྱག་ཞུ་དོ། ཏེ་དེ་ལས་ཕར་འབད་དེ་འབད་ཟེར་ཅི་རུང་ཏེ་ད་ལྟོ་བ་དྲགཔ་ཨ་ཙི་ཅིག་ལེགས་ཤོམ་སྦེ་ཏེ་མ་པ་ལ་ལུ་གིས་འདི་ཏེ་ཏང་ཁུ་ར་ཏང་ཁུ་ལུ་འབག་འབག་ལུ་ཏེ་ཏང་ཁུ་མ་འཐུང་པ་ཅིན་འབད་ར་མི་ཚུགས་པས་ཟེར་བའི་གི་ཨ་ནེམ་ཅིག་གི་ལོ་རྒྱུས་ཡོད། ཏེ་འདི་ཚུ་ལུ་ཡང་ཨ་ཙི་ཅིག་ལེགས་ཤོམ་སྦེ་ར་ད་ཞིབ་དཔྱད་འབད་དེ་གིས་སྦེ་འབད་འོང་ཟེར་བའི་གི་རེ་བ་ཡོད་ལགས། ང་བཅས་ཀྱིས་དེ་འབདཝ་ད་ད་ལྟོ་གོ་སྐབས་མ་ཐོབ། ཏེ་གོ་སྐབས་ཐོབ་ད་པ་ཅིན་འབད་ཚུགསཔ་འོང་ནི་འབད་ཚུགསཔ་འོང་ནི་གི་རེ་བ་ཡོད་ལགས། བཀའ་དྲིན་ཆེ། ལགས་སོ། ད་མི་སེར་དམངས་ཚོགས་ཁ་ཐུག་ལས་དྲི་བ་ལགས། ལགས་སོ། ད་ལྟོ་ཏང་ཁུ་གི་ཁྲིམས་འདི་ཚུ་གི་སྐོར་ལས་ད་ཏང་ཁུ་བཀག་དམ་གྱི་སྐོར་ལས་བློ་སླབ་ད་ལུ་ཏེ་2014ནང་ལུ་ང་བཅས་ཀྱི་སྤྱི་ཚོགས་ནང་ལུ་ཏེ་ཏང་ཁུ་གི་ཁྲིམས་འདི་འཕྲི་སྣོན་མཛད་ཡི་ཟེར་ཞུ་ནི་ལགས། འཕྲི་སྣོན་མཛད་དེ་གིས་སྦེ་ད་ལྟོ་འཕྲི་སྣོན་འབདཝ་ད་ལུ་ཏེ་དགོངས་ཡངས་སྦེ་འབད་འབདཝ་ཡོད་ཟེར་ཞུ་ནི། དེ་སྒང་2009ལས་བཟོ་སྟེ་གིས་སྦེ་2013ཚུན་ཚོད་ཀྱི་རིང་ནང་ལུ་མི་སེར་འདི་ཚུ་དཀའཝ་ག་དེ་སྦེ་ཆེ་ཡི་ག། ཏེ་ཨ་ནི་འདི་ཚུ་མི་སེར་དམངས་ཀྱིས་མཁྱེན་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ད་ང་རའི་ཁ་ཐུག་ལས་དྲི་བ་ཟེར་སླབ་རུང་ཏེ་ཏང་ཁུ་གི་བཅའ་ཁྲིམས་འདི་ད་ལྟོ་ནཱ་བུ་གི་མི་སེར་འབྲུག་མཉམ་རུབ་ཚོགས་པ་གི་ཁ་ཐུག་ལས་དེ་ལུ་འཕྲི་སྣོན་འབད་དགོ་པའི་གི་རྒྱུ་མཚན་མཐོངམ་མས་ག་མི་མཐོངམ་མས་ག། ཡང་ཅིན་འབད་དགོཔ་འདུག་ག་མིན་འདུག་ག། ཨ་ནི་གི་སྐོར་ལས་ཅིག་ཞུ་གནང་ཚུགས་པ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་ནི། བཀའ་དྲིན་ཆེ། ལགས་སོ། དྲི་བ་འདི་ལུ་དྲི་བ་བཀོད་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ང་གིས་ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། ཏེ་མ་པ་ཏང་ཁུ་འཐུང་མ་ཆོགཔ་ཟེར་མི་འདི་ང་བཅས་ཀྱིས་ཧེ་མ་ལས་ར་ཁྲིམས་བཟོ་སྟེ་ང་བཅས་འབྲུག་གཞུང་གིས་ཧེ་མ་ལས་ར་ཁྲིམས་བཟོ་སྟེ་ཡོད་པ་ལགས། ཏེ་ད་ལྟོ་མ་པ་ང་བཅས་ཀྱིས་ཧེ་མ་བཟུམ་སྦེ་ས་གོ་ག་ཏེ་ལས་ཕར་ག་མནོ་ས་འདི་ཏེ་ཏང་ཁུ་འདི་ཚུ་ལག་ལེན་འཐབ་པའི་ས་འཐབ་འཐབ་ལག་ལེན་འཐབ་འཐབ་མི་ཐོབ་མས་པ་ལགས། ཏེ་ཨ་ནི་འབད་ནི་འདི་གིས་ད་ཨིན་ནི་འདི་ཨ་ནི་ཁྲིམས་བཟོ་མི་འདི་ང་བཅས་མི་སེར་ཚུ་གི་དོན་ལུ་ཨིན། ཏེ་ང་བཅས་ཀྱི་འབྲུག་མཉམ་རུབ་ཚོགས་པ་གིས་གལ་སྲིད་ག་དེམ་ཅིག་སྦེ་ཏེ་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་དེ་ལུ་འདི་ང་བཅས་ཀྱིས་ག་དེ་དྲག་དྲག་རྒྱབ་སྐྱོར་ཕུལ་ཏེ་གིས་སྦེ་ཏང་ཁུ་འདི་ཨ་ཙི་ཅིག་མེདཔ་སྦེ་ར་བཞག་ནི་གི་བསམ་འཆར་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ་ལགས། ད་འབྲུག་གི་མཉམ་ཚོགས་པ་ཁ་ཐུག་ལས་དྲི་བ་ལགས། འབྲུག་མཉམ་རུབ་ཚོགས་པ་ལུ་ང་གི་དྲི་བ་འདི་ཏེ་ད་ལྟོ་གི་གནས་སྟངས་ནང་འབད་བ་ཅིན་ང་བཅས་ཀྱི་ཏམ་ཁུ་གི་དཀའ་ངལ་པ་ལཱསི་ཊིག་བེན་གྱི་དཀའ་ངལ་ཌའི་ཌེ་གི་དཀའ་ངལ་ཏེ་ལེ་ཤ་ཅིག་ར་ཡོད་ལགས། ཨ་ནི་ཏེ་མེདཔ་སྦེ་འགྱོ་ནི་གི་དོན་ལས་ཏེ་ནཱ་གི་སྤྱིར་བཏང་བསམ་འཆར་འདི་ག་ཅི་ཡོད་ག་ཨ་ཙི་ཞུ་གནང་ཟེར་ཞུ་ནི། ལགས། དྲི་བ་བཀོད་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་བྷུ་ཊཱན་ཀུན་མཉམ་པར་ཊི་གི་འདེམས་ངོ་གི་བསམ་འཆར་འབད་བ་ཅིན་དྲི་བ་བཟུམ་ཅིག་འབད་བ་ཅིན་ཌའི་ཌེ་ལུ་དེ་ལས་ཊོ་བེ་ཀོ་བེན་དེ་ལས་པ་ལཱསི་ཊིག་བེན་འདི་ཚུ་གི་ཨིན་མས་པ་ལགས། ཏེ་འདི་འདི་ད་ང་གི་ཁ་ཐུག་ལས་འབད་བ་ཅིན་མ་པ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཏང་ཁུ་འདི་འཐུང་མ་ཆོགཔ་ཏང་ཁུ་འདི་བཙོང་མ་ཐོབ་བཙོང་མ་ཚུགས་པའི་གི་ཁྲིམས་ལུགས་འདི་ཚུ་ལེ་ཤ་ཅིག་ར་བརྩམས་ཏེ་དེ་འབདཝ་ད་ལུ་ང་གི་བསམ་འཆར་ལས་འབད་བ་ཅིན་ཏང་ཁུ་ལས་མངམ་འདི་ཆང་གིས་གནོད་པ་བཀལ་ཏེ་ཡོད་ཟེར་ཞུ་ནི་ལགས། ཏེ་དེ་འབདཝ་ལས་བརྟེན་ཆང་གིས་ཡང་ཨ་ཙི་ཅིག་ཏེ་ཏང་ཁུ་གི་བཟུམ་སྦེ་ར་ཏེ་ཁྲིམས་ལུགས་འདི་ཚུ་བཟོ་ད་པ་ཅིན་ང་བཅས་འབྲུག་པའི་མི་སེར་ཨ་ཙི་ལེགས་ཤོམ་འགྱོ་ཚུགསཔ་འོང་མནོ་བའི་གི་རེ་བ་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ལགས་སོ་གནམ་མེད་ས་མེད་བཀའ་དྲིན་ཆེ། ད་ལྟོ་གི་ནང་ལུ་ད་གོ་སྐབས་མཇུག་འདི་ལགས་འབྲུག་ཕུན་སུམ་ཚོགས་པ་ལུ་ལགས། ལགས། དྲི་བ་གསུམ་པ་ལགས། ལགས་སོ། ད་ལྟོ་གི་ད་གོ་སྐབས་ད་ལུ་མཇུག་འདི་འབྲུག་ཕུན་ཚོགས་པ་ཨིན། དེ་ནང་ལུ་ད་དྲི་བ་འདི་གསུམ་པ་སྨོ་ལགས། གསུམ་པ་འབདཝ་ད་ལུ་འདི་ནང་ལུ་བདེན་མིན་དང་ཡོད་པ་མེད་པའི་གི་བཀག་དམ་བརྒྱ་ཆ་ལས་100རང་བཞིན་མེད་པའི་གི་སོ་ནམ་ཐོན་སྐྱེད་བཟོ་ནི་ཟེར་མི་འདི་ལགས། འདི་ནང་ལུ་སྐར་མ་3ཕུལ་དོ་ལགས། ལགས་སོ། བཀའ་དྲིན་ཆེ་ལགས། ད་ང་བཅས་འབྲུག་རྒྱལ་ཁབ་ནང་ད་ཧེ་མ་ལས་ར་ད་རང་བཞིན་མེད་པའི་གི་མཐུན་རྐྱེན་བཟོ་ནི་ཟེར་བའི་གི་དམིགས་ཡུལ་བསྐྱེད་དེ་ཡོད་ལགས། ད་ང་བཅས་ཀྱི་སྡེ་པའི་གི་གཞུང་གིས་ད་ཁོ་ར་ཁ་ཐུག་ལས་གནམ་མེད་ས་མེད་སྐྱོན་བརྗོད་བསྐྱེད་དེ་གིས་འབད་ཡི་ཟེར་ཞུ་ནི་སྦེ་ཨིན། དེ་འབདཝ་ད་ད་མཇུག་ལུ་གྲུབ་འབྲས་ཀྱི་ཐད་ཁར་ཡོདཔ་ད་ད་ ད་བརྒྱ་ཆ་ལས་བརྒྱ་ཆ་ད་ཨོར་གེ་ནིཀ་སྦེ་རང་བཞིན་གྱི་མཐུན་རྐྱེན་ད་ཐོན་མི་ཚུགས་ཟེར་ཞུ་ནི་སྦེ་ཨིན། འདི་ག་ཅི་སྨོ་ཟེར་བ་ཅིན་ཏེ་ཧེ་མ་ལས་ར་ང་བཅས་ཀྱི་འདི་ཨ་ནི་སོ་ནམ་གྱི་སྨན་འདི་ཚུ་ང་བཅས་ཀྱི་ས་གོ་ས་གནས་ནང་བཙུགས་ཏེ་ཡོད་པ་ལགས། ད་ཨ་ནི་འབད་ནི་འདི་གིས་ཏེ་ཨིན་ཅི་མིན་ཅི་ད་བརྒྱ་ཆ་ལས་བརྒྱ་ཆ་ང་བཅས་ཀྱི་ཨོར་གེ་ནིཀ་ད་མཐུན་རྐྱེན་ད་བཏོན་ཚུགས་ཟེར་བ་ཅིན་ད་བདེན་ར་མ་བདེན་ཟེར་ཞུ་ནི་སྦེ་ཨིན། ད་ནཱ་ལས་ཕར་ང་བཅས་ཀྱི་ད་འོས་འབབ་ར་ཨ་ནི་ནང་ཡོད་ལགས། ད་ང་བཅས་འབྲུག་མི་ཡོངས་ལུ་ད་ང་བཅས་ད་སྨན་མེད་པའི་གི་ད་མཆོད་ཆས་འདི་ཚུ་ད་བེ་ཇི་ཊེ་བཱལ་འདི་ཚུ་ད་ང་བཅས་ཀྱིས་བཏོན་ཚུགས་པ་ཅིན་འདི་ལུ་ད་གོང་ཐེབས་སྦེ་ཐོབ་ནི་གི་འོས་འབབ་སྦེ་ཡོད་ལགས། དེ་འབདཝ་ད་ད་ཐད་ཀར་དུ་ད་མ་འོངས་པ་ལུ་ད་ང་བཅས་ཀྱིས་བཏོན་ཚུགས་ཟེར་བ་ཅིན་ད་ཅིག་གདོང་ལེན་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་སོ་བཀའ་དྲིན་ཆེ། ལགས་སོ་ལགས། ད་འདི་ལུ་དྲི་བ་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་ལགས། ལགས་སོ། ད་ལྟོ་ང་བཅས་ཀྱིས་བློ་སླབ་ད་ལུ་ང་བཅས་ཀྱི་རང་བཞིན་གནས་སྟངས་དང་འབྲེལ་བའི་གི་ལུ་སྦེ་ད་འདི་ནང་ལུ་ད་ཨོར་གེ་ནིཀ་བྷུ་ཊཱན་ཟེར་སླབ་སྟེ་གིས་སྦེ་ང་བཅས་ད་ཀེ་མི་ཀཱལསི་འདི་ཚུ་ག་ནི་ཡང་མ་བླུག་པར་སྦེ་ང་བཅས་ཀྱིས་ཚོད་བསྲེ་ད་དེ་བཞིན་མཐུན་གྱི་ང་བཅས་ཀྱི་ཕུ་རུཊསི་འདྲཝ་བེ་ཇི་ཊེ་བཱལསི་འདྲཝ་འདི་ཚུ་ནང་ལུ་ང་བཅས་ཀྱིས་ཏེ་ཀེ་མི་ཀཱལསི་འདི་ཚུ་ག་ནི་ཡང་མ་བཙུགས་པར་སྦེ་འབད་བའི་གི་ལོ་རྒྱུས་འདི་ཚུ་ཨིན་མས་ཟེར་ཞུ་ནི། ད་ད་ལྟོ་ཚུན་ཚོད་ཀྱི་གནས་སྟངས་ནང་ལུ་འབད་བ་ཅིན་བརྒྱ་ཆ་ལས་6་དེ་ཅིག་འདི་ད་ལྟོ་ཚུན་ཚོད་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ད་ལྟོ་ལག་ལེན་འདི་ཚུ་འཐབ་སྟེ་སྦེ་ར་ཡོད་ཟེར་ཞུ་ནི། པེསི་ཊི་སའིཌསི་ལོ་ཀེ་མི་ཀཱལསི་གཞན་དང་གཞན་འདི་ཚུ་འཐབ་སྟེ་སྦེ་ར་ཡོད་ཟེར་ཞུ་ནི། དེ་ནང་ལུ་ང་བཅས་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་ཏེ་ལཱ་འདི་ཚུ་འདི་ལུ་བརྩོན་ཤུགས་བསྐྱེད་དེ་གིས་སྦེ་ར་འབད་ཡི། དེ་འབདཝ་ད་ང་བཅས་ཏེ་ལེགས་ཤོམ་ནཱ་བུ་ལུ་ཞུ་སྦེ་བཞག་དགོ་པས། དཀའ་ངལ་ག་ཅི་ཡོད་ཟེར་བ་ཅིན་ང་བཅས་འབྲུག་རྒྱལ་ཁབ་སྐོབ་གསོ་ཅན་གྱི་རྒྱལ་ཁབ་ཅིག་འབདཝ་ལས་བརྟེན་ཏེ་གིས་སྦེ་ད་དེ་ནང་ལུ་ང་བཅས་ས་གཞི་འབད་ས་གི་ཏེ་ས་འདི་ཚུ་ཡང་ཏེ་བརྒྱ་ཆ་ལས་8་དེ་ཅིག་རྐྱངམ་ཅིག་ས་གཞི་འབད་ཚུགས་པའི་གི་ཏེ་ས་ཡོད་པས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་གདོང་ལེན་སྦོམ་སྦེ་འདུག་ཟེར་ཞུ་ནི། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་ར་གི་དྲི་བ་འདི་ད་ང་བཅས་ཀྱི་ཨོར་གེ་ནིཀ། ལགས་སོ། ལགས་སོ་བཀའ་དྲིན་ཆེ་ལགས། ད་དུས་ཚོད་ཚང་འདི་གིས་སྦེ་ད་འབྲུག་སྐྱིད་སྡུག་ཚོགས་པའི་ཁ་ཐུག་ལས་ལགས། ང་གི་དྲི་བ་འདི་འབྲུག་ཕུན་སུམ་ཚོགས་པ་ལུ་ཨིན། ང་གི་དྲི་བ་འདི་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཏེ་ལོ་ཐོག་འབད་རུང་འདྲ་སེང་འབྲས་འབད་རུང་འདྲ་འབྲུ་སྣ་གི་རིགས་འབད་རུང་འདྲ་ཏེ་ག་ཅི་གི་གནད་དོན་འབད་རུང་འདྲ་ཏེ་ད་རེས་ནངས་པ་གི་གནས་སྟངས་ནང་འབད་བ་ཅིན་རང་བཞིན་གྱི་ཏེ་ལོ་ཐོག་འདི་ཐོབ་ནི་གི་དཀའ་ངལ་སྦོམ་སྦེ་ར་འགྱོ་དོ་ཟེར་ཞུ་ནི། ཏེ་མི་ལ་ལུ་གིས་གསུང་དོ་བཟུམ་སྦེ་ར་འབད་བ་ཅིན་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ད་རེས་ནངས་པ་ཨོར་གེ་ནིཀ་ཟེར་ང་བཅས་ཀྱི་འབྲུག་རྒྱལ་ཁབ་ཀྱི་ནགས་ཚལ་ནང་ལས་ནགས་ཀྱི་རྩྭ་ཅིག་ཨིན་ཟེར་དེ་སྦེ་ར་ཞུ་ནི་ཡང་མི་ལེ་ཤ་ཅིག་ར་ཡོད་ལགས། ཨ་ནི་དོན་ལས་ནཱ་གི་བསམ་འཆར་སྤྱིར་བཏང་ལགས། ལགས་སོ། དྲི་བ་བཀོད་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་ང་བཅས་ཀྱི་རང་བཞིན་གྱིས་མེད་པའི་གི་ད་མཆོད་ཆས་དང་ད་ཨོར་གེ་ནིཀ་ང་བཅས་ཀྱིས་ད་བཏོན་དགོ་པ་ཅིན་ད་གོ་སྐབས་འདི་ང་བཅས་ག་བ་མངམ་སྦེ་ད་ང་བཅས་སྤྱིར་བཏང་རྫོང་ཁག་ལུ་ཡོད་ཟེར་ཞུ་ནི་སྦེ་ཨིན་ལགས། ད་སྤྱིར་བཏང་རྫོང་ཁག་གི་མཐུན་རྐྱེན་ག་ཅི་ར་ད་ང་བཅས་ཀྱིས་བཏོན་རུང་ར་ཡར་ཐིམ་ཕུག་ནང་ད་ཡོངས་གྲགས་ཅན་ད་འདི་ར་ང་བཅས་སྤྱིར་བཏང་གི་མཆོད་ཆས་འདི་ཚུ་ཨིན་མས་ལགས། ད་ཨ་ནི་འབད་ནི་འདི་གིས་ད་100%་ད་བརྒྱ་ཆ་ལས་བརྒྱ་ཆ་ད་སྨན་མེད་པའི་གི་ད་སོ་ཕག་ལ་ད་འདྲཝ་མ་འདྲཝ་གི་སྨན་མེད་པའི་གི་ད་ང་བཅས་ཀྱིས་ད་མཆོད་ཆས་བཏོན་ཚུགས་ཟེར་བ་ཅིན་ད་ཨ་ཙི་དུས་ཚོད་འགོར་ནི་ཡོད་པ་ལགས། ད་ཧེ་མ་ལས་ར་ང་བཅས་ཀྱིས་བླུགས་ཏེ་ཡོད་པ་ལགས། ད་ཨ་ནི་འབད་ནི་འདི་གིས་ད་དུས་ཚོད་འདི་འགོར། དེ་འབདཝ་ད་ད་ང་བཅས་ཀྱི་གདོང་ཁར་ད་གོ་སྐབས་འདི་གནམ་མེད་ས་མེད་སྦོམ་སྦེ་ར་ད་ཡོད་ཟེར་ཞུ་ནི་སྦེ་ཨིན། ད་ང་བཅས་ཀྱི་ད་འབྲུག་ཕུན་སུམ་ཚོགས་པ་གི་དམིགས་ཡུལ་འདི་ཡང་ད་འདི་ད་ལྟོ་ཨིན་ཟེར་ཞུ་ནི་སྦེ་ཨིན། ད་ནཱ་ལས་ཕར་ད་ང་བཅས་ཀྱི་ད་སོ་ནམ་གྱི་མཐུན་རྐྱེན་འདི་ཚུ་ལུ་ད་སོ་ནམ་གྱི་ད་མཆོད་ཆས་འདི་ཚུ་ལུ་ད་དང་འདོད་བསྐྱེད་དེ་གིས་སྦེ་ད་ང་བཅས་ཀྱི་སྤྱིར་བཏང་རྫོང་ཁག་འདི་ད་ག་ཅི་བ་དྲག་སྦེ་ཡོངས་གྲགས་ཅན་གྱི་ཏེ་ཕུ་རུཊ་བོལ་འགྱོ་ནི་གི་ཏེ་ང་བཅས་དམིགས་ཡུལ་ཡོད་ཟེར་ཞུ་ནི་སྦེ་ཨིན། ལགས་སོ་བཀའ་དྲིན་ཆེ། ལགས་སོ། ད་ད་ལྟོ་འདིར་མཇུག་ར་ལགས་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་ད། ལགས་སོ། ད་ང་གིས་དྲི་བ་ཟེར་རུང་བསམ་འཆར་འབད་རུང་ད་ང་བཅས་འབྲུག་རྒྱལ་ཁབ་ནང་ལུ་ཚོད་བསྲེ་གི་རིགས་འབད་རུང་འདྲ་ཏེ་སྲིན་འབྲས་ཀྱི་རིགས་འབད་རུང་འདྲ་ཕྱི་རྒྱལ་ཁབ་ནང་ལས་འབག་འོང་མི་འདི་ནོན་ཨོར་གེ་ནིཀ་ཟེར་འདུག་ལགས། ཏེ་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་བཟོ་མི་འདི་ཨ་ཙི་ཅིག་བཀོལ་མི་འདི་ཨོར་གེ་ནིཀ་ཟེར་འདུག་ལགས། ཏེ་ནཱ་གིས་འབད་བ་ཅིན་ད་ང་བཅས་ཀྱི་འབྲུག་རྒྱལ་ཁབ་ནང་ཡང་ཨོར་གེ་ནིཀ་མེད་ཟེར་མི་འདི་ད་ཡོདཔ་འདི་ག་དེ་སྦེ་བཟོ་ནི་གི་ཨ་ཙི་ཅིག་ནཱ་གི་འཆར་གཞི་རེ་ག་དེ་སྦེ་ཡོད་ག་འདི་ཚུ་གི་སྐོར་ལས་ད་ཨ་ཙི་ཅིག་ནཱ་གི་བསམ་འཆར་ལགས། ལགས་སོ་བཀའ་དྲིན་ཆེ་ལགས། ང་གིས་གོང་ལུ་ཡང་ཞུ་ཡི་ལགས། ད་ཕྲང་སྟེ་ཞུ་བ་ཅིན་ད་ང་གིས་ད་ཅི་ཞུ་དོ་བཟུམ་སྦེ་ད་མ་འོངས་པ་གི་ཐད་ཁར་དུ་གི་སྐབས་ལུ་འདི་ང་བཅས་ཀྱིས་ད་མ་པ་ལས་ར་མེན་འབད་མི་གི་སེང་གྲག་འདི་ཚུ་དང་མཆོད་ཆས་འདི་ཚུ་ད་ང་བཅས་ཀྱིས་འདི་སྟོན་མི་ཚུགས་ཟེར་ཞུ་ནི་སྦེ་ད་ཕྲང་སྟེ་སླབ་དགོ་ལགས། དེ་འབདཝ་ད་ད་ཨ་ཙི་ད་མ་འོངས་པ་ལུ་ང་བཅས་ཀྱིས་ད་ཞིབ་འཚོལ་གྱི་ཐོག་ལས་སྦེ་ད་ས་གོ་སོ་སོ་ནང་ང་བཅས་ཀྱིས་བཙུགས་དཝ་ཅིག་འབད་བ་ཅིན་ད་ང་བཅས་ལུ་འོས་འབབ་སྦོམ་ཡོད་ཟེར་ཞུ་ནི་སྦེ་ཨིན། ད་ང་བཅས་སྤྱིར་བཏང་རྐྱངམ་ཅིག་ལུ་མེན་པར་ཞིནམ་ལས་ང་བཅས་འབྲུག་རྒྱལ་ཁབ་མཐའ་དབུས་མེད་པ་ལུ་ད་ང་བཅས་ལུ་ད་སེང་གྲག་དང་མཆོད་ཆས་བསྐྱེད་ནི་གི་འོས་འབབ་ཡོད་ཟེར་ཞུ་ནི། འདི་གི་ཐོག་ལས་སྦེ་ད་ང་བཅས་ཀྱིས་ལག་གཡོག་གིས་བཀོལ་ཚུགསཔ་ལགས། ད་ལག་གཡོག་གི་གོ་སྐབས་སྦེ་ད་སྦོམ་མཇལ་མས་ཟེར་ཞུ་ནི་སྦེ་ཨིན། དེ་འབདཝ་ད་ད་ང་བཅས་ཀྱི་གདོང་ལེན་ཅིག་ག་ཅི་ཡོད་ཟེར་ཞུ་བ་ཅིན་ད་ནཱ་བུ་གིས་ག་དེམ་ཅིག་མཁྱེན་ལགས། ད་ང་བཅས་ཀྱི་སེམས་ཤུགས་འདི་མ་ལམ་ལམ་སྦེ་ད་ང་བཅས་མི་སེར་འདི་ཚུ་ལུ་སྤྲོད་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་སྦེ་ཨིན། ད་ཨོར་གེ་ནིག་ཨིན་ཨོར་གེ་ནིག་གི་ལོ་རྒྱུས་སླབ་རྐྱངམ་ཅིག་གིས་མི་བཏུབ་པས་ལགས། ད་འདི་གི་བསྟུན་བཏུབ་པའི་གི་མཐུན་རྐྱེན་འདི་ཡང་ད་ང་བཅས་ད་རྫོང་ག་ཏེ་བྱིན་ཏེ་འབད་རུང་ར་ད་མི་སེར་ལུ་སྤྲོད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ལགས་སོ་བཀའ་དྲིན་ཆེ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཞུ་གེ་ལགས། ད་རྩ་དོན་དང་འདི་གི་ཡན་ལག་དོན་ཚན་ཚུ་གི་ཐོག་ལས་ཏེ་གསལ་ཞུ་དེ་ལས་དྲི་བ་དྲིས་ལན་གྱི་ལས་རིམ་འདི་དེ་ཅིག་སྦེ་མཇུག་བསྡུ་ཡི་ཞུ་ནི་ལགས། ད་གོ་རིམ་མཇུག་འདི་ར་ལགས། ད་རུང་ར་ད་ཚོགས་པ་གི་ངོ་ཚབ་བཞི་ཆ་ར་ལུ་ལགས་མཇུག་བསྡུ་གི་གསལ་བཤད་ཀྱི་གོ་སྐབས་ཅིག་ཡོད་ཞུ་ནི། ཨ་ནི་འབདཝ་ད་དང་པ་ར་ད་མི་སེར་དམངས་གཙོ་ཚོགས་པ་ཁ་ལས་སྐར་མ་2 ལགས། ལགས་བཀའ་དྲིན་ཆེ་ཟེར་ཞུ་གེ། ད་ཅི་ག་ར་ད་ང་བཅས་ཀྱི་ཁ་ཐུག་ལས་ཁས་བླངས་འདི་ཚུ་ག་ར་ཕུལ་མ་ཚུགས་ཟེར་ཞུ་ནི། ད་ད་ཅི་གི་རྒེད་འོག་གི་ཁས་བླངས་འདི་ཚུ་ལ་ལུ་འབད་བ་ཅིན་མི་སེར་དམངས་ཀྱི་སྐྱེལ་འདྲེན་བཱས་རྒེད་འོག་ནང་ལུ་རེ་རེ་ཕུལ་ནི་གི་འཆར་གཞི་ཡོད་ཟེར་ཞུ་ནི། དེ་བཟུམ་སྦེ་མི་སྟོབས་ཀྱི་ཞབས་ཏོག་འདི་ཚུ་ཨེ་ཀའུན་ཊེནཊ་ལོ་དེ་ལས་ཨིན་ཇི་ནིརསི་ལོ་དེ་ལས་ལེནཌ་རི་ཀོཌ་ཨོ་ཕི་སརསི་འདི་ཚུ་ཡང་རྒེད་འོག་ནང་ལུ་ཕུལ་ནི་གི་ཁས་བླངས་ཡོད་ཟེར་ཞུ་ནི་ལགས། ད་སྤྱི་འོག་ནང་འབད་བ་ཅིན་སྤྱི་འོག་ནང་ལུ་འཛོམས་འདུ་ཁང་རེ་རེ་བཟོ་ནི་གི་ཁས་བླངས། ད་དེ་བཟུམ་སྦེ་སྤྱི་འོག་གི་ལམ་འདི་ཚུ་ཏེ་བེསི་ཀོརསི་འབད་ནི་གི་ཁས་བླངས། དེ་ལས་སྤྱི་འོག་ནང་ལུ་འཕྲིན་ལམ་རེ་རེ་བྱིན་ནི་གི་ཁས་བླངས། དེ་ལས་ཨ་ལུ་གཅེས་སྐྱོང་དང་ཉེན་སྐྱོང་ECCD སེན་ཊརསི་འདི་ཚུ་བཟོ་ནི་གི་ང་བཅས་ཀྱི་སྤྱི་འོག་རེ་རེ་ནང་ལུ་གི་ཁས་བླངས་ཡོད་ཟེར་ཞུ་ནི། དེ་ལས་ཨའུཊ་རིཆ་ཀི་ལི་ནིཀ་ཟེར་སླབ་སྟེ་གིས་སྦེ་སྨན་བཅོས་ཁང་རེ་རེ་བཟོ་ནི་གི་ཁས་བླངས་ཡང་ནཱ་བུ་ལུ་ཕུལ་དོ་ཟེར་ཞུ་ནི། ཏེ་ཁས་བླངས་གཞན་འདི་ཚུ་ནཱ་བུ་ལུ་ཞུ་དགོ་པས། ཏེ་དང་པ་ལུ་ང་བཅས་རྫོང་ཁག་རེ་རེ་ནང་ལུ་མོ་ནད་མཁས་མཆོག་རེ་རེ་དང་ཀྲོང་གསར་གྱི་མཁས་མཆོག་རེ་རེ་བཙུགས་ནི་དང་དེ་ལས་ང་བཅས་ཀྱི་ཌོག་ཊར་གསུམ་གསུམ་རེ་བཙུགས་ནི་གི་ཁས་བླངས་ཡོད་ཟེར་ཞུ་ནི། ད་ང་བཅས་ནཱ་རྩི་རང་ལུ་འབད་བ་ཅིན་མཐོ་རིམ་གྱི་སློབ་གྲྭ་ཅིག་བཙུགས་ནི་གི་ཁས་བླངས་ཡོད་ཟེར་ཞུ་ནི། དེ་བཟུམ་སྦེ་ང་བཅས་ད་ལོ་65ལས་ཡར་ཅིག་བྱོན་མི་གི་མི་སེར་འདི་ཚུ་ལུ་ཏེ་པེན་ཤཱན་འདི་ཚུ་བྱིན་ནི་གི་ཁས་བླངས་ཡོད་ཟེར་ཞུ་ནི། ང་བཅས་གཞུང་གཡོགཔ་འདི་ཚུ་ལུ་འབད་བ་ཅིན་ཏེ་ཁོང་ལུ་དངུལ་ཕོགས་ཡར་སེང་འབད་ནི་གི་ཁས་བླངས་ཡོད་ཟེར་ཞུ་ནི། ཏེ་དེ་བཟུམ་སྦེ་ང་བཅས་ESP དང་GSP ལེ་ཝེལ་ནང་ཡོད་མི་འདི་ཚུ་ལུ་ཏེ་ང་བཅས་ཀྱི་ཁ་ཐུག་ལས་པོ་རོ་བི་ཌེནཊ་ཕཱནཌ་དང་ESP་པོ་རོ་བི་ཌེནཊ་ཕཱནཌ་དང་དེ་ལས་པེན་ཤཱན་སི་ཀིམ་འདི་ཚུ་བྱིན་ནི་གི་ཁས་བླངས་ཡོད་ཟེར་ཞུ་ནི་ལགས། ད་འདྲ་མཉམ་གོང་འཕེལ་དེ་བཟུམ་སྦེ་གྲོང་གསེབ་གོང་འཕེལ་ཁྲོམ་སྡེ་གོང་འཕེལ་དེ་བཟུམ་སྦེ་ང་བཅས་འབྲུག་མི་སེར་གྱི་ང་བཅས་མི་སེར་དམངས་གཙོ་ཚོགས་པ་ལུ་གི་སྤྱི་མཐུན་རྩ་དོན་དང་གོང་འཕེལ་དེ་བཟུམ་སྦེ་ང་བཅས་ཀྱི་དབང་ཚད་ཕྱིར་སྤེལ་གྱི་ལྟ་བ་ལུ་ཏེ་ནཱ་བུ་གི་ཁ་ཐུག་ལས་ཏེ་ཡིད་ཆེས་ངལ་རངས་ཡོད་པ་ཅིན་ང་བཅས་མི་སེར་དམངས་གཙོ་ཚོགས་པ་ལུ་ཏེ་ག་དེ་དྲག་དྲག་ཏེ་རྒྱབ་སྐྱོར་མཛད་གནང་ཟེར་ང་རའི་ཁ་ཐུག་ལས་ཏེ་གསོལ་འདེབས་ཞུ་དོ་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ཟེར་ཞུ་གེ་ལགས། ལགས་སོ། ད་གོ་སྐབས་འདི་འབྲུག་ཀུན་ཁྱབ་ཚོགས་པ་ལུ་ལགས། མཇུག་ར་ཏེ་འདི་བཟུམ་གྱི་གོ་སྐབས་འདི་བཟུམ་གྱི་ལས་རིམ་ནང་བཅའ་མར་གཏོགས་ནི་གི་གོ་སྐབས་གནང་མི་འདི་ལུ་འབྲུག་རྒྱང་བསྒྲགས་ལས་འཛིན་BBS ལུ་ང་གིས་སེམས་ཀྱི་གཏིང་ལས་ར་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་ནི། ཏེ་མཇུག་ར་ཏེ་ང་ར་གི་ཁ་ཐུག་ལས་འབད་བ་ཅིན་ང་བཅས་ཀྱི་འབྲུག་རྒྱལ་ཁབ་ཀྱི་དམངས་གཙོའི་རིང་ལུགས་འདི་གསེར་ཁྲི་རྩ་བ་ལས་མི་དབང་ཡབ་སྲས་གཉིས་ཀྱི་སྲས་ར་སྦེ་ང་བཅས་འབྲུག་རྒྱལ་ཁབ་ཀྱི་མི་སེར་རེ་རེ་བཞིན་དུ་ལུ་གནང་གནངམ་ཅིག་ཨིན་ཟེར་ཞུ་ནི། ཏེ་དེ་འབདཝ་ད་ང་བཅས་ཀྱི་འབྲུག་རྒྱལ་ཁབ་ཀྱི་དམངས་གཙོའི་རིང་ལུགས་སྒྲིང་སྒྲིང་སྦེ་ར་འགྱོ་ནི་ནང་ལུ་ང་བཅས་ག་ར་གི་ཁ་ཐུག་ལས་ཅི་ལྕོགས་གང་ལྕོགས་ཀྱི་ཐོག་ལས་ལྷག་བསམ་རྣམ་དག་གི་སྒོ་ལས་ཕྱག་ཞུ་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་ལས་འགོ་བཙུགས་ཏེ་ད་ལྟོ་ཚུན་ཚོད་ང་བཅས་ག་ར་དགའ་ཏོག་ཏོ་དང་སྐྱིད་ཏོང་ཏོ་སྦེ་སྡོད་ནི་གི་ཏེ་རང་དབང་ཐོབ་སྟེ་ར་ཡོད་ཟེར་ཞུ་ནི། འདི་ཚུ་ག་ར་ང་བཅས་ཀྱི་རྒྱལཔོ་རིམ་བྱོན་ཚུ་གི་སྐུ་ཚེ་དབང་ཐང་དཀོན་མཆོག་གསུམ་གྱི་ཐུགས་རྗེ་བྱིན་རླབས་ཏེ་འདི་དང་གཅིག་ཁར་ནཱ་བུ་མི་སེར་རེ་རེ་བཞིན་དུ་གི་རེ་བ་རེ་འདོད་སྨོན་ལམ་གྱི་ཐོག་ལས་ཨིན་ཟེར་ཞུ་ནི། ཏེ་དེ་འབདཝ་ད་འདི་ཚུ་ག་ར་འཕྲོ་མཐུད་དེ་ར་འགྱོ་ནི་འདི་གནམ་མེད་ས་མེད་ཁག་ཆེ་ལགས། ཏེ་ང་བཅས་ཀྱི་དམངས་གཙོའི་རིང་ལུགས་ཀྱི་འོག་ལུ་དམངས་གཙོའི་རྩ་ཁྲིམས་ཅན་གྱི་རྒྱལ་འཛིན་ ཌེ་མོ་ཀེ་རེ་ཊིག་ཀོན་སི་ཊི་ཊིའུ་ཤ་ནཱལ་མོ་ནར་ཀི་ནང་འདི་ཏེ་དེ་བཟུམ་གྱི་བཙག་འཐུ་འདི་ལོ་ལྔ་གི་བར་ན་ཆ་རེ་དེ་སྦེ་ར་འོང་དེ་སྦེ་ར་འགྱོ་འོང་ལགས། ཏེ་ང་བཅས་བཟུམ་ངོ་ཚབ་ཡང་དེ་སྦེ་ར་འོང་། མི་ལ་ལུ་གིས་རྒྱལ་ཁ་ཐོབ། མི་ལ་ལུ་གིས་ཕམ་ནི། ཏེ་ང་བཅས་ཀྱི་དམངས་གཙོའི་རིང་ལུགས་ཀྱི་བཅའ་ཡིག་དང་སྒྲིག་གཞི་དེ་སྦེ་ར་ཨིན་ལགས། མ་པ་བཙག་འཐུ་ནང་ལུ་བཅའ་མར་གཏོགས་ནི་གི་ཏེ་རྒྱུ་མཚན་འདི་སེམས་ཀྱི་གཏིང་ལས་ར་མི་སེར་གྱི་ཕྱག་ཞུ་ནི། ང་བཅས་ཀྱི་མ་འོངས་པ་གི་དོན་ལས་ང་བཅས་ཀྱི་ན་གཞོན་ཆ་ཁྱབ་ཀྱི་དོན་ལས་ཡོད་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ལགས་སོ། ལགས་སོ། བཀའ་དྲིན་ཆེ། ད་འབྲུག་མཉམ་རུབ་ཚོགས་པ་ལུ་སྐར་མ་གཉིས་ལགས། ལགས། ད་ང་ར་གིས་མ་པ་འབྲུག་མཉམ་རུབ་ཚོགས་པ་གི་ལྟ་བ་དང་འབྲེལ་ཏེ་གིས་སྦེ་ཁས་བླངས་གསལ་བསྒྲགས་ཙམ་ཙམ་ལེན་ས་ཡི། ཏེ་ང་བཅས་ཀྱི་ཁས་བླངས་གསལ་བསྒྲགས་འདི་ད་ནཱ་ལུ་ཞུ་བ་ཅིན་ཞུ་ཡང་མི་ཚར་ནི་མས། ཏེ་རེ་རེ་བཞིན་དུ་ཨ་ཙི་ཅིག་ང་གིས་འཕྲོ་མཐུད་དེ་ཞུ་བ་ཅིན་ཏེ་ང་བཅས་ཀྱི་ཁས་བླངས་གསལ་བསྒྲགས་འདི་མ་པ་ར་སྣུམ་འཁོར་ལམ་འདི་ང་བཅས་ཀྱིས་འགྱོ་བ་ཅིན་ལམ་ག་དེ་འབད་ཟེར་ག་ཅི་འབད་དེ་འབད་ཟེར་ཅི་རུང་འདི་གཙོ་བོ་ར་གཞུང་ལམ་འདི་སྣུམ་འཁོར་ལམ་འདི་ཨིན། ཏེ་སྣུམ་འཁོར་ལམ་ཟེར་རེ་རེ་གིས་ཏེ་ལྷ་ཁང་དང་བི་ཨེཆ་ཡུ་ཨིས་ཀུལ་ཚུན་ཚོད་འདི་ང་བཅས་ཀྱིས་བེལེཀ་ཊོབ་འབད་བྱིན་ནི་གི་ཁས་བླངས་ཡོད་ཟེར་ཞུ་ནི་ལགས། ཏེ་འདི་དང་འདྲཝ་སྦེ་ཏེ་གཞུང་གཡོག་གི་ཡིག་ཆ་ནང་ཕྱག་མ་ཞུ་མི་ཨམ་སྲུ་འདི་ཚུ་ལུ་ཨ་ལུ་སྐྱེ་བའི་ཤུལ་ལུ་ཟླཝ་དྲུག་གི་ཉིན་ཐོ་ཤ་ལ་ཏོ་ལོབ་འདི་ཡང་ང་བཅས་ཀྱི་ཁ་ཐུག་ལས་བྱིན་ནི་གི་ཁས་བླངས་ཡོད་ཟེར་ཞུ་ནི་ལགས། ཏེ་མ་པ་ཁས་བླངས་ཡོད་པ་ཁས་བླངས་འདི་ཚུ་ག་ར་ཞུ་བ་ཅིན་ཞུ་ཡང་མི་ཚར་ནི་མས། ཏེ་དེ་འབདཝ་ལས་བརྟེན་ད་ང་བཅས་ཀྱི་རྒྱལ་ཁབ་ནང་ལུ་དམངས་གཙོའི་རིང་ལུགས་འདི་སྒྲིང་སྒྲི་འགྱོ་དགོཔ་འདྲཝ་ཅིག་འབད་བ་ཅིན་དེ་ལས་ང་བཅས་འབྲུག་རྒྱལ་ཁབ་ཀྱི་ས་གོ་ནང་ལས་ཕར་ཏེ་འདྲ་མཉམ་དང་དྲང་བདེན་སྦེ་ཏེ་ཡར་རྒྱས་གོང་འཕེལ་ཐོབ་དགོཔ་འདྲཝ་ཅིག་འབད་བ་ཅིན་གཞུང་གསོ་དགོཔ་འདི་གནམ་མེད་ས་མེད་གལ་ཆེ། དེ་འབད་ནི་འདི་གིས་ད་ང་བཅས་ཀྱི་འབྲུག་མཉམ་རུབ་ཚོགས་པ་ལུ་ཡང་ཏེ་དུས་ཅི་གི་བཙག་འཐུའི་སྐབས་གཞུང་སྐྱོང་ནི་གི་གོ་སྐབས་འདི་གནངམ་འདྲཝ་ཅིག་འབད་བ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ་ལགས། ད་མཇུག་བསྡུ་གསལ་བཤད་ཀྱི་གོ་སྐབས་འདི་མཇུག་ར་འབྲུག་ཕུན་སུམ་ཚོགས་པ་ལུ་ལགས། ལགས་སོ་ལགས། ད་མཇུག་བསྡུ་གི་གསལ་བཤད་ནང་ད་ང་ལས་ད་གཙོ་བོ་ར་ང་བཅས་གསེར་གྱི་ཐང་སྤྱི་རང་སྟོད་ཀྱི་རྒེད་འོག་དྲུག་ནང་ད་ག་དེམ་ཅིག་སྦེ་ནཱ་བུ་ཡོངས་ཀྱིས་ང་བཅས་ལུ་རྒྱབ་སྐྱོར་གནང་འདྲཝ་ཅིག་འབད་བ་ཅིན་ད་ཁས་བླངས་ག་ཅི་ཕུལ་ནི་ཟེར་ད་ཞུ་འདྲཝ་ཅིག་འབད་བ་ཅིན་ང་གིས་ནཱ་ལས་མར་མདོར་བསྡུས་ཅིག་སྦེ་ཞུ་གེ་ཟེར་ཞུ་ནི་སྦེ་ཨིན། ཏེ་ང་བཅས་རྒྱལ་ཁབ་ནང་ད་མང་ཡུལ་གྱི་ཡོད་དེ་མེད་རུང་ཡར་རྒྱས་གོང་འཕེལ་འགྱོ་དགོ་པ་ཅིན་ང་བཅས་ཀྱི་ལམ་འདི་ལྟ་བུ་ན་བུ་ར་སྐྱེལ་འདྲེན་འབད་ཚུགས་པའི་གི་ལམ་འདི་གནམ་མེད་ས་མེད་གལ་ཆེ་ཟེར་གནམ་མེད་ས་མེད་ད་ང་བཅས་ལུ་དགོ་ར་དགོ་ཟེར་ཞུ་ནི་སྦེ་ཨིན། ད་ཨ་ནི་འབད་ནི་འདི་གིས་ད་ང་བཅས་ཀྱི་གསེར་གྱི་ཐང་གི་མར་བོ་རི་སུ་རྡོ་བང་ལས་འགོ་བཙུགས་ཏེ་ད་ད་ལྟོ་ཡར་དུང་ལ་སྒང་གི་ལ་ལི་མཁར་ཁ་ཚུན་ཚོད་ཡོད་མི་གི་ལམ་འདི་ཡར་རྒྱས་བཏང་སྟེ་གིས་སྦེ་མར་ང་བཅས་དགེ་ལེགས་ཕུག་ཚུན་ཚོད་འཇིགས་མེད་གླིང་ཚུན་ཚོད་ད་གཞུང་ལམ་སྦེ་བཟོ་སྐྲུན་འབད་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་སྦེ་ཨིན། ད་ཨ་ནི་ད་བཟོ་སྐྲུན་འབད་དེ་གིས་སྦེ་ད་ཡར་སེང་འབད་ཚུགས་པ་ཅིན་ད་ང་བཅས་འདེམས་ཁོངས་ཀྱི་མི་སེར་ག་ར་ལུ་ཕན་ཐོགས་སྦོམ་འབྱུང་ནི་མས་ཟེར་ཞུ་ནི་སྦེ་ཨིན། དེ་བཟུམ་སྦེ་ར་ད་ང་བཅས་ཀྱི་ཌོམ་ཕུག་གི་སློབ་གྲྭ་ལྟེ་བ་འདི་ཏེ་མཐོ་རིམ་སློབ་གྲྭ་སྦེ་ཡར་སེང་འབད་ནི། སྤྱི་འོག་གི་ལམ་འདི་ཚུ་ག་ར་ད་མ་ཏོག་ཏོ་སྦེ་བཙུགས་གནང་བཏང་ནི། དེ་བཟུམ་སྦེ་ང་བཅས་ཀྱི་ནཱ་སྤྱི་རང་སྟོད་ཀྱི་བི་ཨེཆ་ཡུ་འདི་ཏེ་ཡར་སེང་འབད་དེ་གིས་སྦེ་དྲུང་འཚོ་གཅིག་དེ་ལས་ཨེམ་བུ་ལེནསི་འདི་དང་སྨན་བཅོས་འབད་མི་འདི་ནརསི་འདི་ཚུ་བཞི་འདི་ཨིན་ཅི་མིན་ཅི་སྦེ་ད་ང་བཅས་ཀྱིས་ཕུལ་ནི་སྦེ་ཟེར་ཞུ་ནི་སྦེ་ཨིན། དེ་བཟུམ་སྦེ་ར་ང་བཅས་ཀྱིས་ད་ལྟ་བཤལ་གྱི་གོང་འཕེལ་ལས་ད་མ་ཏོག་ཏོ་སྦེ་ད་ཕུལ་ནི་གི་ད་འཆར་གཞི་གོང་འཕེལ་ང་བཅས་ཡོད་ཟེར་ཞུ་ནི་སྦེ་ཨིན། དེ་བཟུམ་སྦེ་ར་གཙོ་བོ་ར་ང་བཅས་ཀྱི་ཡུལ་ཆེན་ནང་ད་མི་སེར་སོ་ནམ་པ་ཚུ་ལུ་ད་རི་དྭགས་རྐང་འགེལ་གྱི་ད་སྟབས་མ་བདེཝ་དང་རྐང་འགེལ་གནམ་མེད་ས་མེད་སྦོམ་ཡོདཔ་ལས་བརྟེན་ད་ང་བཅས་ཀྱི་ཁ་ཐུག་ལས་ག་དེ་དྲག་དྲག་ད་ཞིབ་དཔྱད་ཀྱི་ཕྱོགས་ལས་ད་ཐབས་ཤེས་གནས་སྐབས་གསརཔ་བཏོན་ཏེ་གིས་སྦེ་གསརཔ་ཏོ་ཕུལ་ནི་གི་ཁས་བླངས་ཀྱི་ཏེ་ཕུལ་ནི་ཨིན་ཟེར་ཞུ་ནི་སྦེ་ཨིན། དེ་བཟུམ་སྦེ་ར་ང་བཅས་ཀྱིས་ད་ཅི་ང་གིས་གོང་ལུ་ཞུ་དོ་བཟུམ་སྦེ་ར་ད་ང་ ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ད་རྩི་རང་རྫོང་ཁག་གི་ཏེ་འདེམས་ཁོངས་ཀྱི་འགྲན་བསྡུར་འདི་ནང་ལས་ཏེ་གསེར་གྱི་ཐང་རྩི་རང་སྟོད་ཀྱི་ཏེ་འདེམས་ཁོངས་ཀྱི་ཏེ་ངོ་ཚབ་བཞི་གིས་ཏེ་ འདེམས་ཁོངས་ཀྱི་གྲོས་བསྡུར་ལས་རིམ་འདི་དེ་ཅིག་སྦེ་མཇུག་བསྡུ་ཡི་ཞུ་ནི་ལགས། ཏེ་ད་གཅིག་ཁར་ལུ་ཏེ་ནཱ་ཚོགས་པ་བཞི་ཆ་ར་གི་ངོ་ཚབ་བཞི་ཆ་ར་ལུ་ཏེ་བཀའ་དྲིན་ཆེ་ཞུ་ནི་དང་གཅིག་ཁར་ལུ་ཏེ་འདི་དང་གཅིག་ཁར་ཏེ་ད་རེས་ནཱ་སྐུ་མགྲོན་སྦེ་བྱོན་མི་ཏེ་རྫོང་ཁག་གི་བཙག་འཐུ་གི་ལྟ་རྟོག་གཙོ་འཛིན་དེ་བཟུམ་སྦེ་ར་ཏེ་རྒྱལ་ཡོངས་ལྟ་རྟོག་པ་ངོས་ལེན་འགོ་དཔོན་དེ་བཟུམ་སྦེ་ར་གཞན་མི་འགོ་དཔོན་ཚུ་དང་ཏེ་ནཱ་རྒྱབ་སྐྱོར་པ་ཡོངས་ལུ་ཏེ་ག་ཅི་ཏེ་བཀའ་དྲིན་ཆེ་ཞུ་ནི་ལགས། ཅིག་ད་མི་སེར་ཡོངས་ཀྱིས་མཁྱེན་དགོཔ་འདི་ང་བཅས་ཀྱི་ལས་རིམ་ད་འདེམས་ཁོངས་ཀྱི་གྲོས་བསྡུར་གྱི་ལས་རིམ་ཚུ་ཕྱི་རུ་ཆུ་ཚོད་5ལས་ཏེ་ཕྱི་རུ་ཆུ་ཚོད་11ཚུན་ཚོད་ད་རྒྱང་བསྒྲགས་ཞུ་དང་ཞུ་བཞིན་དུ་ཡོད་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ག་ར་གིས་ལེགས་ཤོམ་སྦེ་ར་གཟིགས་དོ། དེ་ཡང་རྒྱང་བསྒྲགས་དང་པ་རྒྱང་མཐོང་དང་པ་གཉིས་པ་དེ་བཟུམ་སྦེ་རྒྱང་བསྒྲགས་རེ་ཌིའོ་གསུམ་ཆ་ར་ནང་ཏེ་གཅིག་ཁར་སྦེ་ར་དེ་སྦེ་ར་འགྱོ་དོ། ཏེ་རྒྱང་མཐོང་གཟིགས་མ་ཚུགས་མི་གིས་ཏེ་རྒྱང་མཐོང་རྒྱང་བསྒྲགས་རེ་ཌིའོ་ནང་ཐོག་ལས་ཡང་ཏེ་གསན་ཚུགས་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ག་ར་གིས་ཐུགས་ཁར་བསྣམས་ཏེ་གིས་སྦེ་དེ་སྦེ་ཏེ་གཟིགས་གནང་གསན་གནང་ཞུ་གེ་ལགས། དེ་དང་གཅིག་ཁར་ལུ་ཏེ་ད་རེས་ནཱ་རྩི་རང་སྡེ་དགེ་ཏེ་སློབ་གྲྭ་ལྟེ་བ་གི་ཁ་ཐུག་ལས་ང་བཅས་ལུ་རྒྱབ་སྐྱོར་མ་ཐུབ་ཐུབ་གནང་མི་འདི་ལུ་བཀའ་དྲིན་ཆེ། དེ་བཟུམ་སྦེ་ར་ཏེ་འབྲུག་བརྒྱུད་འཕྲིན་དེ་བཟུམ་སྦེ་འབྲུག་གློག་མེ་ལས་འཛིན་ཁྲིམས་འགག་སྡེ་ག་ར་གིས་ང་བཅས་ལུ་རྒྱབ་སྐྱོར་གནང་མི་འདི་ལུ་བཀའ་དྲིན་ཆེ་ཞུ་ནི་ལགས། ཏེ་ལས་རིམ་གཟིགས་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཞུ་གེ་ལགས།